ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་ལུ་རྒྱལ་བ་བྱམས་པའི་སྨོན་ལམ་ཆེན་མོ་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལྷགཔ་ཅིག་ལུ་ཚེ་རྟ་ཟུང་འབྲེལ་གྱི་དབང་གནང་ནུག། ཏེ་ནངས་པ་གྲོལ་ནི་ཨིན་མི་སྨོན་ལམ་ཆེན་མོ་འདི་ཡང་མཆོད་རྟེན་སྙིང་པོ་རྒྱུན་འཛིན་གྲྭ་ཚང་ནང་སྦེ་གནང་དོ་ཡོདཔ་ཨིན་མས། སྨོན་ལམ་ཆེན་མོ་འདི་ཡང་རྒྱལ་བ་བྱམས་པ་ལུ་སྨོན་ལམ་བཏབ་ནི་དང་སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་གནངམ་ཨིན་མས། ལོ་ལྔ་འཆར་གཞི་13པའི་ནང་རྒྱ་གར་གཞུང་གིས་Project Tied Assistance ཟེར་ལས་འགུལ་འབྲེལ་བའི་གི་གྲོགས་རམ་བརྒྱུད་དེ་གཞི་རྟེན་མཁོ་ཆས་གོང་འཕེལ་དང་རྫོང་ཉམས་གསོ་དེ་ལས་ལམ་དང་ཟམ་རྐྱབ་ནི་དང་མི་སྟོབས་གོང་འཕེལ་ཚུ་བརྩིས་ཏེ་སྦེ་ལས་འགུལ་ཁག་30ལུ་རྒྱབ་སྐྱོར་འབད་ནི་ཨིན་མས། ཏེ་ལས་འགུལ་འདི་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་21ལྷགཔ་ཅིག་གནས་ནི་ཨིནམ་ད་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་གཉིས་དང་ས་ཡ་100ལྷགཔ་ཅིག་ཐོབ་ཡོདཔ་ཨིན་མས། འཆར་དངུལ་རྒྱ་ཆེ་ཤོས་ཅིག་ར་བཀྲ་ཤིས་ཆོས་རྫོང་གི་སྦོ་ལོགས་ཁར་ཡོད་པའི་གཞུང་གི་ཡིག་ཚང་ཚུ་ལེགས་བཅོས་འབད་ནིའི་དོན་ལུ་བགོ་བཀྲམ་འབད་ཡོདཔ་ད་དེ་ཡང་དངུལ་ཀྲམ་ཐེར་འབུམ་གསུམ་བཞག་ནུག། ཏེ་གཞུང་གི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་སོ་ནམ་དང་སྒོ་ནོར་ལྷན་ཁག་དེ་ལས་ཕྱི་འབྲེལ་དང་ཕྱིར་ཚོང་ལྷན་ཁག་དང་རྒྱལ་ཡོངས་གློ་བུར་ལག་ལེན་ལྟེ་བ་དེ་བཟུམ་སྦེ་བློན་ཆེན་ཡིག་ཚང་ཚུ་གསརཔ་རྐྱབ་ནིའི་འཆར་གཞི་ཡོདཔ་ཨིན་མས། དེ་ལས་ནུས་ཤུགས་ཀྱི་ལས་སྡེ་དང་གློག་མེའི་ལས་འགུལ་ཆུང་བ་དང་ཆེ་བ་ཚུ་གི་དོན་ལུ་དངུལ་ཀྲམ་ས་ཡ་500བགོ་བཀྲམ་འབད་དེ་ཡོདཔ་མ་ཚད་ཉིན་རེའི་གློག་མེ་དང་རླུང་ཤུགས་ཀྱི་གློག་མེ་གོང་འཕེལ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་གཅིག་བཞག་ནུག། ཏེ་ལས་འགུལ་འདི་ཚུ་གིས་རྒྱལ་ཁབ་ནང་ནུས་ཤུགས་ཚུ་ནང་འདྲེན་ལུ་བརྟེན་ནི་འདི་མར་ཕབ་འབད་ཚུགས་པའི་རེ་བ་ཨིན་མས། ཆུ་བཀྲམ་སྤེལ་གྱི་ལམ་ལུགས་ཡར་དྲག་གཏང་ནི་གི་དོན་ལས་གཞུང་གིས་ཐིམ་ཕུག་དང་སྦོ་ལོགས་ཁའི་ས་གནས་ཚུ་ནང་ཆུ་མ་ཆད་པར་བཀྲམ་ནིའི་ལས་འགུལ་ཅིག་གི་དོན་ལུ་དངུལ་ཀྲམ་ས་ཡ་550ལྷགཔ་ཅིག་བཞག་ཡོདཔ་ཨིན་མས། དེ་གུ་ཞིང་ཆུ་དང་ཆུའི་གཙོ་རིམ་ལས་འགུལ་ཚུ་གི་དོན་ལུ་དངུལ་ཀྲམ་ས་ཡ་821ལྷགཔ་ཅིག་བགོ་བཀྲམ་འབད་ནུག། ད་རུང་ལས་འགུལ་ཚུ་གི་གྲངས་སུ་འབྲུག་གི་སྲོལ་རྒྱུན་ཉམས་སྲུང་འབད་ནི་ལུ་ཡང་གཙོ་བོ་བཟུང་དོ་ཡོདཔ་ད་དེ་ཡང་གསར་སྤང་རྫོང་དང་གླིང་བཞི་རྫོང་དེ་ལས་གསང་ཆེན་ཆོས་འཁོར་དང་རིགས་གསུམ་དགོན་པ་ཚུ་ཉམས་སྲུང་གི་དོན་ལས་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་ཡོདཔ་ཨིན་མས། ཏེ་གླིང་བཞི་རྫོང་ཉམས་གསོའི་ལཱ་ཚུ་ལོ་ལྔའི་འཆར་གཞི་13པའི་རྩིས་ལོ་དང་པ་ནང་ར་མཇུག་བསྡུ་ནུག། དེ་ལས་མི་སྟོབས་གོང་འཕེལ་དང་རིག་རྩལ་ལས་རིམ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་100ལྷགཔ་ཅིག་ལག་ལེན་འཐབ་ནི་ཨིནམ་ད་འཕྲུལ་རིག་ཤེས་ཡོན་དང་སློབ་དཔོན་སློབ་སྦྱོང་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་700ལྷགཔ་ཅིག་བཞག་ཡོདཔ་ཨིན་མས། དེ་བཟུམ་སྦེ་འཁོར་ལམ་ལེགས་བཅོས་ཀྱི་དོན་ལས་དངུལ་ཀྲམ་ས་ཡ་700ལྷགཔ་ཅིག་བཞག་ཡོདཔ་ད་དེ་ནང་སེང་གོར་ལས་སྒྲོལ་མ་གླིང་ཚུན་དང་ཧཱ་དང་བསམ་རྩེ་གི་བར་ན་རྒྱལ་ཡོངས་གཞུང་ལམ་ཚུ་ལེགས་བཅོས་དང་རྒྱ་སྐྱེད་འབད་ནི་ཨིན་མས། གློག་རིག་ཡོངས་འབྲེལ་གྱི་ཞབས་ཏོག་གསུམ་པ་གཞི་བཙུགས་འབད་ནིའི་དོན་ལུ་དངུལ་ཀྲམ་ས་ཡ་115ལྷགཔ་ཅིག་བཞག་ནུག། དེ་བཟུམ་སྦེ་གཞི་རྟེན་མཁོ་ཆས་གོང་འཕེལ་དང་ལས་རིམ་བརྗེ་སོར་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་བཞི་གནས་པའི་ལས་འགུལ་སོ་སོ་ལེ་ཤ་ཅིག་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཟླཝ་དང་པའི་ལོ་གསར་འདི་ཁྱབ་ཆེ་སུ་ཅིག་རྒྱལ་ཁབ་ཀྱི་ནུབ་དང་དབུས་ཕྱོགས་དེ་ལས་ཤར་ཕྱོགས་ཀྱི་མི་སེར་ཚུ་གིས་བརྩི་སྲུང་འབད་སྲོལ་ཡོདཔ་ཨིན། ཨིན་རུང་ད་རེས་ལོ་གསར་འདི་ལྷོ་མཚམས་ཀྱི་མི་སྡེ་ཚུ་ནང་ཡང་བརྩི་སྲུང་གི་ཉིནམ་ཅིག་སྦེ་དར་ཁྱབ་འགྱོ་དོ་ཡོདཔ་ཨིན་མས། ཏེ་ན་ཧིང་རྩི་རང་ལུ་ཡོད་པའི་ལྷོ་མཚམས་མི་སྡེ་ཚུ་གིས་ཟླཝ་དང་པའི་ལོ་གསར་འདི་གཅིག་ཁར་འཛོམས་ཏེ་བརྩི་སྲུང་འབད་ཡོདཔ་ད་དེ་ཁར་མི་ཧ་ལམ་ཅིག་གིས་ར་འཛོམས་ནུག། དེ་བཟུམ་སྦེ་དུས་ཅི་ཡང་ལྷོ་མཚམས་ཀྱི་མི་སྡེ་ཧ་ལམ་ཅིག་གིས་ར་གཅིག་ཁར་འཛོམས་ཏེ་གིས་སྦེ་ཟླཝ་དང་པའི་ལོ་གསར་འདི་སྤྲོ་ཉམས་ཀྱི་སྒོ་ལས་བརྩི་སྲུང་འབད་ནུག། ན་ཧིང་རྩི་རང་ལུ་ཟླཝ་དང་པའི་ལོ་གསར་བརྩི་སྲུང་འབད་སར་མི་700ལྷགཔ་ཅིག་འཛོམས་ཡོད་ས་ལས་དུས་ཅི་གི་གྱངས་ཁ་འདི་2500ལྷགཔ་ཅིག་ལུ་ཡར་སེང་སོང་ནུག། ཏེ་ལོ་གསར་བརྩི་སྲུང་གི་ལས་རིམ་འདི་ནང་རྩི་རང་ལུ་སྡོད་མི་རྐྱངམ་ཅིག་མེན་པར་ཉེ་འདབས་ཀྱི་རྫོང་ཁག་དར་དཀར་ན་དང་གསར་སྤང་ལས་ཡང་འོང་ཡོདཔ་མ་ཚད་ལ་ལུ་ཅིག་བསམ་རྩེ་དང་ཐིམ་ཕུ་དེ་ལས་བསམ་གྲུབ་ལྗོངས་མཁར་ལས་ཡང་འོང་ནུག། ལོ་གསར་འདི་མཚོ་གླིང་ཁ་རྒེད་འོག་གི་ལྷ་ཁང་ནང་སྦེ་བརྩི་སྲུང་འབད་ནུག། ཁོང་ཆ་ཁྱབ་ཀྱི་གྲས་ལས་རྒན་ཤོས་ར་རང་ཐང་གླིང་ལས་སྐྱེས་ལོ་98ལང་མི་སོམ་བྷ་དུར་རྟ་མང་ཨིན་མས། ཁོ་ར་ད་རེས་ཟླཝ་དང་པའི་ལོ་གསར་འགོ་དང་པ་ཟཝ་ཨིནམ་ད་ཞབས་ཁྲའི་ལས་རིམ་ཚུ་བལྟ་སྟེ་སྤྲོ་བ་ཐོན་ཡི་ཟེར་བཤད་ཅི། ཨ་ལུ་ཚུ་གིས་ཞབས་ཁྲ་འཇའ་ཆི་ཆི་སྦེ་རྐྱབ་ས་མཐོངམ་མས། ཏེ་ཞབས་ཁྲའི་ལེའུ་ཚུ་སྤོཝ་རྐྱབ་དོ་བཟུམ་སྦེ་ཡོདཔ་ད་ང་ར་ཡང་དེ་ལུ་ཉམས་མྱོང་ཡོདཔ་ལས་ཁོང་གི་གྲལ་ཁར་འཛུལ་ཏེ་ཞབས་ཁྲ་རྐྱབ་དགོ་མནོ་ཡི། བརྩི་སྲུང་གི་སྐབས་སློབ་ཕྲུག་ཚུ་དང་གཞན་གྲལ་ཁར་གཏོགས་མི་ཚུ་གིས་ཐུགས་སྤྲོའི་ལས་རིམ་ཚུ་སྤྱན་འབུལ་ཞུ་ནུག། ཏེ་མི་སྡེ་ནང་གཅིག་མཐུན་གྱི་ཚོར་བ་འབྱུང་ནིའི་དོན་ལས་སྡེ་ཚན་གཅིག་གིས་མི་ཚུ་གི་དོན་ལུ་རང་ལུགས་འབྲུག་པའི་བཞེས་སྒོ་དང་ལྷོ་མཚམས་ཀྱི་སྤྲོ་ཟས་ཚུ་ཕྱོགས་སྒྲིག་བཀལ་ཡོདཔ་ཨིན་མས། བརྩི་སྲུང་དང་འབྲེལ་ཕོ་སྐྱེས་དང་ཨམ་སྲུ་གཉིས་ཆ་ར་གི་དོན་ལུ་ཁུ་རུ་གི་འགྲན་བསྡུར་ཅིག་ཡང་འགོ་འདྲེན་འཐབ་ནུག། ཏེ་ཁོང་ཆ་ཁྱབ་ཀྱིས་ཤུལ་ལས་ཡང་མི་སྡེ་ནང་གཅིག་མཐུན་གྱི་སྒོ་ལས་ཟླཝ་དང་པའི་ལོ་གསར་འདི་བརྩི་སྲུང་ཞུ་ནི་ཨིན་པའི་སྐོར་ལས་བཤད་ཅི། ད་རེས་ཀུ་ཊི་དྷ་ར་ནང་ལུ་ལོ་གསར་གྱི་ལྟདམོ་ནང་ལུ་སྤྲོ་བ་ཆེ་ཏོག་ཏོ་འདུག། ཏེ་ཤུལ་མམ་གྱི་ལོ་གསར་ནང་ཡང་ང་བཅའམོ་གཏོང་ནིའི་རེ་བ་ཡོད་ལགས། ང་གིས་ཟླཝ་དང་པའི་ལོ་གསར་ཟ་མི་འདི་ད་རེས་འགོ་དང་པ་ཨིན། ཏེ་ལོ་གསར་བརྩི་སྲུང་འབད་སའི་ས་གོ་འདི་ཡང་དགའ་ཏོག་ཏོ་ཡོདཔ་ད་ང་བཅས་ཡང་གནམ་མེད་ས་མེད་སྤྲོ་བ་བྱུང་དོ། ལོ་གསར་ལས་རིམ་གྱི་དོན་ལུ་ང་གིས་རྟ་མང་གི་རང་ལུགས་ཀྱི་གོ་ལ་གྱོན་ཏེ་འོང་ཡི། གླུ་སྟོན་གྱི་ལས་རིམ་ཚུ་ཡང་ཧེང་སྐལ་ར་སྤྲོ་བ་ཆེ་ཏོག་ཏོ་འདུག། ལས་རིམ་དེ་ནང་གྲལ་ཁར་གཏོགས་ཏེ་གནམ་མེད་ས་མེད་སེམས་དགའ་ཡི། एकदमै खुसी। སང་ཕོད་ཡང་ཟླཝ་དང་པའི་ལོ་གསར་བརྩི་སྲུང་འབད་ས་ལུ་གྲལ་ཁར་གཏོགས་ཚུགས་པའི་གི་རེ་བ་ཡོད། ཏེ་ང་ར་ཚེ་རིངམོ་སྦེ་སྡོད་དེ་ངེ་གི་ཨ་ལུ་ཚུ་གིས་ང་ནཱ་ལུ་འཁྱིད་འོང་དོ་བཟུམ་སྦེ་ཤུལ་ལས་ཡང་ལོ་གསར་ཟ་ནི་གི་རེ་བ་ཡོད། ལོ་གསར་བརྩི་སྲུང་ཞུ་ས་ལུ་རྩི་རང་གི་བླམ་གནས་བརྟན་གྱིས་ཡང་གྲལ་ཁར་གཏོགས་ཏེ་ལོ་གསར་འདི་དུས་སྟོན་ལས་ལྷག་སྟེ་ཁག་ཆེ་བའི་ཉིནམ་ཅིག་སྦེ་མནོ་བསམ་བཏང་དགོ་ཟེར་བཤད་ནུག། གཙོ་བོ་འདི་ད་ང་བཅས་ཀྱི་ད་འདས་པའི་གི་ལོ་མ་འོངས་པའི་གི་ལོ་ད་ཨ་ནི་ཚུ་གི་དོན་ལུ་ཏེ་ཕུལ་ཏེ་བཟུམ་ཅིག་ཨིན་པས་ཟེར་ཞུ་ནི། ཏེ་དེ་སྦེ་འོང་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ཚུན་ཚོད་བར་ན་ལུ་ནི་ཧེ་ལས་ཏེ་དུས་ཅི་ཚུན་ཚོད་བར་ན་ལུ་ད་རྐྱེན་དང་བར་ཆད་ག་ནི་ཡང་མེད་པར་ཏེ་ང་བཅས་ར་གི་ལཱ་དང་བྱ་བ་ག་ཅི་ར་འབད་རུང་མཐར་ཕྱིན་ཏེ་གི་སྦེ་ལེགས་ཤོམ་སྦེ་བྱུང་ཡི་ཟེར་བའི་གི་ཏེ་ད་དེ་གི་དོན་ལུ་ཏེ་ང་བཅས་ར་མི་སེར་གྱི་གནས་སྟངས་ག་ཉེ་འདབས་ཀྱི་མི་སེར་འདི་ཚུ་ག་ར་འདི་ནང་ལུ་འཛོམས། ཏེ་ད་འདི་ནང་ལུ་ཏེ་ད་དགའ་བའི་དགའ་སྤྲོ་ཏེ་ད་འབྱུང་ནི་གི་དོན་ལུ་དེ་སྦེ་འཛོམས་ཨིན་པས། རྩི་རང་ལུ་ལོ་གསར་བརྩི་སྲུང་གི་ལས་རིམ་འདི་འབྲུག་ཟླཝ་དང་པའི་ལོ་གསར་ཚོགས་པ་དང་མཚོ་གླིང་ཁ་རྒེད་འོག་བདག་སྐྱོང་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་དེ་སྦེ་འགོ་འདྲེན་འཐབ་དགོ་མི་འདི་ཡང་ལྷོ་ཕྱོགས་རྫོང་ཁག་ཚུ་ནང་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་ཉམས་མ་བཅུག་པར་བཞག་ནིའི་དོན་ལས་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལས་རང་ལུགས་མདའ་རྩེད་ཚོང་ཁང་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་ལྕང་གླིང་མི་ཐང་ནང་ཉིནམ་གཉིས་ཀྱི་རིང་རྩེད་ཡོད་མི་མཐའ་དཔྱད་འགྲན་བསྡུར་ནང་ལུ་རང་ལུགས་མདའ་རྩེད་ཚོང་ཁང་སྡེ་ཚན་གྱིས་སྐུགས་གཉིས་བཞི་ཆོད་དེ་དབང་ཕྱུག་དགེ་སློང་སྡེ་ཚན་འདི་ཕམ་བཏང་ནུག། རྒྱལ་ཁ་ཐོབ་མི་སྡེ་ཚན་ལུ་དངུལ་ཆ་གི་གསོལ་རས་དངུལ་ཀྲམ་195,095དང་ཨང་གཉིས་པ་ཐོན་མི་ལུ་དངུལ་ཆ་གི་གསོལ་རས་1,069་བྱིན་ནུག། འགྲན་བསྡུར་ལས་རིམ་འདི་ནང་སྡེ་ཚན་18ཀྱིས་གདན་འདྲེན་འབད་ཡོདཔ་ད་འགྲན་བསྡུར་འདི་འབྲུག་རང་ལུགས་རྩེད་རིགས་ཚོགས་པ་གིས་འགོ་འདྲེན་འཐབ་ཡོདཔ་ཨིན་མས། ཏེ་འགྲན་བསྡུར་འདི་མཇུག་བསྡུ་ཞིནམ་ང་བཅས་རྒྱང་བསྒྲགས་ཀྱི་མཐའ་དཔྱད་འགྲན་བསྡུར་ནང་ལྷོད་མི་སྡེ་ཚན་གཉིས་ཀྱི་འགོ་ཁྲིདཔ་ཚུ་ལུ་བསམ་འཆར་བསྡུ་ལེན་འབད་ཡི། ཨང་དང་པ་ཐོབ་ཡོདཔ་ད་ལུ་ཏེ་སེམས་གཏིང་ལས་ར་དགའ་ཡི་ཟེར་ཞུ་དོ་ལགས། ཨ་ནི་དོ་རུང་ཨ་ནཱ་ལས་ཕར་འབད་རུང་ཏེ་བཀོ་མ་བཞག་པ་ཅིན་དེ་ལས་དྲག་སྦེ་ང་བཅས་ཀྱི་རྒྱལ་ཁ་དོ་རུང་ཅིག་རྒྱལ་ཁ་ཐོབ་ནི་མེན་པ་ཅིན་བཅའ་མར་གཏོགས་ནི་འདི་ཁག་ཆེ་ཟེར། ཏེ་དོ་རུང་ཨ་ནཱ་ལས་ཕར་ང་གིས་དེ་ལས་དྲག་སྦེ་བཅའ་མར་གཏོགས་ནི་གི་རེ་བ་དང་རེ་ཆེ་སྦོམ་སྦེ་ར་ཡོད་ཟེར། ད་རེས་མི་དབང་རྒྱལ་སྲས་མཆོག་གི་མདའ་རྩེད་ཀྱི་ད་ལས་རིམ་ནང་ལུ་ང་བཅས་ཀྱི་དབང་ཕྱུག་དགེ་སློང་གི་མདའ་རྩེདཔ་ཚུ་གིས་ན་ཧིང་རྩེད་དོ་བཟུམ་སྦེ་དུས་ཅི་རྩེད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་མདའ་རྩེདཔ་དྲག་ཤོས་འདི་ཚུ་དྲག་ཤོས་ནང་གཟིགས་པའི་སྒང་ལས་དེ་ལས་ཁ་ཐོར་འགྱོ་ཞིནམ་ལས་དེ་ལས་ཚང་མ་ལོག་བཙུགས་པའི་སྒང་ལས་ང་བཅས་ཀྱི་ནང་ན་ལུ་ཨ་ཙི་ཅིག་གཅིག་གིས་གཅིག་འཇུ་མ་ཤེསཔ་འབད་ནི་དེ་གིས་ད་ལེགས་ཤོམ་སྦེ་རྩེད་མ་ཚུགས་ཟེར་ཞུ་ནི་ལགས། ད་ལྟོ་གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་ལས་རླུང་མ་ཤུགས་སྦེ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་4་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་ཆོས་འཆད་ཉན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་དེ་ལས་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཀླུ་མཆོད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་6་དང་སྐར་མ་25་ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་6་དང་སྐར་མ་25་ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་5་གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་གཉེན་རྐྱབ་ནི་དང་ཀླུ་མཆོད་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ལྷག་པའི་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་4་དང་སྐར་མ་1་ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དེ་ལས་ཕྱི་རུ་ཆུ་ཚོད་4་དང་སྐར་མ་14་པའི་སྒང་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་ཕུལ་འོང་། བཀའ་དྲིན་ཆེ། C4CD པླཱས་ཀྱི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། The what type of care as a health worker and as a parent we can give to children for the development ཨིན་མས་ལགས། The mom emphasize འདི་ང་བཅས plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་སྨོ། དཔེ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབདཝ་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཞིག་སྐབས་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཞིག་སྐབས་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡུལ་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དྲགས་འགྱོ་ནི་ལགས། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལས་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ལུ་ཅིག་ཡར་རྒྱས་ཡར་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བདའ། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་ཐོག་ནང་ཟེར་ཡར་རྒྱས་ཡར་སོ་ཡི་ལགས། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3་གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་དགོ་འདོད་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པ་ལཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་གསར་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གིས། ཏེ་ཨ་ནི་ཡང་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་2 དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་3 དང་ཕྱེད་ཀ། ཏེ་གཅིག་འདི་ཟླཝ་4 དང་ཕྱེད་ཀ། གཅིག་འདི་ཟླཝ་6 ལུ། ཏེ་གཅིག་ཟླཝ་9 ལུ། དེ་ལས་གཅིག་འདི་ཟླཝ་18 ལུ། ཏེ་གཅིག་འདི་ལོ་2 ལུ། ཏེ་ལོ་3 ལུ་ལོ་4 ལུ་སྦེ་འབད་དོ་ལགས། ད་དེ་BCDST ཟེར་ནང་ལས་ག་ཅི་བདའ་སོངམ་སྨོ་ཟེར་བ་ཅིན་ལགས། ཟླཝ་6 གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོགས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཡི་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་དང་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རེས་སྐབས་ནཱ་ཁབ་རྐྱབ་པར་འོང་། རེས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་གཅིག་གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་གཅིག་བཞི་བཞི་ལས་ཚུར་འདི་ཟླཝ་གསུམ་གསུམ་གྱི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གིས་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་C4CD པ་ལཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས། ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་གཉིས་གསུམ་ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་བདའ་སོངམ་མས་ཟེར་ཞུ་དོ་ལགས། ཨ་ཙི་དེ་ཅིག་སྦེ་མགུ་ཏོ་ཨ་ཙི་ཐུག་སོ་བས་ལགས། ཐུག་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་ནང་ལུ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་ནང་ལུ་སི་དོ་སི་དུང་སྐྱེས་སོ་ཅིག་སྦེ་ལགས། अरूको लागि उमेरको अनुसारमा राम्रो जान्दछ ल। अब यसै राम्रो जान्दछ भने चाहिँ किनभने तपाईँले खेल्दछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། འབྲུག་ཁམས་གསུམ་དབང་འདུས་ཆོས་ཀྱི་ཕོ་བྲང་དཔལ་འབྲུག་པ་རིན་པོ་ཆེའི་ཞབས་དྲུང་སྟོང་སྐུ་ལྷ་ཁང་ནང་ལུ་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་གཉིས་པ་དེ་རང་ཟླ་དང་པའི་ཚེས་4ལས་བཅུ་ཐམ་སྤྱི་ཟླ་3པའི་སྤྱི་ཚེས་3ལས་9 ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་གྲྭ་ཚང་གི་བླ་སློབ་ཞལ་གྲངས་200ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་གོང་གི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་པུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17772*52གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོག་གི་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོག་གི་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོག་གི་འབད་མི་དེ་གིས་འགྲུལ་འཕྲིན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོག་གི་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱསི་ཀྱི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝོརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གསན་མི་ཡོངས་ལུ་གནས་ཚུལ་ལྷག་མི་བསོད་ནམས་ཚེ་རིང་ང་དང་བརྡ་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་ཐུགས་རྗེ་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་མོང་སྒར་བོང་ལྡན་མ་དང་བསམ་གྲུབ་ལྗོངས་མཁར་པདྨ་ཐང་གི་རྒྱལ་སྲུང་ལྟེ་བ་ཚུ་ནང་ལུ་གཟིགས་ཞིབ་གནང་ཡོདཔ་ཨིན། འབྲུག་ལུ་ཁྲིམས་ལུགས་ཚུ་དམ་དམ་སྦེ་ལག་ལེན་མ་འཐབ་མི་དང་ཕོ་མོ་འདྲ་མཉམ་གྱི་སྐོར་ལས་གོ་བརྡ་ཚད་ཅིག་ལས་བརྒལ་མེད་མི་ལུ་བརྟེན་འགོ་ཁྲིདཔ་གི་གནས་ཚད་ཁར་ལུ་ཨམ་སྲུ་གང་མིན་ནུག་ཟེར་ཨིན་མས། འབྲུག་རྒྱལ་ཡོངས་གློག་བརྙན་དུས་སྟོན་ཐེངས་24པའི་གི་ནང་ལས་གསོལ་རས་མང་ཤོས་ཅིག་ར་མོ་གི་གསང་བའི་གི་ཞབས་ཁྲ་ཟེར་མི་གློག་བརྙན་གྱིས་ཐོབ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་ཧེ་མའི་ཟླཝ་གི་སྤྱི་ཚེས་21གི་ཚེ་མོང་སྒར་རྒྱལ་པོའི་ཞིང་བོང་སྡེ་མ་ལུ་ཡོད་པའི་རྒྱལ་སྲུང་ལྟེ་བ་དང་བསམ་གྲུབ་ལྗོངས་མཁར་ལུ་པདྨ་ཐང་གི་རྒྱལ་སྲུང་ལྟེ་བ་ཚུ་ནང་གཟིགས་ཞིབ་གནང་སྟེ་ལྟེ་བ་དེ་ཚུ་ནང་ལུ་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་དང་གཅིག་ཁར་ཕྱད་གནང་ཡི། ད་རེས་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་སྦྱོང་བརྡར་ཤོག་ཐེངས་དང་པའི་སྡེ་ཚན་གཉིས་པ་ཨིནམ་ད་རྒྱལ་སྲུང་གི་ལྟེ་བ་བཞི་ནང་ཁོང་ཆ་ཁྱབ་ཀྱི་སྦྱོང་བརྡར་འདི་དང་ཞག་སྤྱི་ཟླ་12པའི་ནང་ལས་འགོ་བཙུགས་ཡོདཔ་ཨིན། ཏེ་སྡེ་ཚན་དང་པའི་སྦྱོང་བརྡར་འདི་སྤྱི་ཟླ་12པའི་ནང་མཇུག་བསྡུ་ཞིནམ་ལས་སྤྱི་ལོ་2024ལོའི་རྒྱལ་ཡོངས་དུས་ཆེན་གྱི་རུ་སྒྲིག་ནང་རྒྱལ་སྲུངཔ་དང་པ་སྦེ་གྲལ་ཁར་གཏོགས་ཡོདཔ་ཨིན། སྡེ་ཚན་གཉིས་པའི་སྦྱོང་བརྡར་འདི་ཡང་སྤྱི་ལོ་2024སྤྱི་ཟླ་12པའི་སྤྱི་ཚེས་16གི་ཚེ་ཁོ་ཐང་ཁ་དང་བོང་སྡེར་མ་དེ་ལས་པདྨ་ཐང་དང་རྒྱ་མཚོ་གླིང་གི་རྒྱལ་སྲུང་ལྟེ་བ་ཚུ་ནང་དུས་མཉམ་སྦེ་འགོ་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དགུང་ལོ་45བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་གཞུང་གིས་ཐིམ་ཕུག་ལུ་སྦེ་འབྲུག་གི་དུས་རབས་21པའི་གི་དཔལ་འབྱོར་མདུན་ལམ་འཆར་གཞི་10X National Economic Vision ཟེར་མི་འཆར་སྣང་འདི་གསར་བཏོན་གནང་ཡི། བཟོ་གྲྭ་ཚོང་འབྲེལ་དང་ལག་གཡོག་བློན་པོ་གི་མདུན་ལམ་འཆར་གཞི་འདི་འབྲུག་གི་བརྩི་མཐོང་དང་རེ་འདུན་དང་བསྟུན་ཡུན་བརྟན་ཅན་གྱི་དཔལ་འབྱོར་སྒྲིང་སྒྲིང་ཅིག་བཟོ་ནི་གི་དོན་ལུ་གཞི་འགྱམ་བཟུམ་ཅིག་ཨིན་ཟེར་གསུངས་ཡི། འབྲུག་གི་དུས་རབས་21པའི་དཔལ་འབྱོར་མདུན་ལམ་འཆར་གཞི་A 10X National Economic Vision ཟེར་མི་འཆར་སྣང་འདི་རྒྱལ་ཁབ་ནང་དཔལ་འབྱོར་གྱི་སྲིད་བྱུས་དང་ལས་རིམ་དེ་ལས་མ་རྩ་གཞི་བཙུགས་ཚུ་གི་དོན་ལུ་ལམ་སྟོན་གྱི་གཞི་བཀོད་བཟུམ་ཅིག་འོང་ནི་ཨིན་མས། ཏེ་འཆར་སྣང་འདི་ནང་འབྲུག་གི་རེ་འདོད་དང་མ་རྩ་གཞི་བཙུགས་ཀྱི་དོན་ལས་གཙོ་རིམ་གྱི་ལས་སྡེ་ཚུ་དེ་ལས་དཔལ་འབྱོར་གྱི་འཆར་སྣང་འདི་ག་དེ་མགྱོགས་མགྱོགས་ལག་ལེན་འཐབ་ཚུགསཔ་སྦེ་བཟོ་མི་ཚུ་བཀོད་དེ་ཡོདཔ་ཨིན་མས། བློན་ཆེན་ཡིག་ཚང་ནང་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་10X Vision ཟེར་མི་འཆར་སྣང་འདི་ཡང་རྒྱལ་ཡོངས་དུས་ཆེན་ཐེངས་112པའི་སྒང་མི་དབང་མངའ་བདག་རིན་པོ་ཆེ་གིས་དཔལ་འབྱོར་གྱི་མདུན་ལམ་གསལ་ཏོག་ཏོ་ཅིག་དགོ་པའི་སྐོར་ལས་གསུང་བཤད་གནང་མི་དང་བསྟུན་ཨིན་ཟེར་བཀོད་ནུག། མདུན་ལམ་འཆར་གཞི་འདི་ནང་བཀོད་དེ་ཡོད་མི་གནད་དོན་ཚུ་ཡང་སྤྱི་ལོ་2050གི་ནང་འཁོད་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་ཚེག་10གྱིས་མཐོཝ་སྦེ་བཟོ་ནི་དང་སྒེར་སྡེ་ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་ཉུང་ཤོས་བརྒྱ་ཆ་60ལྷོན་ཐབས་འབད་ཚུགསཔ་སྦེ་བཟོ་ནིའི་རྩིས་ཨིན་མས། དེ་ལས་འབྲུག་རྒྱལ་ཁབ་འདི་ཡུན་བརྟན་དང་སོ་ནམ་ཨང་ཅན་དང་ལྟ་བཤལ་གྱི་ལས་དོན་ཚུ་ནང་དྲག་ཤོས་ཅིག་སྦེ་བཟོ་ནི་ཨིན་མས། འཆར་སྣང་འདི་གིས་ད་རེས་རྒྱལ་ཁབ་ནང་གློག་མེའི་ལས་འགུལ་དང་སོ་ནམ་དེ་ལས་ལྟ་བཤལ་ཚུ་ལས་བརྟེན་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་35ལྷོན་ཐབས་འབད་དོ་ཡོད་མི་འདི་འཕྲོ་མཐུད་དེ་ར་རྒྱུན་སྐྱོང་འཐབ་དགོཔ་ཁག་ཆེ་ཟེར་ཨིན་མས། 10X Vision ཟེར་མི་འཆར་སྣང་འདི་གིས་རྒྱལ་ཁབ་ཀྱི་དཔལ་འབྱོར་འདི་སྣ་ཁ་སྦེ་བཟོ་ནི་གི་དོན་ལས་འོས་འབབ་དང་ལྡན་པའི་བཟོ་གྲྭ་གསརཔ་ཚུ་ལུ་གཙོ་བོ་བཟུང་ནི་ཨིན་མས། ཏེ་བཟོ་གྲྭ་གསརཔ་ཚུ་ཡང་ཨང་ཅན་གྱི་དཔལ་འབྱོར་དང་རྒྱལ་སྤྱིའི་ཤེས་ཡོན་གྱི་ཞབས་ཏོག་ལྟེ་བ་དེ་ལས་ས་རིག་དང་ས་གཏེར་གྱི་བཟོ་སྦྱོར་བཟུམ་ཚུ་ཨིནམ་ད་དེ་ཚུ་གིས་སྤྱི་ལོ་2050གི་ནང་འཁོད་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་50ལྷོན་ཐབས་འབད་ཚུགས་པའི་རེ་བ་འདུག། དཔལ་འབྱོར་གྱི་ལཱ་ཚུ་སྟབས་བདེ་ཏོག་ཏོ་སྦེ་ཚ་ངེས་བརྟན་གྲུབ་འབྲས་ཅན་ཅིག་སྦེ་ཏེ་ད་བཟོ་ཚུགས་ནི་གི་དོན་ལུ་སྲིད་བྱུས་དང་ལམ་ལུགས་ཚུ་བདེ་ཏོག་ཏོ་བཟོ་ནི། སྒེར་སྡེ་གོང་འཕེལ་ལུ་གོ་སྐབས་དང་རྒྱབ་སྐྱོར་བྱིན་ནི། ཡོན་ཏན་དང་རིག་རྩལ་གྱི་ལྕོགས་གྲུབ་ཡར་སེང་བཏང་ནི། གཞི་རྟེན་མཁོ་ཆས་ལམ་དང་གནམ་གྲུ་ཐང་ནུས་ཤུགས་བརྡ་དོན་བརྒྱུད་འབྲེལ་གྱི་སྤུས་ཚད་ཚུ་ལེགས་ཤོམ་བཟོ་ནི་འདི་དང་མི་སྡེ་ནང་ལུ་ཐབས་ཤེས་གནས་སྐབས་གསརཔ་བཏོན་ནི་ལུ་སྤྲོ་བ་དང་དང་འདོད་བསྐྱེད་ནི་གི་ལམ་སྲོལ་ལུ་ཏེ་ད་ཤུགས་ཚུད་བཅུག་ནི་འདི་ཨིན་ཟེར་ཞུ་ནི་ལགས། འཆར་སྣང་འདི་འགྲུབ་ནིའི་དོན་ལུ་གཞུང་གིས་རྒྱལ་ཁབ་ནང་ཚོང་ལཱ་འགོ་བཙུགས་ཀྱི་ལས་རིམ་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་དངུལ་ཀྲམ་ཐེར་འབུམ་85ཁས་ལེན་གནང་ནུག། རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ་འགྱོ་དགོ་པ་ཅིན་འཛམ་གླིང་གི་གནས་སྟངས་དང་འཁྲིལ་ཏེ་འབད་རུང་ཚོང་རིགས་གསརཔ་བཏོན་ནི་ལུ་རྒྱབ་སྐྱོར་དང་ལམ་སྟོན་འབད་དགོཔ་འདི་ཁག་ཆེ་བས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་འབྲུག་གཞུང་གི་ཁ་ཐུག་ལས་ཚོང་རིགས་དང་གསར་གཏོད་Entrepreneurship and Startup གི་དོན་ལུ་མ་དངུལ་དངུལ་ཀྲམ་ཐེར་འབུམ་85་US ཌོ་ལར་ས་ཡ་100གཞི་བཙུགས་འབདཝ་ཨིན་ཟེར་ཞུ་ནི་ལགས། འཆར་སྣང་འདི་གི་ལག་ལེན་ཚུ་འགོ་བཙུགས་ནིའི་དོན་ལས་འབྲེལ་བ་ཡོད་པའི་ལས་སྡེ་དང་སྒེར་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་ནིའི་དོན་ལུ་ལྷན་རྒྱས་གཞུང་ཚོགས་ཀྱི་ལས་དོན་དང་འཆར་གཞི་མཉམ་འབྲེལ་ཡིག་ཚང་གི་འོག་ལུ་A Vision Delivery Unit ཟེར་འཆར་སྣང་ལག་ལེན་གྱི་སྡེ་ཕྲན་ཅིག་གཞི་བཙུགས་འབད་ནི་ཨིན་མས། བློན་པོ་གིས་འབྲུགཔ་ག་ར་གིས་འབྲུག་གི་དཔལ་འབྱོར་འདི་སྒྲིང་སྒྲི་བཟོ་ནི་གི་དོན་ལས་མཉམ་རུབ་འབད་དེ་བརྩོན་ཤུགས་བསྐྱེད་གནང་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ལྟ་བཤལ་ལས་ཁུངས་ཀྱིས་ལྟ་བཤལ་ལས་སྡེ་འདི་ཡར་དྲག་གཏང་ནི་གི་དོན་ལས་སྤྱི་ལོ་2025ལས་2034ཚུན་གྱི་འབྲུག་ལྟ་བཤལ་གྱི་འཆར་གཞི་ཨམ་འདི་སྒོ་འབྱེད་འབད་ནུག། འཆར་གཞི་ཨམ་འདི་ནང་ལུ་འབྲུག་རྒྱལ་ཁབ་འདི་བརྩི་མཐོང་ཆེ་བའི་གི་ལྟ་བཤལ་ལས་རིམ་ནང་ལུ་འཛམ་གླིང་གི་འགོ་ཁྲིདཔ་སྦེ་བཟོ་ནི་གི་དོན་ལས་ལོ་ངོ་10གྱི་མདུན་ལམ་ཚུ་བཀོད་དེ་ཡོདཔ་ཨིན་མས། ལྟ་བཤལ་ལས་ཁུངས་དང་འཁྲིལཝ་ད་འཆར་གཞི་ཨམ་འདི་ཡང་ལྟ་བཤལ་ལས་རིམ་འདི་གྲལ་ཚུད་དང་འདྲ་མཉམ་དེ་ལས་ཡུན་བརྟན་བཟོ་ནི་གི་དོན་ལུ་གཙོ་རིམ་ཅན་གྱི་ཀ་ཆེན་བཞི་ལུ་གཞི་བཞག་སྟེ་བརྩམས་ཅི་ཟེར་ཨིན་མས། ཀ་ཆེན་ཚུ་ཡང་གཞུང་དང་སྒེར་སྡེ་མཉམ་འབྲེལ་དང་ལྟ་བཤལ་ལས་སྡེ་འདི་སྒྲིང་སྒྲི་བཟོ་ནི་དེ་ལས་ལུང་ཕྱོགས་ཚུ་ནང་ལྟ་བཤལ་འདྲ་མཉམ་མེད་པའི་དཀའ་ངལ་སེལ་ནི་དང་འབྲུག་རྒྱལ་ཁབ་འདི་ནམ་དུས་བཞི་གི་རིང་ལུ་ལྟ་བཤལཔ་འོང་སའི་གི་ས་གོ་ཅིག་སྦེ་བཟོ་ནི་ཚུ་ཨིན་མས། ཏེ་ཐབས་ལམ་གཙོ་བོ་ཚུ་ནང་ཡུན་བརྟན་གྱི་གཞི་རྟེན་མཐུན་རྐྱེན་དང་འཕྲུལ་རིག་གི་གཞི་བསྒྱུར་དེ་ལས་དམིགས་བསལ་གྱིས་ར་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནི་གི་དོན་ལས་རིག་རྩལ་གོང་འཕེལ་གྱི་ལས་རིམ་ཚུ་ཚུད་དེ་འདུག། ལྟ་བཤལ་གྱི་འཆར་གཞི་ཨམ་2025ལས་2034་Bhutan Integrated Master Plan སྲ་བརྟན་འབད་དེ་གིས་སྦེ་ད་རིས་ལོནཆ་འབད་མི་འདི་ཧེ་མ་ད་ཨ་ཙི་མི་འདྲ་ཟེར་ཞུ་ནི་ལགས། ད་ལྟོ་གི་ང་བཅས་ཀྱི་ལྟ་བཤལ་གྱི་འཆར་གཞི་ཨམ་འདི་འབད་བ་ཅིན་འདི་ད་ང་བཅས་རྒྱལ་ཡོངས་ཀྱི་ད་འཆར་གཞི་13པ་13 five year plan གྱི་དམིགས་ཡུལ་གྱི་སྒྲུབ་ཐབས་ཀྱི་དོན་ལུ་འདི་ལེགས་ཤོམ་སྦེ་ང་བཅས་ར་གི་འདི་ནང་ལུ་ཚུད་དེ་གིས་ཡོད། ད་རུང་ཁོ་གིས་སླབ་མི་ནང་འཆར་གཞི་ཨམ་འདི་ཡང་མཐའ་འཁོར་ཉམས་སྲུང་དང་མི་སྡེ་ལུ་རྒྱབ་སྐྱོར་འབད་དེ་འབྲུག་པའི་ལྟ་བཤལ་ལས་སྡེ་འདི་སྒྲིང་སྒྲི་བཟོ་ནི་གི་དོན་ལས་ཡུན་རིང་གི་ཐབས་ཇུས་ཅིག་ཨིན་ཟེར་བཤད་ཅི། ཏེ་འཆར་གཞི་ཨམ་འདི་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་འཛམ་གླིང་མཐའ་འཁོར་མཐུན་རྐྱེན་གྱི་རྒྱབ་སྐྱོར་འབད་དེ་བརྩམས་ཡོདཔ་ཨིན་མས། ཀུན་ལེགས་བུདྡྷ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། མ་གཞི་འབྲུག་ལུ་སྤྱིར་བཏང་ངན་ལྷད་ཀྱི་གནས་ཚད་འདི་ཡར་དྲག་སོང་སྟེ་ཡོད་རུང་སྙན་ཞུ་དང་འཁྲིལ་བ་ཅིན་མི་མང་ལས་སྡེ་ཚུ་ནང་ལུ་ངན་ལྷད་བཀག་ཐབས་འབད་ནི་འདི་ཡར་དྲག་འགྱོ་མ་ཚུགས་པར་ཡོདཔ་སྦེ་བཀོད་ནུག། དེ་ཡང་ཁྲིམས་བཟོ་མི་ཚུ་གིས་ནང་འཁོད་ལུ་ཀུན་སྤྱོད་དང་མ་མཐུན་པའི་གི་ལམ་ལུགས་དང་འགོ་དཔོན་ཚུ་གིས་དབང་ཚད་ལོག་སྤྱོད་འབད་མི་དེ་ལས་མི་མང་ལས་སྡེ་ཚུ་ནང་ལུ་ད་ལྟོ་ཡང་ངན་ལྷད་ཁྱབ་ཆེཝ་སྦེ་ར་ཡོདཔ་ལས་འབྲུག་ལུ་ངན་ལྷད་བཀག་ནི་ནང་ལུ་གྲུབ་འབྲས་སྦོམ་སྦེ་སྟོན་མ་ཚུགསཔ་ཨིན་མས། འབྲུག་གི་ངན་ལྷད་གནས་ཚད་ཀྱི་སྙན་ཞུ་འདི་འཛམ་གླིང་དངུལ་ཁང་གིས་རྒྱལ་ཁབ་ཀྱི་སྲིད་བྱུས་དང་གཙུག་སྡེ་བརྟག་ཞིབ་འཛམ་གླིང་ནང་རྒྱལ་ཁབ་ཚུ་གི་ཉེན་ཁའི་གནས་རིམ་དང་དམངས་གཙོ་རིང་ལུགས་ཀྱི་སྙན་ཞུ་ཁག་བཞི་ལུ་གཞི་བཞག་སྟེ་བསྡུ་ཡོདཔ་ཨིན་མས། མ་གཞི་འགོ་ཐོག་གི་སྙན་ཞུ་གསུམ་གྱི་བརྟག་ཞིབ་ཀྱི་གྲུབ་འབྲས་ལེགས་ཤོམ་སྦེ་ཡོདཔ་སྦེ་སྙན་ཞུ་འབད་ཡོད་རུང་འབྲུག་རྒྱལ་ཁབ་ཀྱི་དམངས་གཙོ་རིང་ལུགས་ཀྱི་དབྱེ་ཁག་ཚུ་གི་ཐད་ཁར་རྒྱབ་ཁར་ལུས་ཏེ་ཡོདཔ་ཨིན་མས། ཏེ་ངན་ལྷད་ཀྱི་དབྱེ་བ་དྲུག་སྦེ་བརྟག་དཔྱད་འབད་དེ་ཡོདཔ་ད་དེ་ཡང་ནང་སྲིད་དང་ངན་ལྷད་བརྗེ་སོར་ལྐོག་ཟ་དང་ཨརཝ་དེ་ལས་ཁྲིམས་བཟོ་དང་འབྲེལ་བ་ཡོད་པའི་ངན་ལྷད་ཚུ་བལྟ་སྟེ་ཡོདཔ་སྦེ་བཀོད་ནུག། མི་མང་ལས་སྡེ་དང་བཀོད་ཁྱབ་ངན་ལྷད་འདི་བཀོད་ཁྱབ་དང་མི་མང་འགོ་དཔོན་ཚུ་གིས་ཁོང་ར་དང་ཡང་ན་བཟའ་ཚང་གི་ཁེ་ཕན་གྱི་དོན་ལུ་ངན་ལྷད་དང་ལྐོག་ཟ་འབད་མི་ཚུ་བལྟ་དོ་ཡོདཔ་ཨིན་མས། ཁྲིམས་བཟོ་ངན་ལྷད་ནང་ཁྲིམས་དོན་གྱི་གྲལ་མཐའ་བཅད་མི་ཚུ་དང་མ་དངུལ་དང་འབྲེལ་བའི་སྤྱོད་ལམ་ལོག་སྤྱོད་འབད་མི་ཚུ་བརྟག་ཞིབ་འབདཝ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་སྤྱི་ལོ་2023གྱི་ངན་ལྷད་ཀྱི་གནས་ཚད་འདི་སྤྱི་ལོ་2022ལས་འགྱུར་བཅོས་མེད་དེ་འབད་རུང་མི་མང་ལས་སྡེ་ནང་ངན་ལྷད་འདི་འཕྲོ་མཐུད་དེ་ར་ཡོདཔ་ཨིན་མས། དེ་དང་གཅིག་ཁར་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ལོ་ལྟར་སྙན་ཞུ་2023ལས་2024ཅན་མ་དང་འཁྲིལཝ་ད་རྩིས་ལོ་2023ལས་2024ལུ་ངན་ལྷད་ཀྱི་གནད་དོན་ནང་མི་ངོམ་138གྲལ་ཁར་གཏོགས་ཏེ་ཡོད་ས་ལས་མི་ངོམ་88གཞུང་གི་ལས་སྡེ་ནང་ལས་ཨིནམ་སྦེ་བཀོད་ནུག། ད་རུང་སྙན་ཞུ་དང་འཁྲིལ་བ་ཅིན་ཁྲིམས་དོན་གྱི་ཞབས་ཏོག་ཚུ་ནང་ངན་ལྷད་ཀྱི་ཉེན་ཁ་ཡར་སེང་འགྱོ་དོ་ཡོདཔ་ཨིན་མས། ཨིན་རུང་བཀོད་ཁྱབ་ཀྱི་ངན་ལྷད་དང་ཁྲིམས་བཟོའི་ངན་ལྷད་འདི་གྲུབ་འབྲས་ལེགས་ཤོམ་ཐོན་ཏེ་ཡོད་རུང་ཧེ་མའི་ལོ་ཚུ་ནང་ངན་ལྷད་ཀྱི་སྙན་ཞུ་ཡར་མར་འགྱོ་མི་ལུ་བརྟེན་ད་ལྟོ་ཡོད་པའི་ངན་ལྷད་བཀག་སྡོམ་གྱི་ཐབས་ལམ་ཚུ་སྒྲིང་སྒྲི་བཟོ་དགོཔ་འདུག་ཟེར་ཨིན་མས། ཏེ་སྤྱིར་བཏང་གི་འབྲུག་གི་ངན་ལྷད་ཀྱི་གནས་ཚད་འདི་སྤྱི་ལོ་2023ལུ་གནས་རིམ་68ལས་ན་ཧིང་72ལུ་ཡར་སེང་འགྱོ་མི་དེ་གིས་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ངན་ལྷད་མེད་པའི་རྒྱལ་ཁབ་18པའི་ནང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་དཔལ་འབྱོར་དང་མི་སྡེ་ལས་ཁུངས་ཀྱིས་སྙན་ཞུ་ཅིག་བཏོན་མི་དང་འཁྲིལཝ་ད་འབྲུག་ལུ་སྲིད་བྱུས་ཚུ་ཕོ་མོ་གི་བར་ན་དབྱེ་བ་མེདཔ་སྦེ་ཡོད་རུང་ཁྲིམས་ལུགས་ཚུ་སྒྲིང་སྒྲི་སྦེ་ལག་ལེན་མ་འཐབ་མི་དང་ཕོ་མོའི་འདྲ་མཉམ་གྱི་སྐོར་ལས་གོ་བརྡ་ཚད་ཅིག་ལས་བརྒལ་མེད་མི་ལུ་བརྟེན་འགོ་ཁྲིད་པའི་གི་གནས་ཚད་ཁར་ཨམ་སྲུ་གང་མིན་ནུག་ཟེར་ཨིན་མས། ཏེ་ལས་ཁུངས་དེ་གིས་འབྲུག་དང་ལའོསི་དེ་ལས་མའོ་རི་ཊས་དང་སེ་ནི་གཱལ་ལུ་མི་མང་གི་གཙུག་སྡེ་ཚུ་ནང་ལུ་འགོ་ཁྲིདཔ་ཨམ་སྲུ་ག་དེ་སྦེ་ར་ཡོདཔ་ཨིན་ན་ཞིབ་འཇུག་འབདཝ་ཨིན་མས། ཏེ་སྙན་ཞུ་དེ་ནང་ལུ་རྒྱལ་ཁབ་དེ་ཚུ་ནང་འགོ་ཁྲིད་པའི་གི་གནས་ཚད་ཁར་ཨམ་སྲུ་གི་གྱངས་ཁ་དེ་ཉུང་ར་ཉུང་པས་ཟེར་བཀོད་ནུག། སྙན་ཞུ་འདི་ནང་འབྲུག་ལུ་ཕ་མའི་ངལ་གསོ་དང་ལཱ་འབད་དགོ་དེ་སྦེ་དུས་ཚོད་ཚུ་མ་གཏོགས་སྲིད་བྱུས་ཚུ་མང་ཤོས་ཅིག་ར་ཕོ་མོའི་བར་ན་དབྱེ་བ་མེདཔ་སྦེ་འདུག་ཟེར་ཨིན་མས། ཏེ་སྙན་ཞུ་འདི་གིས་ཕའི་ངལ་གསོ་ཡར་སེང་འབད་དགོཔ་དང་ཨ་པ་ཚུ་གི་དོན་ལུ་ལཱ་འབད་དགོ་དེ་སྦེ་དུས་ཚོད་ཚུ་དེ་འཐབ་སྒྲིག་དགོཔ་ཡོདཔ་སྦེ་བཀོད་ནུག། དེ་ལས་ལཱ་འབད་ས་ལུ་ཨ་ལུའི་གཅེས་སྐྱོང་གི་མཐུན་རྐྱེན་ཚུ་དགོཔ་དང་ལཱ་ཚུ་ཁྱིམ་ནང་ལས་འབད་ནིའི་ཐབས་ལམ་ཚུ་ཡང་སྒྲིག་དགོཔ་འདུག་ཟེར་ཨིན་མས། དེ་གུ་གཡོག་ནང་བཙུགས་ནི་གི་སྲིད་བྱུས་དང་ལམ་ལུགས་ཚུ་ནང་ཨམ་སྲུའི་ངོ་ཚབ་ཀྱི་དགོངས་དོན་ཚུ་མིན་འདུག་ཟེར་ཨིན་མས། ཏེ་གྲོས་ཐག་བཅད་ནིའི་ཚོགས་པ་དཔེར་ན་མི་སྟོབས་ཚོགས་ཆུང་དང་གདམ་ཁ་གི་ཚོགས་ཆུང་ཚུ་ནང་ཨམ་སྲུའི་ངོ་ཚབ་ཀྱི་གྱངས་ཁ་ཉུང་ར་ཉུང་སྦེ་ཟེར་ཨིན་མས། སྙན་ཞུ་འདི་ནང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་བཟུམ་མའི་ལས་སྡེ་ཚུ་ལུ་ཐོན་ཁུངས་མ་ལང་མི་དང་ཁྱད་རིག་གི་ལྕོགས་གྲུབ་ཚད་ཅིག་ར་ཨིནམ་དེ་ལས་རང་སྐྱོང་གི་དབང་ཚད་མེད་མི་ལུ་བརྟེན་ལཱ་ཆོད་བཏོན་ནི་ལུ་ཐོ་ཕོག་སྟེ་འདུག་ཟེར་ཨིན་མས། དེ་གུ་ལཱ་ས་ལུ་སྡུག་སྦྱོང་དང་བརྙས་བཅོས་འབད་ནི་ཚུ་ཚ་གྱང་ཆེ་བའི་གནད་དོན་ཅིག་སྦེ་ར་ཡོདཔ་ད་གནད་དོན་འདི་ཚུ་སྙན་ཞུ་འབད་སའི་ཐབས་ལམ་ག་ནི་མེདཔ་ལས་ཨམ་སྲུ་ཚུ་གདོང་ཁར་འཐོན་མ་ཚུགས་པར་ཡོདཔ་སྦེ་བཀོད་ནུག། དེ་གིས་མ་ཚད་མི་སྡེ་ནང་འགོ་ཁྲིད་པའི་ལཱ་འདི་ཕོ་སྐྱེས་ཚུ་གི་དོན་ལུ་ཨིན་ཟེར་བའི་མནོ་ལུགས་ཡོད་མི་དེ་གིས་ཡང་ཨམ་སྲུ་ཚུ་འགོ་ཁྲིད་པའི་གོ་གནས་ཁར་དཔའ་བཅམ་ནི་གི་སེམས་ཤུགས་མེདཔ་ཐལ་ཏེ་འདུག་ཟེར་ཨིན་མས། དེ་འབདཝ་ལས་སྙན་ཞུ་འདི་ནང་ཤེས་ཡོན་དང་བརྡ་སྤྲོད་ལས་རིམ་ཚུ་མང་སུ་སྦེ་འགོ་འདྲེན་འཐབ་དགོཔ་དང་ཕོ་མོའི་དབྱེ་བ་གི་ཐབས་ལམ་ཚུ་གི་སྐོར་ལས་མཉམ་འབྲེལ་ལེགས་ཤོམ་འབད་དགོཔ་འདི་ཁག་ཆེ་བས་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་སྣུམ་འཁོར་ཐུག་རྐྱེན་བྱུང་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཁྲིམས་སྲུང་འགའ་སྡེའི་ཐོ་དང་འཁྲིལ་བ་ཅིན་ན་ཧིང་སྣུམ་འཁོར་ཐུག་རྐྱེན་1000ལྷགཔ་ཅིག་བྱུང་མི་འདི་དེ་ཡང་སྤྱི་ལོ་2023དང་ཕྱདཔ་ད་55ལྷགཔ་ཅིག་གིས་ཡར་སེང་སོང་ནུག། ད་རུང་སྙན་ཞུ་དང་འཁྲིལཝ་ད་སྣུམ་འཁོར་ཐུག་རྐྱེན་བྱུང་མི་གཙོ་བོ་ར་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དང་ཆང་འཐུང་སྟེ་སྦེ་བཏང་མི་དེ་ལས་སྣུམ་འཁོར་ཚུ་དུས་ཚོད་ཁར་ཉམས་བཅོས་མ་འབད་བར་བཞག་ནི་དེ་གིས་ཨིནམ་སྦེ་བཀོད་ནུག། སྤྱི་ལོ་2022ལུ་སྣུམ་འཁོར་ཐུག་རྐྱེན་780འབད་ས་ལས་སྤྱི་ལོ་2023ལུ་1062། དེ་བཟུམ་སྦེ་ན་ཧིང་འབད་བ་ཅིན་ཧ་ལམ་1120བྱུང་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་སྣུམ་འཁོར་ཐུག་རྐྱེན་གྱི་གྱངས་ཁ་མཐོ་ཤོས་ར་ཐིམ་ཕུག་ལུ་བྱུང་ཡོདཔ་ཨིནམ་ད་དེ་ཡང་སྤྱི་ལོ་2023ལུ་སྣུམ་འཁོར་ཐུག་རྐྱེན་200ལྷགཔ་ཅིག་འབད་ས་ལས་ན་ཧིང་300ལུ་ཡར་སེང་སོང་ཡོདཔ་ཨིན་མས། དེ་ལས་དེ་གི་འོག་ལས་ར་ཕུན་ཚོགས་གླིང་དང་སྤུ་ན་ཁ་ལུ་བྱུང་ཡོདཔ་སྦེ་སྙན་ཞུ་འབད་ནུག། ཏེ་ཐོ་དང་འཁྲིལཝ་ད་ཧེ་མའི་ལོ་གཉིས་ཀྱི་ནང་འཁོད་ལུ་སྤྱིར་བཏང་གི་སྣུམ་འཁོར་ཐུག་རྐྱེན་མཐོ་ཤོས་ཅིག་སྣུམ་འཁོར་གཅིག་སྦེ་བྱུང་མི་འདི་ཨིན་མས། དེ་ཡང་སྤྱི་ལོ་2023ལུ་ཐུག་རྐྱེན་580ཐོན་ཡོད་རུང་ན་ཧིང་534ལུ་མར་ཕབ་སོང་ཡོདཔ་ཨིན་མས། དེ་དང་གཅིག་ཁར་སྣུམ་འཁོར་ཐུག་རྐྱེན་བྱུང་མི་སྣུམ་འཁོར་གཉིས་སྦེ་ཁ་ཐུག་རྐྱབ་མི་ཨིནམ་ད་དེ་ཡང་སྤྱི་ལོ་2023ལུ་སྣུམ་འཁོར་ཁ་ཐུག་རྐྱབ་མི་གི་སྙན་ཞུ་300ལྷགཔ་ཅིག་ཐོན་ས་ལས་ན་ཧིང་འབད་བའི་སྒང་ལས་400དེ་ཅིག་ལུ་ཡར་སེང་སོང་ནུག། དེ་བཟུམ་སྦེ་ཧེ་མའི་ལོ་གཉིས་ཀྱི་ནང་འཁོད་ལུ་སྣུམ་འཁོར་དང་མི་གི་བར་ན་ཁ་ཐུག་རྐྱབ་མི་དང་སྣུམ་འཁོར་བརྡུང་སྟེ་འགྱོ་འགྱོ་མི་གི་གྱངས་ཁ་མཐོ་ཤོས་གསུམ་པའི་ནང་ཚུད་དེ་ཡོདཔ་ཨིན་མས། ད་རུང་སྣུམ་འཁོར་ཐུག་རྐྱེན་བྱུང་སྟེ་མི་ལུ་ཤི་རྐྱེན་དང་རྨ་རྐྱེན་བྱུང་མི་དེ་མར་ཕབ་སོང་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2023ལུ་མི་105དེ་ཅིག་ཤི་རྐྱེན་བྱུང་ཡོད་རུང་ན་ཧིང་ཤི་རྐྱེན་བྱུང་མི་90ལྷགཔ་ཅིག་ལུ་མར་ཕབ་སོང་ནུག། དེ་བཟུམ་སྦེ་རྨ་རྐྱེན་བྱུང་མི་དེ་ཡང་སྤྱི་ལོ་2023ལུ་མི་སྟོང་ཕྲག་ལྷགཔ་ཅིག་ཡོད་རུང་ན་ཧིང་600ལྷགཔ་ཅིག་ལུ་མར་ཕབ་སོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཉམས་ཕབ་ནི་གི་སྨན་རྫས་ཚུ་བཙོང་མ་ཆོགཔ་སྦེ་ཡོད་རུང་མི་ཚུ་གིས་དེ་ལུ་ཡ་མ་འབད་བར་སྨན་རྫས་ཚུ་བཙོང་དོ་ཡོདཔ་ཨིན་མས། ཏེ་སྨན་རྫས་དེ་ཚུ་མི་སྡེ་བརྡ་བརྒྱུད་ནང་སྦེ་ཚོང་འབྲེལ་འབད་དེ་བཙོང་དོ་ཡོདཔ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལྟ་རྟོག་འབད་ཚུགས་པ་ལུ་ལཱ་ཁག་བཏང་སྟེ་འབད་འདུག། ད་ལྟོ་ཚུན་ཉམས་ཕབ་ནི་གི་སྨན་རྫས་བཙོང་མི་ག་དེམ་ཅིག་བདག་འཛུལ་ག་གི་ཐད་ཁར་གནས་སྡུད་ཁ་གསལ་ཅིག་མེད་རུང་དབང་འཛིན་གྱིས་མི་མང་དག་པ་ཅིག་ལས་ཏེ་སྨན་རྫས་ཚུ་གཞུང་བཞེས་འབད་དེ་སྦེ་ཉེས་བྱ་ཚུ་ཡང་བཀལ་ནུག། དབང་འཛིན་གྱིས་སྨན་རྫས་ཚུ་ཏེ་བཙོང་ཆོག་པའི་གི་ཆོག་ཐམ་མ་སྤྲོད་མི་དེ་སྨན་རྫས་དེ་ཚུ་ཡུན་རིངམོ་སྦེ་ཟ་བའི་སྒང་ལས་གསོ་བའི་འཕྲོད་བསྟེན་ལུ་གནོད་པ་ཡོདཔ་ལས་བརྟེན་ཏེ་ཨིན་མས། རྒྱལ་ཁབ་ནང་བཙོང་མ་ཆོག་པའི་སྨན་རིགས་དང་དེ་གི་ནང་ལས་ཡང་ཉམས་ཕབ་ནི་གི་སྨན་ཚུ་ཟ་མི་དེ་གིས་རང་གི་གཟུགས་ཁར་ལུ་ཕན་པ་བ་གནོད་པ་མང་སུ་ཡོདཔ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་གི་བཞེས་སྒོ་དང་བཟའ་བཅའ་གི་དྲུང་འཚོ་བསྟན་འཛིན་དབང་ཕྱུག་གིས་སླབ་མི་ནང་ད་རེས་ནངས་པ་གསོ་བའི་མཁས་མཆོག་ཚུ་ལས་བསླབ་བྱ་དང་བསྟུན་གྲོས་ག་ནི་ཡང་མེད་པར་སྨན་རྫས་དེ་ཚུ་ཟ་མི་ཡར་སེང་འགྱོ་དེས་ཟེར་བཤད་ཅི། ཁོ་གིས་བཤད་མི་ནང་མི་སྡེ་བརྡ་བརྒྱུད་ནང་ཡོངས་གྲགས་ཡོད་མི་ཚུ་གིས་སྨན་དེ་ཚུ་གི་སྐོར་ལས་སླབ་བཞིན་དུ་འབྲུགཔ་ཉམས་ཕབ་ནི་གི་སྨན་ཟ་མི་དེ་ཡར་སེང་འགྱོ་དོ་ཡོདཔ་ད་དེ་གི་ནང་ལས་ཡང་ན་གཞོན་ཚུ་དང་ཁྲོམ་ཁར་སྡོད་མི་ཚུ་གིས་ཟ་དོ་ཡོདཔ་ཨིན་མས། ཨིན་རུང་སྨན་དེ་ཚུ་མང་ཤོས་ར་ནང་འདྲེན་འབད་འབདཝ་ཨིནམ་ལས་དེ་ཚུ་གི་སྤུས་ཚད་དང་ཤུགས་ཚད་ཡང་སོ་སོ་སྦེ་འོང་ནི་ཨིནམ་མ་ཚད་སྨན་ལ་ལུ་ཅིག་ནང་རང་གི་གཟུགས་ལུ་གནོད་པ་ཡོད་པའི་རྫས་འགྱུར་ཚུ་འོང་ཟེར་བཤད་ཅི། ད་རེས་རྒྱལ་ཁབ་ནང་ཉམས་ཕབ་ནི་གི་སྨན་རྫས་བ་ཤི་ཀུའིག་སི་ལིམ་ནིང་ཀེབ་སུལ་དང་བི་ཏ་ཅི་ནོ་བླེཀ་དེ་ལས་རེ་ཌི་ཀོ་ཕི་པ་ལཱསི་ཌི་ཊོག་སར་ཟེར་མི་ཚུ་གནང་བ་མེད་པར་བཙོང་དོ་ཡོདཔ་ཨིན་མས། ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་གསོ་བའི་མཐུན་རྐྱེན་སྡེ་ཚན་ལས་གཙོ་འཛིན་འགོ་དཔོན་འཇིགས་མེད་རྣམ་རྒྱལ་གྱིས་སླབ་མི་ནང་ཉམས་ཕབ་ནི་གི་སྨན་དེ་ཚུ་ཡང་ཁྲག་ཤུགས་འཛེག་ནི་དང་དོན་ཧིང་དང་འབྲེལ་བའི་ནད་གཞི་ཐོབ་ནི་གི་རྒྱུ་རྫས་ཚུ་ཡོདཔ་ལས་ཡུ་ཨེསི་གི་བཟའ་འཐུང་གི་སྨན་རིགས་དབང་འཛིན་དང་འཛམ་གླིང་ནང་གི་སྨན་རིགས་དབང་འཛིན་ག་ར་གིས་བཀག་དམ་འབད་དེ་ཡོདཔ་སྦེ་བཤད་ཅི། དབང་འཛིན་གྱིས་ན་ཧིང་ལོ་མཇུག་བསྡུ་ཁམས་ལུ་ཁྲོམ་ཁ་ལས་ཕར་དེ་བཟུམ་མའི་མཐུན་རྐྱེན་དག་པ་ཅིག་མཐོང་བའི་ཤུལ་མ་དེ་ཚུ་གཞུང་བཞེས་འབད་དེ་ཚོང་འབྲེལ་འཐབ་མི་ཚུ་ལུ་ཉེས་བྱ་བཀལ་ནུག། ང་བཅས་ཁ་ཐུག་ལས་བརྟག་དཔྱད་འབད་དེ་ཏེ་ཏེ་ར་ཞིབ་དཔྱད་དེ་ཚུ་འབདཝ་འབད་ས་ར་ཡོད། ཨིན་དེ་གིས་འབད་རུང་ཏེ་ཏེ་མི་གིས་མ་མཁྱེན་པའི་ངང་ལས་ཏེ་ཧེལཐ་སབ་ལི་མེནཊསི་དག་པ་ཅིག་ང་བཅས་ཁ་ཐུག་ལས་ཏེ་ཏེ་འཛིན་བཟུང་རེ་འབད་ཞིནམ་ལས་སིཛ་འབད་དགོཔ་ཐོནམ་མས་ཞུ་ནི་ལགས། ཉམས་ཕབ་ནི་གི་ནང་ལུ་འབད་བ་ཅིན་སི་བུ་ཊ་མིན་ཟེར་མི་ཀེ་མི་ཀཱལ་དེ་ཚུ་ཡང་བེནཌ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ནཱ་ང་བཅས་ཀྱི་དབང་འཛིན་ཁ་ཐུག་ལས་རྐྱངམ་ཅིག་མེན། USFDA ལས་འགོ་བཙུགས་སོ་སོ་གི་དབང་འཛིན་སོ་སོ་རྒྱལ་ཁབ་ཀྱི་དབང་འཛིན་ཚུ་ཡང་བེན་རྐྱབ་སྟེ་ཡོད་ཟེར་ཞུ་ནི་ལགས། འབྲུག་བཟའ་ཆས་དང་སྨན་རིགས་དབང་འཛིན་དང་འཁྲིལཝ་ད་ཉམས་ཕབ་ནི་གི་སྨན་རྫས་ཚུ་ཚོང་འབྲེལ་འཐབ་དགོ་པ་ཅིན་འབྲུག་གི་སྨན་གྱི་བཅའ་ཁྲིམས་2003ཅན་མ་དང་འབྲུག་གི་སྨན་གྱི་ལམ་ལུགས་དང་སྒྲིག་གཞི་2019ཅན་མ་དང་འཁྲིལ་ཏེ་མི་ངོམ་དེ་གིས་གནང་བ་ལེན་དགོཔ་མ་ཚད་མཐུན་རྐྱེན་དེ་ཚུ་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ་ཟེར་ཨིན་མས། ང་བཅས་ཀྱི་ཨ་ནི་ཟས་བཅུད་ཧེལཐ་སབ་ལི་མེནཊ་དེ་ཚུ་མ་པ་ག་ར་དང་ཅོག་ར་འཐདཔ་ཨིན་ཟེར་ཞུ་ནི་ལགས། ཚོང་ག་ཅི་ར་རྐྱབ་སྟེ་འབད་རུང་དེ་ལུ་གནང་བ་ཅིག་ད་དབང་འཛིན་དེ་ཚུ་ནང་ལས་དགོ། དེ་དང་རིགས་བསྒྲེས་ཏེ་གིས་ར་ང་བཅས་ཀྱི་ཟས་བཅུད་ཧེལཐ་སབ་ལི་མེནཊ་དེ་ཚུ་གི་ཐད་ཁར་འབད་དེ་འབད་རུང་ཏེ་དབང་འཛིན་ལས་གནང་བ་དེ་ཚུ་ཏེ་གོ་རིམ་སྦེ་ར་ལེན་དགོ་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་གནང་བ་མེད་པར་ཚོང་འབྲེལ་འཐབ་མི་ཚུ་བཅའ་ཁྲིམས་ཀྱི་གདོང་འདེད་དང་འཁྲིལ་མཐུན་རྐྱེན་ཚུ་གཞུང་བཞེས་འབད་དེ་མཐུན་རྐྱེན་གྱི་གོང་ཚད་དང་བསྟུན་པའི་ཉེས་བྱ་བཏབ་དགོཔ་སྦེ་ཡོད་ཟེར་ཨིན་མས། ཏེ་དབང་འཛིན་དང་འཁྲིལཝ་ད་ཁོང་གི་ཁ་ཐུག་ལས་དུས་རྒྱུན་དུ་སྨན་རྫས་དེ་ཚུ་བརྟག་དཔྱད་འབད་དེ་ཞིབ་དཔྱད་ཚུ་འབད་དོ་ཡོད་རུང་ཡོངས་འབྲེལ་བརྒྱུད་དེ་བཙོང་མི་ཚུ་ཨིན་པ་ཅིན་བདག་འཛིན་ཚུགས་པར་ལཱ་ཁག་འདུག་ཟེར་བཤད་ཅི། མི་མང་གི་ཧོངས་ལས་དབང་འཛིན་ལུ་སྙན་ཞུ་འབད་མིའི་ལམ་ལུགས་ཅིག་ཡང་ཡོད་རུང་མི་ཚུ་གིས་དེ་ལག་ལེན་མི་འཐབ་དོ་ཡོདཔ་ཨིན་མས། འཛམ་གླིང་ནང་ར་མི་ཚུ་གིས་ཉམས་ཕབ་ནིའི་སྨན་རྫས་བཟའ་མི་མང་སུ་ཐོན་དོ་ཡོད་མི་དང་བསྟུན་སྨན་རིགས་དང་དབང་འཛིན་ཚུ་ཡང་མཐུན་རྐྱེན་དེ་ཚུ་གི་ཉེན་ཁ་དང་གནོད་པ་ཚུ་བརྟག་ཞིབ་དང་ལྟ་རྟོག་འབད་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། དེ་འབདཝ་ལས་སྨན་རྫས་དེ་ཚུ་མ་བཟའ་བའི་ཧེ་མ་གསོ་བའི་མཁས་མཆོག་ཚུ་ལས་བསླབ་བྱ་ལེན་ནང་ཐད་སྦེ་དབྱེ་བ་དཔྱད་དེ་བཟའ་དགོཔ་དེ་ཁག་ཆེཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་རྒྱལ་མོ་གི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཡོངས་གློག་བརྙན་དུས་སྟོན་ཐེངས་24པའི་གི་ནང་ལས་གློག་བརྙན་དྲག་ཤོས་ཀྱི་རྟགས་མ་དེ་མོ་གི་གསང་བའི་གི་ཞབས་ཁྲ་ཟེར་མི་གློག་བརྙན་གྱིས་ཐོབ་ཡོདཔ་ཨིན། དུས་སྟོན་ལས་རིམ་དེ་ནང་ལུ་གཞུང་གིས་འབྲུག་པའི་གི་གློག་བརྙན་ལས་སྡེ་ལུ་རྒྱབ་སྐྱོར་ཚུ་འབད་ནི་གི་འཆར་གཞི་ཡོདཔ་སྦེ་གསལ་བསྒྲགས་གནང་ཡོདཔ་ཨིན་མས། ཨའི་ད་སོང་ཟེར་མི་གློག་བརྙན་འདི་གིས་དབྱེ་ཁག་བདུན་ནང་དྲག་ཤོས་ཐོན་ཡོདཔ་ད་དེ་ཚུ་ཡང་གློག་བརྙན་དྲག་ཤོས་དང་བཀོད་ཁྱབ་དུ་ཤིང་དྲག་ཤོས་ཕོ་དང་མོ་ཡི་འཁྲབ་རྩེདཔ་དྲག་ཤོས་དང་གློག་བརྙན་ཞུན་དགཔ་དྲག་ཤོས་དེ་ལས་སྒྱུ་རྩལ་སྐད་དྲག་ཤོས་དང་དཔེ་གཞི་དྲག་ཤོས་ཀྱི་རྟགས་མ་ཚུ་ཐོབ་ཅི། དེ་ལས་གློག་བརྙན་འདི་ནང་ལས་ཕོ་འཁྲབ་རྩེདཔ་གཙོ་བོ་འཇིགས་མེད་དབང་རྒྱལ་ཚེ་རིང་དང་མོ་འཁྲབ་རྩེདཔ་གཙོ་བོ་རྟ་མགྲིན་བུདྡྷ་གིས་ཕོ་དང་མོ་ཡི་འཁྲབ་རྩེདཔ་དྲག་ཤོས་སྦེ་ཐོན་ནུག། ད་རུང་གློག་བརྙན་གྱི་བཀོད་ཁྱབ་དུ་ཆེན་དྲག་ཤོས་འདི་ཡང་གློག་བརྙན་འདི་གི་བཀོད་ཁྱབ་དུ་ཆེན་བདེ་ཆེན་རོ་བཀྲ་གིས་ཐོབ་ཡོདཔ་ཨིན་མས། གློག་བརྙན་འདི་ལོག་སྤྱོད་དང་གཉེན་ཆ་ངོ་རྟགས་དང་བརྩེ་བ་དེ་ལས་ལམ་སྲོལ་ཚུ་གི་སྐོར་ལས་ཨིན་མས། དེ་དང་གཅིག་ཁར་ན་ཧིང་རྒྱལ་ཡོངས་གློག་བརྙན་དུས་སྟོན་ནང་གློག་བརྙན་17བཙུགས་ས་ལས་གློག་བརྙན་དགུ་གདམ་ཁ་རྐྱབ་ཡོདཔ་ད་དུས་སྟོན་འདི་གི་དོན་ལུ་གཞུང་གི་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་རྒྱབ་སྐྱོར་འབད་ནུག། བེསཊ་ཕིལམ་འདི་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་ཏེ་འབུམ་གསུམ་དང་ཏེ་སྟོང་ཕྲག་50དེ་ཅིག་ཡོད་ཟེར་ལགས། ཏེ་ད་འདི་ནང་ལས་ད་རུང་མར་ཏེ་ད་བེསཊ་བཀོད་ཁྱབ་མདོ་ཆེན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ལུ་ཏེ་ད་འབུམ་གཅིག་གི་ཏེ་གསོལ་རས་མ་དངུལ་གྱི་གསོལ་རས་ཡོད་ཟེར་ཞུ་གེ་ལགས། ཏེ་འདི་བཟུམ་སྦེ་ར་ཏེ་ད་ག་ཅི་ལོ་ཀེ་ཊ་གོ་རི་ག་ར་ནང་ལུ་ཏེ་རྒྱབ་སྐྱོར་ཏེ་ད་གནང་སྟེ་གིས་ཏེ་མ་དངུལ་གྱི་རྒྱབ་སྐྱོར་གནང་སྟེ་གིས་ཡོད་ཟེར་ཞུ་གེ་ལགས། དེ་བཟུམ་སྦེ་ལམ་སྲོལ་དང་ཁ་སྐད་དར་ཁྱབ་བཏང་མི་གློག་བརྙན་དྲག་ཤོས་འདི་རྒྱ་བཟའ་ལྷ་མོ་གིས་ཐོབ་ཡོདཔ་མ་ཚད་གཞན་མི་དབྱེ་ཁག་དྲག་ཤོས་གསུམ་གྱི་རྟགས་མ་ཡང་ཐོབ་ཅི། དེ་ལས་གློག་བརྙན་ཤིང་འབྲས་འདི་གིས་རྟགས་མ་གསུམ་དང་གློག་བརྙན་ཨམ་དཔལ་འབྱོར་གྱིས་ཡང་འཁྲབ་རྩེདཔ་དྲག་ཤོས་ཚེ་རིང་རྡོ་རྗེ་བརྩིས་ཏེ་དབྱེ་ཁག་དྲག་ཤོས་གཉིས་ནང་རྟགས་མ་ཐོབ་ཡོདཔ་ཨིན་མས། ཏེ་ད་རེས་ཀྱི་གློག་བརྙན་དུས་སྟོན་ནང་ཕོ་འཁྲབ་རྩེདཔ་དྲག་ཤོས་གཉིས་ཐོན་མི་འདི་ད་རེས་འགོ་དང་པ་ཨིན་པས། དེ་དང་གཅིག་ཁར་རྒྱལ་ཡོངས་གློག་བརྙན་དུས་སྟོན་ནང་སྐུ་མགྲོན་གཙོ་བོ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་གིས་གསུངས་མི་ནང་ཁོང་གློག་བརྙན་བཟོ་མི་ཚུ་ལུ་གློག་བརྙན་བཟོ་ནི་གི་གྲོས་འཆར་བཀོད་མི་དང་བསྟུན་གཞུང་གི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་འབད་ནི་ཟེར་གསལ་བསྒྲགས་གནང་ཡི། དེ་ཡང་བློན་པོ་གིས་འབྲུག་པའི་གློག་བརྙན་ཚུ་ཡར་དྲག་བཏང་ནི་དང་ལས་སྡེ་འདི་གིས་རྒྱལ་སྤྱི་ནང་དོ་འགྲན་འབད་ཚུགས་པའི་ཁར་འབྲུག་པའི་གཞན་དང་མ་འདྲ་བའི་ལམ་སྲོལ་དང་ཁྱད་ཆོས་བཟངམ་ཚུ་གསལ་སྟོན་འབད་ནི་གི་དོན་ལུ་ཨིན་ཟེར་གསུངས་ཡི། དེ་བཟུམ་སྦེ་གཞུང་གིས་མགྱོགས་པ་ར་འབྲུག་པའི་གློག་བརྙན་གྱི་བཟོ་གྲྭ་འདི་ཧེང་སྐལ་ར་སྒྲིང་སྒྲིང་བཟོ་ནི་གི་དོན་ལས་འཆར་གཞི་མང་སུ་ཅིག་གསལ་བསྒྲགས་འབད་འོང་ཟེར་ཨིན་མས། རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་ཁམས་གསུམ་དབང་འདུས་ཆོས་ཀྱི་ཕོ་བྲང་དཔལ་འབྲུག་པ་རིན་པོ་ཆེའི་ཞབས་དྲུང་སྟོང་སྐུ་ལྷ་ཁང་ནང་ལུ་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་གཉིས་པ་དེ་རང་ཟླ་དང་པའི་ཚེས་4ལས་བཅུ་ཐམ་སྤྱི་ཟླ་3པའི་སྤྱི་ཚེས་3ལས་9ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་གྲྭ་ཚང་གི་བླ་སློབ་ཞལ་གྲངས་200ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་གོང་གི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་པུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོག་གི་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོག་གི་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000་དང་ འགྲུལ་འཁོར་བཱསི་ཀྱི་ཐོག་ལས་ཉིན་གྲངས་13གྱི་རིང་འཐུས་དངུལ་ཀྲམ་སྟོང་ཕྲག་25སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སི་ཕོ་སི་ཌི་པ་ལཱསི་གི་ཞབས་ཏོག་འདི་གསོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། སི་ཕོ་སི་ཌི་པ་ལཱསི་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ་what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། སི་ཕོ་སི་ཌི་ཟེར་མི་འདི། སི་ཕོ་སི་ཌི་པ་ལཱསི་གི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁ་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་སི་ཕོ་སི་ཌི་སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་སི་ཕོ་སི་ཌི་ནང་། སི་ཕོ་སི་ཌི་པ་ལཱསི་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དྲགས་འགྱོ་ནི་ལགས། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་སི་ཕོ་སི་ཌི་བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ལུ་ཅིག་ཡར་རྒྱས་ཡར་སོ་ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡང་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་ཐངས་གནམ་མེད་ས་མེད་ཡར་རྒྱས་ཡར་སོ་ཡི་ལགས། སི་ཕོ་སི་ཌི་པ་ལཱསི་གི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་དགོ་འདོད་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། སི་ཕོ་སི་ཌི་པ་ལཱསི་གི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ལོ་གཉིས་དང་ཟླཝ་གཉིས་དང་ཕྱེད་ཀ་ལུ་ལགས། གཅིག། དེ་ལས་གཅིག་འདི་ཟླཝ་གསུམ་དང་ཕྱེད་ཀ། ཏེ་གཅིག་འདི་ཟླཝ་བཞི་དང་ཕྱེད་ཀ། གཅིག་འདི་ཟླཝ་དྲུག་ལུ། ཏེ་གཅིག་ཟླཝ་དགུ་ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་གཉིས་ལུ། ཏེ་ལོ་གསུམ་ལུ་ལོ་བཞི་ལུ་སྦེ་འབད་དོ་ལགས། ད་དེ་BCDSTC ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་དྲུག་གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོགས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཡི་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རིས་ཁབ་ནཱ་ཁབ་རྐྱབ་པར་འོང་། རིས་ཁབ་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་གཅིག་གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་གཅིག་བཞི་བཞི་ལས་ཚུར་འདི་ཟླཝ་གསུམ་གསུམ་གྱི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུ་C4CD པླཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་གཉིས་གསུམ་ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨ་ཙི་དེ་ཅིག་སྦེ་མགུ་ཏོ་ཨ་ཙི་ཐུ་སུ་སྦེ་ལགས་ཐོན་ནི་རེ་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་ནང་ལགཔ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་ནང་ལག་སི་རྡོ་སི་དུང་སྐྱེས་སུ་ཟེར་དེ་སྦེ་ལགས། गर्नुको लागि उनीहरूको आन्सरमा राम्रो जाँदैछ, होइन? अब यसै राम्रो जाँदैछ भने चाहिँ किनभने तपाईँले खेल्दैछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་ཁ་ལུ་རྒྱལ་བ་བྱམས་པའི་སྨོན་ལམ་ཆེན་མོ་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་ཆད་མི་ཚུ་ལུ་ཚེ་རྟ་ཟུང་འབྲེལ་གྱི་དབང་གནང་ནུག། ལོ་ལྔ་འཆར་གཞི་13པའི་ནང་རྒྱ་གར་གཞུང་གིས་པྲོ་ཇེཀཊ་ཊའིཌ་ཨེ་སིས་ཊེནསི་ཟེར་ལས་འགུལ་འབྲེལ་བའི་གྲོགས་རམ་བརྒྱུད་དེ་ལས་འགུལ་ཁག་30རྒྱབ་སྐྱོར་འབད་ནི་ཨིན་མས། དུས་ཅི་གི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལས་རང་ལུགས་མདའ་རྩེད་ཙོང་ཁ་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་ཁ་ལུ་རྒྱལ་བ་བྱམས་པའི་སྨོན་ལམ་ཆེན་མོ་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་ལྷགཔ་ཅིག་ལུ་ཚེ་རྟ་ཟུང་འབྲེལ་གྱི་དབང་གནང་ནུག། ཏེ་ནངས་པ་གྲོལ་ནི་ཨིན་མི་སྨོན་ལམ་ཆེན་པོ་འདི་ཡང་མཆོད་རྟེན་སྙིང་པོ་དགོན་འཛིན་གྲྭ་ཚང་ནང་སྦེ་གནང་དོ་ཡོདཔ་ཨིན་མས། སྨོན་ལམ་ཆེན་མོ་འདི་ཡང་རྒྱལ་བ་བྱམས་པ་ལུ་སྨོན་ལམ་བཏབ་ནི་དང་སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་གནངམ་ཨིན་མས། ཟླཝ་དང་པའི་ལོ་གསར་འདི་ཁྱབ་ཆེ་སུ་ཅིག་རྒྱལ་ཁབ་ཀྱི་ནུབ་དང་དབུས་ཕྱོགས་དེ་ལས་ཤར་ཕྱོགས་ཀྱི་མི་སེར་ཚུ་གིས་བརྩི་སྲུང་འབད་སྲོལ་ཡོདཔ་ཨིན། ཨིན་རུང་ད་རེས་ལོ་གསར་འདི་ལྷོ་མཚམས་ཀྱི་མི་སྡེ་ཚུ་ནང་ཡང་བརྩི་སྲུང་གི་ཉིནམ་ཅིག་སྦེ་དར་ཁྱབ་འགྱོ་དོ་ཡོདཔ་ཨིན་མས། ཏེ་ན་ཧིང་རྩི་རང་ལུ་ཡོད་པའི་ལྷོ་མཚམས་མི་སྡེ་ཚུ་གིས་ཟླཝ་དང་པའི་ལོ་གསར་འདི་གཅིག་ཁར་འཛོམས་བརྩི་སྲུང་འབདཝ་ད་འདི་ཁར་མི་ཧ་ལམ་ཅིག་ར་འཛོམས་ནུག། དེ་བཟུམ་སྦེ་དུས་ཅི་ཡང་ལྷོ་མཚམས་ཀྱི་མི་སྡེ་ཧ་ལམ་ཅིག་ར་གཅིག་ཁར་འཛོམས་ཏེ་སྦེ་ཟླཝ་དང་པའི་ལོ་གསར་འདི་སྤྲོ་ཉམས་ཀྱི་སྒོ་ལས་བརྩི་སྲུང་འབད་ནུག། ན་ཧིང་རྩི་རང་ལུ་ཟླཝ་དང་པའི་ལོ་གསར་བརྩི་སྲུང་འབད་སར་མི་700ལྷགཔ་ཅིག་འཛོམས་ཡོད་ས་ལས་དུས་ཅི་གི་གྱངས་ཁ་འདི་2500ལྷགཔ་ཅིག་ལུ་ཡར་སེང་སོང་ནུག། ཏེ་ལོ་གསར་བརྩི་སྲུང་གི་ལས་རིམ་འདི་ནང་རྩི་རང་ལུ་སྡོད་མི་རྐྱངམ་ཅིག་མེན་པར་ཉེ་འདབས་ཀྱི་རྫོང་ཁག་དར་དཀར་ན་དང་གསར་སྤང་ལས་ཡང་འོང་ཡོདཔ་མ་ཚད་ལ་ལུ་ཅིག་བསམ་རྩེ་དང་ཐིམ་ཕུ་དེ་ལས་བསམ་གྲུབ་ལྗོངས་མཁར་ལས་ཡང་འོང་ནུག། ལོ་གསར་འདི་མཚོ་གླིང་ཁ་རྒེད་འོག་གི་ལྷ་ཁང་ནང་སྦེ་བརྩི་སྲུང་འབད་ནུག། ཁོང་ཆ་ཁྱབ་ཀྱི་གྲས་ལས་རྒན་ཤོས་ར་རང་ཐང་གླིང་ལས་སྐྱེས་ལོ་98ལང་མི་སོམ་བྷ་དུར་རྟ་མང་ཨིན་མས། ཁོ་ར་ད་རེས་ཟླཝ་དང་པའི་ལོ་གསར་འགོ་དང་པ་ཟཝ་ཨིནམ་ད་ཞབས་ཁྲའི་ལས་རིམ་ཚུ་བལྟ་སྟེ་སྤྲོ་བ་ཐོན་ཡི་ཟེར་བཤད་ཅི། ཨ་ལུ་ཚུ་གིས་ཞབས་ཁྲ་འཇའ་ཆི་ཆི་སྦེ་རྐྱབ་ས་མཐོངམ་མས། ཏེ་ཞབས་ཁྲའི་ལེའུ་ཚུ་སྤོཝ་རྐྱབ་དོ་བཟུམ་སྦེ་ཡོདཔ་ད་ང་ར་ཡང་དེ་ལུ་ཉམས་མྱོང་ཡོདཔ་ལས་ཁོང་གི་གྲལ་ཁར་འཛུལ་ཏེ་ཞབས་ཁྲ་རྐྱབ་དགོ་མནོ་ཡི། བརྩི་སྲུང་གི་སྐབས་སློབ་ཕྲུག་ཚུ་དང་གཞན་གྲལ་ཁར་གཏོགས་མི་ཚུ་གིས་ཐུགས་སྤྲོའི་ལས་རིམ་ཚུ་སྤྱན་འབུལ་ཞུ་ནུག། ཏེ་མི་སྡེ་ནང་གཅིག་མཐུན་གྱི་ཚོར་བ་འབྱུང་ནིའི་དོན་ལས་སྡེ་ཚན་གཅིག་གིས་མི་ཚུ་གི་དོན་ལུ་རང་ལུགས་འབྲུག་པའི་བཞེས་སྒོ་དང་ལྷོ་མཚམས་ཀྱི་སྤྲོ་ཟས་ཚུ་ཕྱོགས་སྒྲིག་བཀལ་ཡོདཔ་ཨིན་མས། བརྩི་སྲུང་དང་འབྲེལ་ཕོ་སྐྱེས་དང་ཨམ་སྲུ་གཉིས་ཆ་ར་གི་དོན་ལུ་ཁུ་རུ་གི་འགྲན་བསྡུར་ཅིག་ཡང་འགོ་འདྲེན་འཐབ་ནུག། ཏེ་ཁོང་ཆ་ཁྱབ་ཀྱིས་ཤུལ་ལས་ཡང་མི་སྡེ་ནང་གཅིག་མཐུན་གྱི་སྒོ་ལས་ཟླཝ་དང་པའི་ལོ་གསར་འདི་བརྩི་སྲུང་ཞུ་ནི་ཨིན་པའི་སྐོར་ལས་བཤད་ཅི། ད་རེས་ཀུར་ཏི་དྷ་ར་ནང་ལུ་ལོ་གསར་གྱི་ལྟདམོ་ནང་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་འདུག། ཏེ་ཤུལ་མམ་གྱི་ལོ་གསར་ནང་ཡང་ང་བཅའ་མར་གཏོགས་ནི་རེ་བ་ཡོད་ལགས། ང་གིས་ཟླཝ་དང་པའི་ལོ་གསར་ཟ་མི་འདི་ད་རེས་འགོ་དང་པ་ཨིན། ཏེ་ལོ་གསར་བརྩི་སྲུང་འབད་སའི་ས་གོ་འདི་ཡང་དགའ་ཏོག་ཏོ་ཡོདཔ་ད་ང་བཅས་ཡང་གནམ་མེད་ས་མེད་སྤྲོ་བ་བྱུང་དོ། ལོ་གསར་ལས་རིམ་གྱི་དོན་ལུ་ང་གིས་རྟ་མང་གི་རང་ལུགས་ཀྱི་གོ་ལ་གྱོན་ཏེ་འོང་ཡི། གླུ་སྟོན་གྱི་ལས་རིམ་ཚུ་ཡང་ཧེང་སྐལ་ར་སྤྲོ་བ་ཆེ་ཏོག་ཏོ་འདུག། ལས་རིམ་དེ་ནང་གྲལ་ཁར་གཏོགས་ཏེ་གནམ་མེད་ས་མེད་སེམས་དགའ་ཡི། एकदमै खुसी। སང་ཕོད་ཡང་ཟླཝ་དང་པའི་ལོ་གསར་བརྩི་སྲུང་འབད་ས་ལུ་གྲལ་ཁར་གཏོགས་ཚུགས་པའི་གི་རེ་བ་ཡོད། ཏེ་ང་ར་ཚེ་རིངམོ་སྦེ་སྡོད་དེ་ངེ་གི་ཨ་ལུ་ཚུ་གིས་ང་ནཱ་ལུ་འཁྱིད་འོང་དོ་བཟུམ་སྦེ་ཤུལ་ལས་ཡང་ལོ་གསར་ཟ་ནི་གི་རེ་བ་ཡོད། ལོ་གསར་བརྩི་སྲུང་ཞུ་ས་ལུ་རྩི་རང་གི་བླམ་གནས་བརྟན་གྱིས་ཡང་གྲལ་ཁར་གཏོགས་ཏེ་ལོ་གསར་འདི་དུས་སྟོན་ལས་ལྷག་སྟེ་ཁག་ཆེ་བའི་ཉིནམ་ཅིག་སྦེ་མནོ་བསམ་བཏང་དགོ་ཟེར་བཤད་ནུག། གཙོ་བོ་འདི་ད་ང་བཅས་ཀྱི་ད་འདས་པའི་གི་ལོ་མ་འོངས་པའི་གི་ལོ་ད་ཨ་ནི་ཚུ་གི་དོན་ལུ་ཏེ་ཕུལ་ཏེ་བཟུམ་ཅིག་ཨིན་པས་ཟེར་ཞུ་ནི། ཏེ་དེ་སྦེ་འོང་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ཚུན་ཚོད་བར་ན་ལུ་ནི་ཧེ་ལས་ཏེ་དུས་ཅི་ཚུན་ཚོད་བར་ན་ལུ་ད་རྟེན་དང་བར་ཆད་ག་ནི་ཡང་མེད་པར་ཏེ་ང་བཅས་ར་གི་ལཱ་དང་བྱ་བ་ག་ཅི་ར་འབད་རུང་མཐར་ཕྱིན་ཏེ་གི་སྦེ་ལེགས་ཤོམ་སྦེ་བྱུང་ཡི་ཟེར་བའི་གི་ཏེ་ད་དེ་གི་དོན་ལུ་ཏེ་ང་བཅས་ར་མི་སེར་གྱི་གནས་སྟངས་ག་ཉེ་འདབས་ཀྱི་མི་སེར་འདི་ཚུ་ག་ར་འདི་ནང་ལུ་འཛོམས། ཏེ་ད་འདི་ནང་ལུ་ཏེ་ད་དགའ་བའི་དགའ་སྤྲོ་ཏེ་ད་འབྱུང་ནི་གི་དོན་ལུ་དེ་སྦེ་འཛོམས་ཨིན་པས། རྩི་རང་ལུ་ལོ་གསར་བརྩི་སྲུང་གི་ལས་རིམ་འདི་འབྲུག་ཟླཝ་དང་པའི་ལོ་གསར་ཚོགས་པ་དང་མཚོ་གླིང་ཁ་རྒེད་འོག་བདག་སྐྱོང་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་དེ་སྦེ་འགོ་འདྲེན་འཐབ་དགོ་མི་འདི་ཡང་ལྷོ་ཕྱོགས་རྫོང་ཁག་ཚུ་ནང་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་ཉམས་མ་བཅུག་པར་བཞག་ནིའི་དོན་ལས་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ལོ་ལྔ་འཆར་གཞི་13པའི་ནང་རྒྱ་གར་གཞུང་གིས་པྲོ་ཇེཀཊ་ཊའིཌ་ཨེ་སིས་ཊེནསི་ཟེར་ལས་འགུལ་འབྲེལ་བའི་གྲོགས་རམ་བརྒྱུད་དེ་གཞི་རྟེན་མཁོ་ཆས་གོང་འཕེལ་དང་རྫོང་ཉམས་གསོ་དེ་ལས་ལམ་དང་ཟམ་རྐྱབ་ནི་དང་མི་སྟོབས་གོང་འཕེལ་ཚུ་བརྩིས་ཏེ་སྦེ་ལས་འགུལ་ཁག་30ལུ་རྒྱབ་སྐྱོར་འབད་ནི་ཨིན་མས། ཏེ་ལས་འགུལ་འདི་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་21ལྷགཔ་ཅིག་གནས་ནི་ཨིནམ་ད་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་གཉིས་དང་ས་ཡ་100ལྷགཔ་ཅིག་ཐོབ་ཡོདཔ་ཨིན་མས། འཆར་དངུལ་རྒྱ་ཆེ་ཤོས་ཅིག་ར་བཀྲ་ཤིས་ཆོས་རྫོང་གི་སྦོ་ལོགས་ཁར་ཡོད་པའི་གཞུང་གི་ཡིག་ཚང་ཚུ་ལེགས་བཅོས་འབད་ནིའི་དོན་ལུ་བགོ་བཀྲམ་འབད་ཡོདཔ་ད་དེ་ཡང་དངུལ་ཀྲམ་ཐེར་འབུམ་གསུམ་བཞག་ནུག། ཏེ་གཞུང་གི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་སོ་ནམ་དང་སྒོ་ནོར་ལྷན་ཁག་དེ་ལས་ཕྱི་འབྲེལ་དང་ཕྱིར་ཚོང་ལྷན་ཁག་དང་རྒྱལ་ཡོངས་གློ་བུར་ལག་ལེན་ལྟེ་བ་དེ་བཟུམ་སྦེ་བློན་ཆེན་ཡིག་ཚང་ཚུ་གསརཔ་རྐྱབ་ནིའི་འཆར་གཞི་ཡོདཔ་ཨིན་མས། དེ་ལས་ནུས་ཤུགས་ཀྱི་ལས་སྡེ་དང་གློག་མེའི་ལས་འགུལ་ཆུང་བ་དང་ཆེ་བ་ཚུ་གི་དོན་ལུ་དངུལ་ཀྲམ་ས་ཡ་500བགོ་བཀྲམ་འབད་དེ་ཡོདཔ་མ་ཚད་ཉིན་རེའི་གློག་མེ་དང་རླུང་ཤུགས་ཀྱི་གློག་མེ་གོང་འཕེལ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་གཅིག་བཞག་ནུག། ཏེ་ལས་འགུལ་འདི་ཚུ་གིས་རྒྱལ་ཁབ་ནང་ནུས་ཤུགས་ཚུ་ནང་འདྲེན་ལུ་བརྟེན་ནི་འདི་མར་ཕབ་འབད་ཚུགས་པའི་རེ་བ་ཨིན་མས། ཆུ་བཀྲམ་སྤེལ་གྱི་ལམ་ལུགས་ཡར་དྲག་གཏང་ནི་གི་དོན་ལས་གཞུང་གིས་ཐིམ་ཕུག་དང་སྦོ་ལོགས་ཁའི་ས་གནས་ཚུ་ནང་ཆུ་མ་ཆད་པར་བཀྲམ་ནིའི་ལས་འགུལ་ཅིག་གི་དོན་ལུ་དངུལ་ཀྲམ་ས་ཡ་550ལྷགཔ་ཅིག་བཞག་ཡོདཔ་ཨིན་མས། དེ་གུ་ཞིང་ཆུ་དང་ཆུའི་གཙོ་རིམ་ལས་འགུལ་ཚུ་གི་དོན་ལུ་དངུལ་ཀྲམ་ས་ཡ་821ལྷགཔ་ཅིག་བགོ་བཀྲམ་འབད་ནུག། ད་རུང་ལས་འགུལ་ཚུ་གི་གྲངས་སུ་འབྲུག་གི་སྲོལ་རྒྱུན་ཉམས་སྲུང་འབད་ནི་ལུ་ཡང་གཙོ་བོ་བཟུང་དོ་ཡོདཔ་ད་དེ་ཡང་གསར་སྤང་རྫོང་དང་གླིང་བཞི་རྫོང་དེ་ལས་གསང་ཆེན་ཆོས་འཁོར་དང་རིགས་གསུམ་དགོན་པ་ཚུ་ཉམས་སྲུང་གི་དོན་ལས་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་ཡོདཔ་ཨིན་མས། ཏེ་གླིང་བཞི་རྫོང་ཉམས་གསོའི་ལཱ་ཚུ་ལོ་ལྔའི་འཆར་གཞི་13པའི་རྩིས་ལོ་དང་པ་ནང་ར་མཇུག་བསྡུ་ནུག། དེ་ལས་མི་སྟོབས་གོང་འཕེལ་དང་རིག་རྩལ་ལས་རིམ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་100ལྷགཔ་ཅིག་ལག་ལེན་འཐབ་ནི་ཨིནམ་ད་འཕྲུལ་རིག་ཤེས་ཡོན་དང་སློབ་དཔོན་སློབ་སྦྱོང་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་700ལྷགཔ་ཅིག་བཞག་ཡོདཔ་ཨིན་མས། དེ་བཟུམ་སྦེ་འཁོར་ལམ་ལེགས་བཅོས་ཀྱི་དོན་ལས་དངུལ་ཀྲམ་ས་ཡ་700ལྷགཔ་ཅིག་བཞག་ཡོདཔ་ད་དེ་ནང་སེང་གོར་ལས་སྒྲོལ་མ་གླིང་ཚུན་དང་ཧཱ་དང་བསམ་རྩེ་གི་བར་ན་རྒྱལ་ཡོངས་གཞུང་ལམ་ཚུ་ལེགས་བཅོས་དང་རྒྱ་སྐྱེད་འབད་ནི་ཨིན་མས། གློག་རིག་ཡོངས་འབྲེལ་གྱི་ཞབས་ཏོག་གསུམ་པ་གཞི་བཙུགས་འབད་ནིའི་དོན་ལུ་དངུལ་ཀྲམ་ས་ཡ་115ལྷགཔ་ཅིག་བཞག་ནུག། དེ་བཟུམ་སྦེ་གཞི་རྟེན་མཁོ་ཆས་གོང་འཕེལ་དང་ལས་རིམ་བརྗེ་སོར་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་བཞི་གནས་པའི་ལས་འགུལ་སོ་སོ་ལེ་ཤ་ཅིག་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་འཛམ་གླིང་ནང་ཡོངས་གྲགས་ཅན་གྱི་ཞབས་ཁྲ་འཐེན་མི་ཨེཌ་ཤི་རན་གྱིས་འབྲུག་ལུ་གླུ་སྟོན་གྱི་ལས་རིམ་འགོ་འདྲེན་འཐབ་མི་དེ་ཐག་ཆོད་ཅན་ཅིག་སྦེ་ཐོན་ཡོདཔ་ད་ལས་རིམ་དེ་ལེགས་ཤོམ་སྦེ་འགོ་འདྲེན་འཐབ་ཚུགས་ནིའི་དོན་ལུ་དེ་ནང་ལུ་འབྲེལ་བ་ཡོད་མི་ལེ་ཤ་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་ཡོངས་འབྲེལ་ནང་སྦེ་ཤོག་འཛིན་གཏོགས་ནི་གི་རིམ་ལུགས་Tix.BT ཟེར་མི་དེ་ཨིན་མས། རིམ་ལུགས་དེ་མཐོ་རིམ་སློབ་གྲྭ་གི་སློབ་ཕྲུག་སྡེ་ཚན་ཅིག་གིས་བཟོ་ཡོདཔ་ད་དེ་གིས་མི་ཚུ་ལུ་ཡོངས་འབྲེལ་ནང་སྦེ་ཤོག་འཛིན་གཏོགས་ནི་གི་ཉམས་མྱོང་བྱིན་ཡོདཔ་མ་ཚད་ལས་རིམ་དེ་ཐག་ཆོད་ཅན་ཅིག་སྦེ་བཟོ་ནི་ལུ་ལྷན་ཐབས་འབད་ནུག། ཨེག་སིཊ་སི་ཊུ་ཌི་ཡོ་གི་སྡེ་ཚན་འགོ་ཁྲིདཔ་ངག་དབང་ཆོས་རྗེ་ར་གིས་ཡོངས་འབྲེལ་ནང་སྦེ་ཤོག་འཛིན་གཏོགས་ནིའི་རིམ་ལུགས་དེ་བཟོ་ཚུགས་ཚུགས་པོ་རོ་གར་མིང་གི་ལཱ་རྣོ་རྣོཝ་ཅིག་འབད་བའི་ཁར་གདམ་འཐུ་མི་དཀའཝ་ཅིག་སྤྱདཔ་མེན་ཟེར་བཤད་ཅི། ཏེ་ཁོང་གི་ཁ་ཐུག་ལས་འགྲན་བསྡུར་ཁག་མ་འདྲཝ་ཚུ་ནང་གྲལ་ཁར་གཏོགས་གཏོགས་ས་སྡོད་ཡོདཔ་ལས་ན་ཧིང་ཁོང་ཆ་ཁྱབ་ཀྱིས་རྒྱལ་གཞུང་འཕྲུལ་རིག་ལས་སྡེའི་ཧེ་ཀ་ཐོན་ཟེར་མི་འགྲན་བསྡུར་ནང་གྲལ་ཁར་གཏོགས་ནུག། མ་གཞི་འགྲན་བསྡུར་འདི་ནང་ལས་ཁོང་གི་སྡེ་ཚན་འདི་རྒྱལ་ཁ་ཐོབ་མ་ཚུགསཔ་འདི་འབད་རུང་འགྲན་བསྡུར་འདི་ལས་བརྟེན་རྒྱལ་པོའི་མདའ་དཔོན་ཡིག་ཚང་དང་གཅིག་ཁར་འབྲེལ་བ་བཟོ་ཚུགས་ཅི་ཟེར་ཨིན་མས། ཕུན་ཚོགས་སར་གྱིས་ལའིཀ་ཊིམ་ཅིག་འཚོལ་ཟེར་སླབ་ནུག་པ། ཏེ་ཨ་ནི་ཊིམ་འཚོལཝ་ད་ལུ་ད་ཊིམ་སྡེ་ཚན་རྣམ་གཅིག་བཞག་སྦེ་ཏེ་ཨ་ནཱ་ལས་ང་བཅས་ཐོན་ནུག་པ། ཕུན་ཚོགས་རྒྱལ་བསྟན་སར་གྱིས། ཏེ་ཕར་Royal Office for Media གིས་ཡང་ཨེཔ་རུབཌ་ནང་ཁོང་གིས་བཏུབ་ཟེར་སླབ་སྦེ་ཏེ་ང་བཅས་Tix.BT པི་ལེཊ་ཕོམ་བཟོ་ཨ་ནི་བཟོ་ཐོབ་ཅི་ལགས། ལཱ་ཚུ་འགོ་བཙུགས་པའི་སྐབས་ཞབས་ཁྲ་འཐེན་མི་འདི་ག་འོང་ནི་ཨིན་ན་མ་ཤེས་རུང་ཁོང་ལུ་ཞབས་ཁྲ་འཐེན་མི་འདི་ཡོངས་གྲགས་ཅན་ཅིག་ར་ཨིན་ཟེར་བཤད་ནུག། ཏེ་སྡེ་ཚན་འདི་ལུ་རིམ་ལུགས་བཟོ་ནིའི་དོན་ལས་ཟླཝ་དྲུག་གི་དུས་ཚོད་ཡོད་ཟེར་སླབ་ལས་ཁོང་ཆ་ཁྱབ་ཀྱིས་ཡང་ཁོང་རའི་དུས་རྒྱུན་གྱི་སློབ་ཁང་ནང་འགྱོ་བའི་གུ་ཞག་དང་ཞོར་ལས་དུས་ཚོད་བཏོན་ཏེ་རིམ་ལུགས་འདི་བཟོ་ནུག། རིམ་ལུགས་འདི་བཟོ་ཚར་ཏེ་འབད་རུང་ཁོང་གི་ལཱ་འདི་མཇུག་མ་བསྡུ་ཨིན་མས། དེ་ཡང་རིམ་ལུགས་འདི་གཡོག་བཀོལ་ནི་འགོ་བཙུགས་པའི་སྒང་ལས་དེ་དང་བསྟུན་པའི་སྟབས་མ་བདེཝ་ཚུ་ཐོན་ཡི་ཟེར་བཤད་ཅི། མི་འདི་ཚུ་གིས་ག་དེ་སྦེ་ལཱ་འབད་ནི་ན་དེ་ལས་ཁོང་ལུ་ཨི་མེལ་ཚུ་རི་པ་ལའི་ཨ་ནི་རི་པ་ལའི་བྱིན་ནི་དེ་ལས་ཀོལ་ཚུ་འཐུ་ནི་ཏེ་ཨ་ནི་ཚུ་ག་ར་ང་བཅས་ར་འབད་འབདཝ་ཨིན། ཁོ་གིས་སླབ་མི་ནང་རིམ་ལུགས་འདི་བཟོ་བའི་སྐབས་ཨུ་ཚུགས་ཀྱི་འོག་ལུ་ལཱ་འབད་དགོཔ་མ་ཚད་བསླབ་སྟོན་ལེགས་ཤོམ་ཐོབ་ལས་རིག་པ་དང་ཡོན་ཏན་ལེ་ཤ་ཅིག་ར་ཐོབ་ཅི་ཟེར་ཨིན་མས། དེ་དང་གཅིག་ཁར་སྡེ་ཚན་གྱི་འཐུས་མི་ཅིག་ཨིན་མི་ནི་རཱཇ་བྷ་ཊ་རའི་གིས་Tix.BT འདི་ལེགས་བཅོས་གཏང་དགོཔ་ཡོད་ཟེར་བཤད་ཅི། ཁོ་གིས་སླབ་མི་ནང་ད་རེས་ཏི་རུ་སྤྲོད་ལེན་གྱི་ཐད་ཁར་ཕྱི་རྒྱལ་ལུ་སྡོད་མི་ཚུ་གི་དོན་ལུ་སྟབས་མ་བདེཝ་ཡོད་ཟེར་ཨིན་མས། དེ་ཡང་རིམ་ལུགས་ནང་ནང་འཁོད་ཀྱི་དངུལ་ཁང་ཚུ་རྐྱངམ་ཅིག་འབྲེལ་བ་ཡོདཔ་ལས་ཁོ་གིས་བཤད་མི་ནང་དངུལ་ཁང་འདི་ཚུ་ནང་རྒྱལ་སྤྱིའི་དངུལ་སྤྲོད་ལེན་གྱི་ཐབས་ལམ་སི་ཊ་རའིཔ་དང་ཝེསི་ཊརན་ཡུ་ནི་ཡོན་བཟུམ་ཚུ་བཙུགས་པ་ཅིན་ལག་ལེན་འཐབ་འགོ་བདེ་བའི་ཁར་ཞབས་ཏོག་ཡང་འཇམ་ཏོང་ཏོ་སྦེ་ཐོབ་ཚུགས་ཟེར་ཨིན་མས། ཨེཌ་ཤི་རན་གྱིས་པར་ཅིག་པོསཊ་འབད་ཡི་ལགས་ཨིནསི་ཊ་གརམ་ནང་ཨིནསི་ཊ་གརམ་གྱི་པི་ལེཊ་ཕོམ་ནང་ལགས། ཨ་ནི་པར་འདི་ནང་ཝན་རི་པབ་ལིཀ་སླབ་མི་ཁོང་བཟུམ་སྦེ་ར་བེནཌ་ཅིག་ཡོདཔ་ལགས། ཏེ་ཁོང་གིས་ཡང་ཨ་ཙི་འོང་ཚུགས་ནི་མས་ཟེར་དེ་ལས་ཨེཌ་ཤི་རན་ལུ་བཀའ་དྲིན་བསམ་སྟེ་ལགས་བྷུ་ཊཱན་གྱི་དོན་ལུ་ལམ་ཕྱེ་བྱིན་ནི་གི་དོན་ལུ། ད་ལྟོ་Tix.BT ནང་ཨོཔ་ཤཱན་ཨེམ་ཅིག་མིན་འདུག་ལགས། ལའིཀ་ཏི་རུ་བྱིན་ནི་གི་ཏི་རུ་ལེན་ནི་གི་ བོཐ་ཨ་ནི་ཕྱི་ཁ་གི་མི་དེ་ལས་ནཱ་ཟི་གི་མི་གི་དོན་ལུ་ཡང་། སོ་མ་འོངས་པའི་ཊའིམ་ནང་འབད་བ་ཅིན་འདི་མེ་བི་ཨ་ནི་བཟུམ་སིས་ཊམ་ཚུ་ལེགས་ཤོམ་བཟོ་བ་ཅིན་ཟེར་ཨིན་ལགས། Tix.bt འདི་ཁོང་གི་ལས་འགུལ་སྦོམ་ཤོས་དང་པ་ཨིནམ་ད་རིམ་ལུགས་བཟོ་མི་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་རིག་པ་དང་ཡོན་ཏན་ཡོད་ཚད་ཅིག་འདི་ནང་ལག་ལེན་འཐབ་སྟེ་ཤུལ་ལས་ལས་རིམ་ཚུ་འགོ་འདྲེན་འཐབ་པའི་སྐབས་རིམ་ལུགས་སྒྲིང་སྒྲི་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རེས་ནངས་པ་འཛམ་གླིང་ནང་ལཱ་ག་ཅི་ར་འབད་རུང་ཨང་ཅན་གྱི་ཐོག་ལས་ཞབས་ཏོག་ཚུ་ཡོངས་འབྲེལ་ནང་སྦེ་བྱིན་དོ་ཡོདཔ་ལས་ལཱ་ཚུ་འཇམ་ཏོང་ཏོ་སྦེ་བཟོ་སྟེ་ཡོདཔ་ཨིན། ཨིན་རུང་ས་གི་ཁུག་དེ་ནང་ལས་མི་རྒན་རྒས་དང་འབྲི་ལྷག་མ་ཤེས་མི་ཚུ་ཡོད་ས་ལུ་གནས་སྟངས་འདི་ལཱ་ཁག་སྦེ་ར་ཡོདཔ་ཨིན་མས། ཏེ་མ་གཞི་ཞབས་ཏོག་ཚུ་ཡོངས་འབྲེལ་ནང་སྦེ་འཇམ་ཏོང་ཏོ་སྦེ་བྱིན་ཚུགས་ནི་ཨིན་རུང་དཔེ་མ་ག་ཚད་ལུ་འབད་བ་ཅིན་རྒེད་འོག་གི་འགོ་དཔོན་ཚུ་གཡུས་བཤལ་ཏེ་ཞབས་ཏོག་བྱིན་པར་འགྱོ་དགོཔ་ཨིན་མས། ཤུ་མར་རྒེད་འོག་གི་ཟླ་གོར་སྤྱི་འོག་འདི་རྒེད་འོག་ལྟེ་བ་ལས་ཀི་ལོ་མི་ཊར་60་དེ་ཅིག་གི་ས་ཁར་ཨིནམ་ད་འགོ་དཔོན་ཚུ་གིས་ས་གནས་དེ་ནང་ལུ་ཞབས་ཏོག་ཚུ་མི་སེར་ཚུ་དང་མི་ངོ་བོ་སྦེ་ཕྱེ་སྟེ་ར་བྱིན་དོ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་རྒེད་འོག་གི་འགོ་དཔོན་ཚུ་གིས་གཡུས་ཁའི་མི་ཚུ་ལུ་རྒྱུ་དངོས་ཀྱི་ཁྲལ་ཚུ་བཏབ་ནི་ནང་ཆ་རོགས་འབད་ནུག། ཏེ་ཡིག་ཆ་བསྡུ་ནི་ལས་འགོ་བཙུགས་ཏེ་གཞུང་གི་ལས་རིམ་ག་ཅི་གི་ཐད་ལས་འབད་རུང་འགོ་དཔོན་ཚུ་གིས་གཡུས་ཁའི་མི་ཚུ་ལུ་ཆ་རོགས་འབདཝ་འབད་ས་ཡོདཔ་ཨིན་མས། རྒཔོ་འདི་འཕྲལ་འཕྲལ་ར་ནཱ་ལུ་རྒྱུ་དངོས་ཀྱི་ཁྲལ་དང་ཉེན་བཅོལ་ཚུ་བསྡུ་བར་འོང་དགོ། ཏེ་རྫོང་ཁག་དང་རྒེད་འོག་ནང་ཕུལ་དགོ་མི་གནད་དོན་ཆུང་ཀུ་ཚུ་ཨིན་པ་ཅིན་ང་གིས་ཆ་རོགས་འབད་དོ། ང་བཅས་ལུ་སྣུམ་འཁོར་འདི་མེད། ཏེ་སྣུམ་འཁོར་གླ་ཁར་ལེན་དགོ་པ་ཅིན་གླ་ཉུང་ཤོས་4000་དེ་ཅིག་སླབ་འོང་། འགོ་དཔོན་ཚུ་གིས་ཞབས་ཏོག་ཚུ་ནཱ་འོང་སྟེ་བྱིན་དོ་ཡོདཔ་ལས་བཀའ་དྲིན་ཆེ། ཧེ་མ་རྒེད་འོག་ནང་འགྱོ་དེ་ལས་ལོག་འོང་པས་ཟེར་ཉིནམ་གཉིས་འགོརཝ་ཨིན། འགོ་དཔོན་ཚུ་ནཱ་འོང་སྟེ་ཞབས་ཏོག་བྱིནམ་ད་ལུ་ང་བཅས་ཡང་ནོར་འཚོ་ནི་དང་བརྗེ་ཆ་རྐྱབ་ནིའི་དུས་ཚོད་ཐོབ་མ་ཚད་ཟད་འགྲོ་ཡང་བཏང་མི་དགོ་པས། རྒྱལ་ཁབ་ནང་ཨང་ཅན་གྱི་གཞི་སྒྱུར་ཚུ་འབད་དོ་ཡོད་རུང་མི་སྡེའི་ཁ་ཐུག་ལས་ཐབས་ལམ་དེ་སྦེ་སྟོན་མི་དེ་ཡང་མི་ཁུངས་ག་ར་ཨིན་རུང་ག་ཏེ་ལུ་སྡོད་དེ་འབད་རུང་ཞབས་ཏོག་ཚུ་ཐོབ་ཚུགསཔ་སྦེ་བཟོ་དགོཔ་དེ་ཁག་ཆེ་ཟེར་བའི་དྲན་གསོ་བཟུམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་དང་ཀྲོང་གསུམ་གྱི་གཞུང་ལམ་བར་ན་ཡོད་པའི་ས་གནས་བོས་ཀཊ་ཟེར་ས་ལུ་གནམ་བྱཱར་འཕྲལ་འཕྲལ་ར་ས་རུད་ཆུ་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ཡང་ཚ་གྱང་ལངམ་ལང་སར་སྡོད་དོ་ཡོདཔ་ཨིན་མས། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་རེས་ས་གནས་འདི་ཁར་ས་རུད་བཀག་ནི་གི་ལཱ་ཚུ་འབད་དོ་ཡོདཔ་ལས་དུས་ཅི་གནམ་བྱཱར་ལས་སྟབས་མ་བདེཝ་དེ་ཅིག་ར་མི་ཐོནམ་འོང་ཟེར་རེ་བ་བསྐྱེདཔ་ཨིན་མས། ཏེ་ས་རུད་དང་ར་རོ་ཚུ་བུད་འོང་ནི་ལས་བཀག་ནི་གི་དོན་ལུ་ད་རེས་ལམ་གྱི་ལྟག་ལས་མར་ས་བཅད་པའི་བསྒང་ར་ཨིན་མས། ཏེ་བོས་ཀཊ་འདི་ཡང་དགེ་ལེགས་ཕུག་ལས་གཞལམ་སྒང་ཁ་ཐུག་ཀི་ལོ་མི་ཊར་15་དེ་ཅིག་གི་ས་ཁར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འགོ་དཔོན་ཚུ་གིས་སླབ་མི་ནང་ཚ་ཆུ་གི་ས་གོ་བརྒྱུད་དེ་འཕྲང་ལམ་འདི་སེལ་མ་ཚར་ཚུན་ཚོད་ལམ་རྙིངམ་འདི་ར་བཅོ་ཁ་རྐྱབ་སྟེ་ལག་ལེན་འཐབ་དགོ་པས་ཟེར་བཤད་ཅི། ཏེ་གཞུང་གིས་གནམ་བྱཱར་ས་གནས་དེ་ཁར་ལམ་བསུབ་མི་ཚུ་སེལ་ནི་གི་དོན་ལས་ཟླ་ངོ་གསུམ་གྱི་བར་ན་འགྲོ་སོང་དངུལ་ཀྲམ་ས་ཡ་གཉིས་གཉིས་དེ་རེ་བཏངམ་ཨིན་མས། ཏེ་ད་རེས་སྔོ་ལྗང་གནམ་གཤིས་མ་དངུལ་གྱིས་དངུལ་ཀྲམ་ས་ཡ་13་དེ་ཅིག་རྒྱབ་སྐྱོར་འབད་དེ་ས་རུད་བཀག་ནི་གི་ལཱ་འབད་དོ་ཡོདཔ་ལས་འགྲུལ་པ་ཚུ་ཡང་དུས་ཚོད་བཀག་ཞིནམ་ལས་རྒྱུན་འགྲུལ་འཐབ་བཅུགཔ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་ལམ་དེ་ཁ་ལས་རྒྱུན་འགྲུལ་འཐབ་མི་ཚུ་དང་ཁ་སླབ་ད་ལུ་ལ་ལུ་ཅིག་གིས་ལཱ་དེ་གིས་གནམ་བྱཱར་ས་རུད་མར་ཕབ་འབད་ཚུགས་ནི་ཨིནམ་ལས་ཕན་ཐོགས་པའི་རེ་བ་ཡོད་ཟེར་ཨིནམ་ད་ལ་ལུ་ཅིག་གིས་ལཱ་དེ་མཇུག་འཕྲོ་བརླག་བཏང་བའི་གཞི་ཅིག་ར་འོང་ཟེར་བཤད་ཅི། གནམ་དགུན་གྱི་སྐབས་མ་ཆད་པའི་སྐབས་ལུ་འབད་མི་དེ་གིས་ཏེ་ཤུགས་སྦེ་མ་ཆད། དེ་ལས་ཧ་ལམ་ཅིག་ཉིནམ་གཅིག་གཉིས་ཡང་ཅིན་ཧབ་ཏ་སྦེ་ཏེ་ཤུགས་སྦེ་མ་ཆད་ཚེ་ཚེ་ཕན་ཐོགས་མ་ཤེས། ཡུན་རིངམོ་སྦེ་ད་འདི་ད་ལྟོ་གནམ་དགུན་ཟེར་སྦེ་བྱཱར་ཟེར་མེན་དགོ་པས་ཟེར་བ་ཅིན་འདི་མ་པ་ལས་མི་བདེན། ཏེ་སེལ་དགོཔ་འདི་ཐོན་ར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། དང་པ་འདི་གཞུང་གི་ཟད་འགྲོ་འཕྲོ་ལུ་འགྱོཝ་མ་ཚད་དེ་ལས་འགྲོ་འགྲུལ་པ་ལུ་དཀའ་ངལ་འདུག། ཏེ་འབད་ཚུགས་པ་ཅིན་ཨ་དར་སོ་ལུ་ཤཱནསི་ལགས། ཨ་ནི་ཨལ་ཊར་ནེ་ཊིབསི་ད་འབད་ཏེ་སོ་སོ་ལས་སེལ་སྦེ་འབད་བ་ཅིན་ཨ་ནཱ་ལས་ཨ་རྟག་ར་ཟད་འགྲོ་རྐྱབ་མི་བ་འདི་སོ་སོ་ལུ་ས་ཅིག་རྐྱབ་མི་འདི་གིས་ཕན་མི་ཐོགས་ག་ཟེར་མནོཝ་མས་ལགས་ང་གིས་འདི། अब सधैँ अगाडिको भन्दा अलिकति कम्ती हुन्छ होला सर। ཧེ་མ་ལམ་བསུབ་མི་ཚུ་སེལ་ནི་གི་ལཱ་བཟུམ་སྦེ་མེན་པར་ད་རེས་ཀྱི་ལཱ་འདི་གིས་ས་རུད་བཀག་ཚུགས་ནི་བཟུམ་ཅིག་སྦེ་མཐོངམ་མས། अलिक राम्रो हुन्छ जस्तो लाग्यो सर। ད་རེས་ཚ་ཆུ་ཡོད་ས་ལས་འཇིགས་མེད་ཆོས་གླིང་ཚུན་ཚོད་བོགསི་ཀཊ་གི་འཕྲང་ལམ་སེལ་ནི་གི་དོན་ལས་རིན་བསྡུར་གྱི་ལཱ་ཚུ་འགོ་འདྲེན་འཐབ་པའི་བསྒང་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལས་རང་ལུགས་མདའ་རྩེད་ཚོང་ཁང་ཟེར་མིའི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་ལྕང་གླིང་མི་ཐང་ནང་ཉིནམ་གཉིས་ཀྱི་རིང་ཚད་མི་གི་མཐའ་དཔྱད་འགྲན་བསྡུར་ནང་ལུ་རང་ལུགས་མདའ་རྩེད་ཚོང་ཁང་སྡེ་ཚན་གྱིས་སྐུགས་གཉིས་བཞི་ཆོད་དེ་སྦེ་དབང་ཕྱུག་དགེ་སློང་སྡེ་ཚན་འདི་ཕམ་བཏང་ནུག། རྒྱལ་ཁ་ཐོབ་མི་སྡེ་ཚན་ལུ་དངུལ་ཆ་གི་གསོལ་རས་དངུལ་ཀྲམ་1,095,000་དང་ཨང་གཉིས་པ་ཐོན་མི་ལུ་དངུལ་ཆ་གི་གསོལ་རས་1,069,000་ཨིན་ནུག། འགྲན་བསྡུར་ལས་རིམ་འདི་ནང་སྡེ་ཚན་18་ཀྱིས་དོ་འགྲན་འབད་ཡོདཔ་ད་འགྲན་བསྡུར་འདི་འབྲུག་རང་ལུགས་རྩེད་རིགས་ཚོགས་པ་གིས་འགོ་འདྲེན་འཐབ་ཡོདཔ་ཨིན་མས། ཏེ་འགྲན་བསྡུར་འདི་མཇུག་བསྡུ་བའི་ཤུལ་ལུ་ང་བཅས་རྒྱང་བསྒྲགས་ཀྱིས་མཐའ་དཔྱད་འགྲན་བསྡུར་ནང་ལྷོད་མི་སྡེ་ཚན་གཉིས་ཀྱི་འགོ་ཁྲིདཔ་ཚུ་ལས་བསམ་འཆར་བསྡུ་ལེན་འབད་ཡི། ཨང་དང་པ་ཡང་ཐོབ་ཡོདཔ་ད་ལུ་ཏེ་སེམས་གཏིང་ལས་ར་དགའ་ཡི་ཟེར་ཞུ་དོ་ལགས། ཨ་ནི་དོ་རུང་ཨ་ནཱ་ལས་ཕར་འབད་རུང་ཏེ་བཀོ་མ་བཞག་པ་ཅིན་དེ་ལས་དྲག་སྦེ་ང་བཅས་ཀྱི་རྒྱལ་ཁ་དོ་རུང་ཅིག་རྒྱལ་ཁ་ཐོབ་ནི་མེན་པ་ཅིན་བཅའ་མར་གཏོགས་འདི་ཁག་ཆེ་ཟེར། ཏེ་དོ་རུང་ཨ་ནཱ་ལས་ཕར་ང་གིས་དེ་ལས་དྲག་སྦེ་བཅའ་མར་གཏོགས་ནི་གི་རེ་བ་དང་རེ་ཆེ་སྦོམ་སྦེ་ར་ཡོད་ཟེར། ད་རེས་མི་དབང་རྒྱལ་སྲས་མཆོག་གི་མདའ་རྩེད་ཀྱི་ད་ལས་རིམ་ནང་ལུ་ང་བཅས་ཀྱི་དབང་ཕྱུག་རྒྱལ་ལོ་གི་མདའ་རྩེདཔ་ཚུ་གིས་ན་ཧིང་རྩེད་དོ་བཟུམ་སྦེ་དུས་ཅི་རྩེད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་མདའ་རྩེདཔ་དྲག་ཤོས་འདི་ཚུ་དྲག་ཤོས་ནང་གཟིགས་པའི་སྒང་ལས་དེ་ལས་ཁ་ཐོར་འགྱོ་ཞིནམ་ལས་དེ་ལས་ཚང་མ་ལོག་བཙུགས་པའི་སྒང་ལས་ང་བཅས་ཀྱི་ནང་ན་ལུ་ཨ་ཙི་ཅིག་གཅིག་གིས་གཅིག་འཇུ་མ་ཤེསཔ་འབད་ནི་འདི་གིས་ད་ལེགས་ཤོམ་སྦེ་རྩེད་མ་ཚུགས་ཟེར་ཞུ་ནི་ལགས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་ལུ་རྒྱལ་བ་བྱམས་པའི་སྨོན་ལམ་ཆེན་པོ་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་ལུ་ཚེ་རྟ་ཟུང་འབྲེལ་གྱི་དབང་གནང་ནུག། ལོ་ལྔ་འཆར་གཞི་13པའི་ནང་རྒྱ་གར་གཞུང་གིས་པྲོ་ཇེཀཊ་ཊའིཌ་ཨེ་སིས་ཊེནསི་ཟེར་ལས་འགུལ་འབྲེལ་བའི་གྲོགས་རམ་བརྒྱུད་དེ་ལས་འགུལ་ཁག་30་ལུ་རྒྱབ་སྐྱོར་འབད་ནི་ཨིན་མས། དུས་ཅི་གི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལས་རང་ལུགས་མདའ་རྩེད་ཚོང་ཁང་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་དོ་རུང་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་4་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་ཆོས་འཆད་ཉན་འབད་ནི་དང་ལས་འབད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་6དང་སྐར་མ་25ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་ཆུ་ཚོད་6དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་5་གཟའ་ལྷག་པ་ལུ་ཡང་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལས་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་གཉེན་རྐྱབ་ནི་དང་ཀླུ་མཆོད་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་4དང་སྐར་མ་1ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་རིམ་པ་བཞིན་དུ་སྦེ་ཕུལ་འོང་། བཀའ་དྲིན་ཆེ། C4CD པླཱས་ཀྱི་ཞབས་ཏོག་འདི་གསོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པ་ལཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ་ what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པ་ལཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་སྨོ། དཔེ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱིས་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབདཝ་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིཀ་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་སྐབས་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་སྐབས་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD པ་ལཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དྲགས་འགྱོ་ནི་ལགས། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ལུ་ཅིག་ཡར་རྒྱས་ཡར་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡང་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་བཏང་ན་ཟེར་ཡར་རྒྱས་ཡར་སོ་ཡི་ལགས། C4CD པ་ལཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རུབ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་དགོ་འདོད་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པ་ལཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་དེ་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ཡང་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་གཉིས་དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་གསུམ་དང་ཕྱེད་ཀ། ཏེ་གཅིག་འདི་ཟླཝ་བཞི་དང་ཕྱེད་ཀ། གཅིག་འདི་ཟླཝ་དྲུག་ལུ། ཏེ་གཅིག་ཟླཝ་དགུ་ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་2 ལུ། ཏེ་ལོ་3 ལུ་ལོ་4 ལུ་སྦེ་འབད་དོ་ལགས། ད་དེ་BCDST ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་དྲུག་གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱི་ཨ་ལུ་འདི་ཨུབ་ཙོགས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཡི་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་དང་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རེས་སྐབས་ནཱ་ཁབ་རྐྱབ་པར་འོང་། རེས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་གཅིག་གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་གཅིག་བཞི་བཞི་ལས་ཚུར་འདི་ཟླཝ་གསུམ་གསུམ་གྱི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རིན་དང་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་C4CD པ་ལཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རིན་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་གཉིས་གསུམ་ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོང་མས་ཟེར་ཞུ་དོ་ལགས། ཨ་ཙི་དུས་ཅི་སྦེ་མགུ་ཏོ་ཨ་ཙི་ཐུ་སུ་སྦེ་ལགས་ཐོན་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧོམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་ནང་ལུ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་ནང་ལུ་སི་དོ་སི་དུང་སྐྱེས་སུ་ཟེར་དེ་སྦེ་ལགས། अरूको लागि उमेरको अनुसारमा राम्रो जान्दछ ल। अब यसै राम्रो जान्दछ भने चाहिँ किनभने तपाईँले खेल्दछ नि घरमा, होइन? अहिले भन्दैछ नि, तपाईँसँग नानीसँग खेलेर बोल्दछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले ल। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་ལྟོ་ལས་རིམ་འདི་ཏེ་ང་བཅས་ནཱ་ཏེ་ཕུན་ཚོགས་གླིང་ཏེ་འཐེན་སྒོ་དང་གཟིགས་སྒོ་གི་ས་ཁོངས་ད་པེ་ཌེས་ཊི་རི་ཡན་ཊར་མི་ནཱལ་ནང་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་འདི་ཡང་ང་བཅས་ར་ད་རིས་ནཱ་འོང་སྦེ་བལྟཝ་ད་ལུ་ཏེ་ང་བཅས་ར་འཐེན་ས་དང་ཏེ་གཟིགས་ས་གི་ས་ཁོངས་ནང་ལུ་སྦེ་ད་རིས་ང་བཅས་ར་འཕྲུལ་རིག་གི་གསརཔ་ཅིག་བཙུགས་འབད་དེ་གིས་སྦེ་ད་ཨི་གེཊ་ཟེར་སླབ་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ར་འཕྲུལ་རིག་གི་ཏེ་རིམ་ལུགས་ཀྱི་ནང་ལུ་ད་རིས་ཏེ་གོང་འཕེལ་འགྱོ་བ་ལུ་བརྟེན་ཏེ་གིས་སྦེ་ད་རིས་ཨི་གེཊ་ཟེར་མི་འདི་ནཱ་ལུ་ཏེ་གཞི་བཙུགས་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་འབད་བ་ཅིན་ཏེ་ང་བཅས་ར་མི་རེ་རེ་བཞིན་དུ་ད་འཐེན་སྒོ་དང་གཟིགས་སྒོ་གཉིས་ཆ་ར་ནང་ལས་ཐོ་བཀོད་རེ་རེ་བཞིན་དུ་འབད་དེ་གིས་སྦེ་ཏེ་ཕར་ཚུར་ཏེ་འགྱོ་འབདཝ་ད་ལུ་དུས་ཚོད་འདི་ཚུ་ཡང་ལེ་ཤ་འགོར་ཡི་མས་ཟེར་ཞུ་ནི་ལགས། ད་རིས་ཨི་གེཊ་འཕྲུལ་རིག་གསརཔ་གཞི་བཙུགས་འབད་མི་འདི་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ཁོང་དུས་ཚོད་ཀྱི་ཐད་ལུ་འབད་རུང་འདྲ་ཏེ་ཕར་ཚུར་ང་བཅས་ར་མི་ཚུ་རྒྱུན་འགྲུལ་འཐབ་སྟེ་གིས་སྦེ་ཏེ་འབད་ཞུ་རུང་འདི་ནང་ལུ་ཁེ་ཕན་ཚུ་ག་དེ་སྦེ་ར་འབྱུང་དོ་ག་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་བཟོ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་ཕུན་ཚོགས་གླིང་གི་ཏེ་ང་བཅས་ར་ཏེ་འཐེན་ས་དང་ཏེ་གཟིགས་ས་གི་ས་ཁོངས་ནང་ལུ་སྦེ་ཏེ་ད་རིས་ང་བཅས་ར་གི་འཕྲུལ་རིག་གི་འགྱུར་བ་སྦོམ་ཤོས་ཅིག་ཏེ་ནཱ་ལུ་བའི་ཡོ་མེ་ཊིག་གི་ཐོག་ལས་སྦེ་ཏེ་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་རིས་ཨི་གེཊ་འདི་ཚུ་ལགས། ད་ཨ་ནི་བཟུམ་མའི་གི་འཕྲུལ་ཆས་འདི་ཚུ་གཞི་བཙུགས་འབད་དགོ་མི་གི་རྒྱུ་མཚན་ཅིག་ག་ཅི་ཨིན་ན་འཆར་གཞི་ཅིག་ག་དེ་སྦེ་འདི་ག་འདི་ཚུ་གི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ད་ང་བཅས་ར་ཕུན་ཚོགས་གླིང་འདི་ང་བཅས་ར་ས་མཚམས་ཀྱི་ས་གོ་ཅིག་ནང་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གི་ད་ལྟོ་ཡོད་པའི་གི་ཏེ་འཛུལ་སྒོ་དང་ཐོན་སྒོ་གི་ས་གོ་པེ་ཌེས་ཊི་རི་ཡན་ཊར་མི་ནཱལ་འདི་ཏེ་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་ལུ་ཏེ་ང་བཅས་ར་ད་ལྟོ་ཏེ་ད་མི་རྗེ་བློན་ཆེན་ཁོ་ར་གི་ཁ་ཐུག་ལས་ཏེ་ད་ཨ་ནི་ང་བཅས་ར་གི་ད་ལྟོ་ཡོད་མི་གི་ས་གོ་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཨིན། ཨ་ནི་གིས་མི་སེར་ལུ་སྟབས་བདེ་ཏོག་ཏོ་སྦེ་དགོ་ཟེར་དེ་སྦེ་གསུངས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གསུངས་མི་གི་ཉིནམ་ལས་འགོ་བཟུང་སྟེ་སྦེ་ད་ང་བཅས་ཀྱིས་དེང་སང་གི་འགྱུར་བ་ལུ་བསྟུན་ཏེ་སྦེ་འབད་ཞིནམ་ལས་ཏེ་ད་ཧེ་མ་བཟུམ་ཅིག་འབད་བ་ཅིན་ང་བཅས་ར་གི་ཐོན་སྒོ་དང་འཛུལ་སྒོ་ནང་ལུ་ ཏེ་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཅིག་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གི་ད་སྤུས་ཚད་དང་ཞབས་ཏོག་ཟེརཝ་ད་ལུ་ཏེ་ད་ཅི་ཆབ་གསང་འདི་ཨིན་པས། ད་ཅི་འདི་ང་བཅས་ར་གི་གནམ་བྱཱར་འབད་བ་ཅིན་ཨེ་སི་དང་དེ་ལས་ད་ང་བཅས་ཀྱི་ཕེན་འདི་ཚུ་ཨིན་པས་ལགས། ད་ཨ་ནི་ཚུ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ཀྱི་ད་ཞབས་ཏོག་འདི་ད་ཧེ་མ་བ་དྲག་སྦེ་དགོཔ་སྦེ་ཏེ་བློན་ཆེན་གྱི་ཁ་ཐུག་ལས་དམིགས་བསལ་གྱིས་དེ་སྦེ་གསུངས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་འགྱུར་བ་མི་ཤོམ་ཟེར། པེ་ཌེ་སི་ཊི་རི་ཡན་ཊར་མི་ནཱལ་འདི་ཏེ་ད་ང་བཅས་ར་གི་ཕྱི་ཁ་གི་མི་དྲག་ཤོས་ཆེ་ཆུང་མེདཔ་ག་ར་ནཱ་ལུ་འོང་དགོ་པས། ཨ་ནི་སྦེ་འོང་སྦེ་འབདཝ་ད་ལུ་ཆབ་གསང་འདི་ཚུ་ཧིང་སངས་ས་སྦེ་དགོ་པས། ནཱ་གི་ད་ཧེ་མ་གི་ཞབས་ཏོག་ག་དེ་སྦེ་ཡོད་མི་དེ་བ་ཡང་ལྷག་སྦེ་དགོ་པས། དེ་སྦེ་བཀའ་རྒྱ་དེ་སྦེ་གནང་སྟེ་སྦེ་ཡོད་པའི་གུ་ལུ་ད་ང་བཅས་ར་གི་ཡར་མར་གྱི་ལྷན་རྒྱས་ག་ར་ནཱ་བྱོན་ཏེ་ར་འབད་དེ་འབད་རུང་ཚར་གཅིག་ཨིན་ཅི་མིན་ཅི་ཏེ་ང་བཅས་ར་གི་ནཱ་གི་འཛུལ་སྒོ་དང་ཐོན་སྒོ་ནང་ལུ་བལྟ་ཞིནམ་ལས་ནཱ་གི་ཞབས་ཏོག་དང་སྤུས་ཚད་འདི་ཚུ་བལྟ་དགོ་ཟེར་བློན་ཆེན་གྱིས་དེ་སྦེ་བཀའ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ཏེ་ད་ང་བཅས་ར་གི་ནཱ་ལས་ཁུངས་ཀྱི་ཁ་ཐུག་ལས་འབད་དེ་འབད་རུང་ཧེ་མ་བ་དྲག་སྦེ་ཧེ་མ་བ་ལེགས་སྦེ་ཏེ་ང་བཅས་ཀྱི་སྤུས་ཚད་ཚུ་ཏེ་ཚར་གཅིག་བ་ཚར་གཅིག་དྲག་སྦེ་དེ་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གི་ཐད་ཁར་ལུ་ཏེ་ད་མི་རྗེ་བློན་ཆེན་གྱི་ཁ་ཐུག་ལས་ར་འབད་དེ་འབད་རུང་ཏེ་ད་མ་དངུལ་འདི་ཚུ་ཏེ་ག་དེ་ཅིག་འགྱོ་སྟེ་འབད་རུང་ཁྱད་མེད། ཏེ་ང་བཅས་ཀྱི་སྤུས་ཚད་འདི་ལེགས་ཤོམ་སྦེ་སྟོན་དགོ་ཟེར་སླབ་ཞིནམ་ལས་འབད་ཞིནམ་ལས་ཏེ་ད་ཧེ་མ་མི་དྲག་པས་ཟེར་ཞུཝ་མེན། ཏེ་ཧེ་མ་བ་འདི་ཏེ་ད་ཡོད་པའི་ལེགས་ཤོམ་སྦེ་ཡོད་པའི་སྐོར་ལུ་ད་འདི་ང་བཅས་ཀྱིས་གནམ་མེད་ས་མེད་ཀྱི་ད་སྤུས་ཚད་ལུ་གཙོ་བོ་བཏོན་དོ་ཟེར་ཞུ་ནི་ལགས། ཕུན་ཚོགས་གླིང་ས་མཚམས་ཕྱི་ཁ་ལས་ནང་ན་གཟིགས་སའི་ས་ཁོངས་ནང་མི་ཚུ་ལུ་ཞབས་ཏོག་མགྱོགས་སུ་ཅིག་སྦེ་ཕུལ་ནི་གི་དོན་ལུ་བྱ་རིམ་ཚུ་གློག་རིག་གི་ཐོག་ལས་སྦེ་བཟོ་ཡོད་མི་འདི་འཕྲལ་ཁམས་ཅིག་ཁར་སྒོ་འབྱེད་འབད་ཡོདཔ་ཨིན། ཏེ་འཕྲུལ་རིག་འདི་ནང་མི་ཚུ་གིས་ཞབས་ཏོག་ཚུ་ག་དེ་སྦེ་ལེན་དགོཔ་ཨིན་ན་ནཱ་ལས་ཕར་གོ་རིམ་སྦེ་ལམ་སྟོན་འབད་དེ་ཕུལ་གེ་ཟེར་ཞུ་ནི་ཨིན། དེ་ཡང་གོ་རིམ་དང་པའི་ནང་མི་ཡར་མར་འགྱོ་སའི་ས་གོ་ནང་གློག་རིག་གི་འཕྲུལ་ཆས་འདི་ལག་ལེན་འཐབ་ཐངས་ཀྱི་སྐོར་ལས་ཞུ་གེ། དང་པ་ར་གློག་རིག་གི་འཕྲུལ་ཆས་ཡོད་ས་གི་ས་གོ་ནང་འགྱོ་དགོཔ་ཨིན། དེ་ལས་གཉིས་པ་འདི་རྟགས་བཀལ་བཞག་མི་གི་གདོང་ཁར་སྡོད་དགོ་པས། ཁྱོད་འདི་ཡོད་དོ་བཟུམ་སྦེ་རྟགས་ཀྱི་གདོང་ཁར་གྱལ་ནང་སྡོད་དགོཔ་ཨིན། ཏེ་གོ་རིམ་གསུམ་པའི་ནང་ལམ་ལུགས་འདི་གྲ་སྒྲིག་འགྱོ་ཅི། རང་གི་རྐངམ་བཀལ་ས་གི་ས་གོ་རྟགས་བཀལ་ཡོད་མི་གུ་ཀྲིག་ཀྲི་སྦེ་སྡོད་དགོཔ་ཨིན། དེ་གི་ཤུལ་ལས་གོ་རིམ་བཞི་པའི་ནང་རང་གི་གདོང་ཁར་པར་ཆས་བཀལ་བཞག་མི་འདི་ནང་ལུ་བལྟ་དགོཔ་ཨིནམ་ད་པར་ཆས་འདི་གིས་རང་གི་གདོང་ངོས་འཛིན་འབདཝ་ཨིན། དེའི་སྒང་རང་གི་གདོང་འདི་པར་ཆས་ནང་ལུ་ཚུདཔ་སྦེ་བལྟ་དགོཔ་ཨིན། དེ་ལས་གོ་རིམ་ལྔ་པའི་ནང་འཕྲུལ་ཆས་ཀྱིས་རང་གི་གདོང་ངོས་འཛིན་འབད་བའི་གི་སྐབས་སྒུག་སྡོད་དགོཔ་ཨིན། དེ་གི་དོན་ལས་དུས་ཡུན་སྐར་ཆ་དག་པ་ཅིག་ལས་བརྒལ་མི་དགོ། ཏེ་གོ་རིམ་མཇུག་འདི་རང་གི་གདོང་འདི་ངོས་འཛིན་འབད་ཚར་བའི་གི་ཤུལ་ལས་འཕྲུལ་ཆས་བསྡམས་ཡོད་མི་འདི་དུས་ཡུན་སྐར་ཆ་4་གི་རིང་ཕྱེ་འོང་། དེའི་སྒང་དེའི་འཕྲོ་ལས་འཐོན་འགྱོ་དགོཔ་ཨིན། དེ་མེན་པ་ཅིན་འཕྲུལ་ཆས་འདི་ལོག་སྟེ་ར་བསྡམ་ཨིན། འཛུལ་སྒོ་ནང་བྱ་རིམ་འཇམ་ཏོང་ཏོ་བཟོ་མི་འདི་གིས་མི་ཚུ་སྟབས་བདེ་ཏོག་ཏོ་དང་ཞབས་ཏོག་མགྱོགས་སུ་སྦེ་བྱིན་ཚུགས་དོ་ཡོདཔ་ཨིན་མས། ལགས་ལགས། ད་རིས་ད་ཨ་ནི་ད་ང་བཅས་ར་ཨི་གེཊ་འདི་ཚུ་གཞི་བཙུགས་འབད་དགོ་མི་གི་རྒྱུ་མཚན་ཅིག་ག་ཅི་ཨིན་ན་ཟེར་མི་ཅིག་ལགས། ལགས་ལགས། ད་གཙོ་བོ་ར་ང་བཅས་ཀྱིས་ནཱ་ལུ་ཨི་གེཊ་སྦེ་གཞི་བཙུགས་འབད་མི་གི་རྒྱུ་མཚན་གཙོ་བོ་ར་ང་བཅས་ནཱ་ཕུན་ཚོགས་གླིང་གི་འབྲུག་རྒྱལ་ཁབ་ཀྱི་འཛུལ་སྒོ་དང་ཐོན་ས་གི་ས་སྦོམ་ཅིག་ཨིནམ་ལས་བརྟེན་ཏེ་ལགས། ད་འདི་ནང་ལུ་འགྲོ་འགྲུལ་འབད་མི་མི་སྟོང་ཕྲག་ལས་བཅད་དེ་ཉིན་ལྟར་བཞིན་དུ་ནང་ན་ཚུར་ཕྱི་ཁར་ཐོན་འགྱོ་འབདཝ་ལས་བརྟེན་འབདཝ་ད་ལུ་ད་ང་བཅས་ཕྱི་མི་ནང་ཆ་གི་ནང་ལུ་ཞབས་ཏོག་ལེགས་ཤོམ་སྦེ་ཕུལ་ཚུགས་པའི་གི་དམིགས་པ་བསྐྱེད་དེ་ལགས། ད་ད་ལྟོ་ཚུན་ཚོད་ཀྱི་ནང་ལུ་བཟུམ་ཅིག་འབད་བ་ཅིན་ད་ག་དེ་སྦེ་མཛད་དོ་ལགས། ད་ང་བཅས་ར་གི་ད་ཨ་ནི་ང་བཅས་ར་གི་ཐོན་ས་དང་གཟིགས་ས་གི་ས་ཁོངས་ནང་ལུ་ད་ང་བཅས་ཀྱིས་བལྟ་སྦེ་འབདཝ་ད་ལུ་མི་རེ་རེ་བཞིན་དུ་འོང་སྦེ་དེ་ནང་ལུ་ཐོ་བཀོད་འབད་དེ་གིས་སྦེ་འབདཝ་ད་ལུ་དུས་ཚོད་ཡང་འགོར་དོ་བཟུམ་ཅིག་ཚོརཝ་ཨིན་མས་ལགས། ད་ད་རིས་འདི་ཚུ་གཞི་བཙུགས་འབད་མི་ལས་བརྟེན་ཏེ་གིས་སྦེ་ཁེ་ཕན་ག་དེ་སྦེ་འབྱུང་ནི་ཨིན་ན། ད་ལྟོ་གི་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་གེ། ལགས་ལགས། ད་ཅི་ང་ད་ཅི་ཞུ་དོ་བཟུམ་སྦེ་ལགས། ད་ས་མཚམས་ཀྱི་ནང་ལུ་ད་འཛུལ་སྒོ་དང་ཐོན་ས་གི་འབདཝ་ད་ལུ་ས་གོ་སྦོམ་ཤོས་ཅིག་ནང་ལས་འབདཝ་ད་ལུ་མི་གྱངས་ཁ་ལས་བཅད་པ་ཅིན་སྟོང་ལས་འབདཝ་ད་ལུ་ཉིན་གྲངས་ལུ་དེ་སྦེ་འཛུལ་ས་དང་ཐོན་ས་འབདཝ་ད་ལུ་ད་ད་ལྟོ་གི་ང་བཅས་ཀྱི་ནང་ལུ་ག་དེ་སྦེ་འབད་དེ་ཟེར་བ་ཅིན་ནཱ་ཀའུན་ཊར་སྨོ་ལགས། ཀའུན་ཊར་གྱི་ནང་ལུ་མི་འོངམ་ད་ལུ་ཁོང་ར་གི་ངོ་སྤྲོད་ལག་ཁྱེར་སྟོན། དེ་ནང་ལུ་ད་དུས་ཡུན་འདི་ང་བཅས་གནམ་མེད་ས་མེད་མ་འགོར་ཏེ་འབད་རུང་ད་སྐར་ཆ་4-5་ལས་ལྷག་མ་འགོར་ཏེ་འབད་རུང་དེ་འབདཝ་ད་ལུ་མི་གྱངས་ཁ་ལས་གནམ་མེད་ས་མེད་འོངམ་ད་ལུ་དེ་ནང་ལུ་མི་གྱལ་ནང་བཅད་སྦེ་ལེ་ཤ་ར་འགོར་སོང་མི་ལས་བརྟེན་ཏེ་ད་ང་བཅས་ཀྱི་ཁ་ཐུག་ལས་ད་ རང་གི་དུས་ཚོད་འདི་ཨ་ཙི་ལག་ལེན་འཐབ་ཚུགས་པས་ཟེར་ཞུ་ནི་ཨིན། སྔོན་མ་འབད་བ་ཅིན་འདི་ང་བཅས་ནཱ་ཨའི་ཌི་ཀཱཌ་གི་ཐྲུ་སྦེ་པོརོ་སེསི་འགྱོ་འོང་པ་ལགས། ཨ་ནི་འབད་ནི་འདི་ལའིན་ནང་སྒུག་སྦེ་ཏེ་ཊའིམ་ཨ་ཙི་ཀོན་སིའུ་མིང་འདི་པ་ལགས། ད་ཨ་ནི་ཨི་གི་བཟོ་སྦེ་རང་བའི་ཡོ་མེ་ཊིག་ར་རྐྱབ་པ་ཅིན་འདི་ཇསཊ་རང་གི་ཕེསི་འདི་བཟོ་སྦེ་ཨ་ནི་འབད་བ་ཅིན་ཨོ་ཝར་ཀོན་བི་ནི་ཡེནཊ་སྦེ་མགྱོགས་པ་ར་བཟོཝ་མས་ཟེར་ཞུ་ནི་ལགས། ཨེན་ཊི་རི་ཨེག་ཛིཊ་ཚུ་ཡང་ག་ར་ཀོན་བི་ནི་ཡེནཊ་སྦེ་ལེགས་ཤོམ་འདུག་ཟེར་ཞུ་ནི་ལགས། ཨི་གེཊ་གིས་གནམ་མེད་ས་མེད་ཕན་ཐོགས་པས་ལགས། पहिला म लाइनमा बस्यो भने 2 घन्टा टाइम बेसी वेस्टेज हुँदै थियो, अहिले यो मेसिन भयो भने छिट्टो काम हुँदैछ। ད་ལྟོ་འདི་སྟབས་བདེ་ལགས། ཨ་ནི་བཟུམ་སྦེ་ཚུད་ཆ་ཨ་ནི་བཟུམ་སྦེ་ཚུད་དེ་ལགས། གཞན་འདི་ང་བཅས་མར་ལས་མི་ཧ་ལམ་ཅིག་ལན་འདྲི་སྦེ་སྡོད་དགོ་ལགས། ཨ་ནི་བཟུམ་སྦེ་འཕྲུལ་ཆས་བཙུགསཔ་ད་འདི་ཤ་ར་ར་འགྱོ་ཐོབ་པས། ཨ་ཙི་ཚབ་ཚབ་སྦེ་འདི་འབད་རུང་། ད་རེས་འབད་བ་ཅིན་ཏེ་གནམ་མེད་ས་མེད་ཁྱད་པར་འདུག་ཟེར་ཞུ་ནི་ལགས། ཏེ་ད་རེས་འབད་བ་ཅིན་ཨ་ནི་བའི་ཡོ་མེ་ཊིག་གི་འཕྲུལ་ཆས་ལས་བརྟེན་ཏེ་སྦེ་ང་བཅས་ར་ཅེའུ་སྟོནམ་ཅིག་ཤ་ར་ཤ་ར་འགྱོ་ནི་འདི་གིས་མི་འདི་ཚུ་ཐོགས་ཆགས་མེད་པར་འགྱོ་ཚུགས་པ་ལས་བརྟེན་ཏེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཧེ་མ་འབད་བ་ཅིན་གྱལ་ནང་ལུ་སྒུག་གནམ་མེད་ས་མེད་གྱལ་རྩ་ཕར་ཐོ་བཀོད་རྐྱབ་མི་རྐྱབ་མ་ཚར་སྦེ་གནམ་མེད་ས་མེད་ལཱ་ཁག་འདུག། ད་རེས་འདི་ཧིང་སངས་ས་སྦེ་ཕར་ལས་ཚུར་འཛུལ་ཅིག་ཐོན་འགྱོ་ཚུགས་པས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ད་རིས་ང་བཅས་ར་ནཱ་ཏེ་ཕུན་ཚོགས་གླིང་གི་ཏེ་ཐོན་སྒོ་དང་ཏེ་ང་བཅས་ར་གཟིགས་སྒོ་གི་ཏེ་ས་ཁོངས་ནང་ལུ་སྦེ་ཨིན་ཟེར་ཞུ་ནི་ལགས། དེ་ནང་ལུ་ང་བཅས་ར་གི་ད་ཡོངས་གྲགས་ལུ་པེ་ཌེསི་ཊི་རི་ཡན་ཏེ་ཊར་མི་ནཱལ་ཟེར་ཏེ་དེ་སྦེ་ར་སླབ་ཨིན་མས་ཟེར་ཞུ་ནི་ལགས། དེ་ནང་ལུ་ད་རིས་ག་ཅི་གཞི་བཙུགས་འབད་དེ་གི་སྦེ་འདུག་ཟེར་བ་ཅིན་ང་བཅས་ར་ཏེ་འཕྲུལ་རིག་གི་འགྱུར་བ་སྦོམ་ཤོས་ཅིག་ད་ཨི་གེཊ་ཟེར་འདི་ང་བཅས་ར་གི་ཏེ་འཕྲུལ་རིག་གི་ཞབས་ཏོག་འདི་ཚུ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རིས་ང་བཅས་ར་ཏེ་ཨི་གེཊ་ལས་བརྟེན་ཏེ་གི་སྦེ་སྤྱིར་བཏང་མི་སེར་ལུ་ཕན་ག་དེ་སྦེ་ཐོགས་དོ་ག། ད་ནཱ་ལས་ཕར་ད་ང་བཅས་ར་གི་ས་མཚམས་ཀྱི་ཁྲོམ་ནང་ལས་ཕར་འབད་དེ་འབད་ཞུ་རུང་ཨ་ནི་བཟུམ་མའི་གི་ཞབས་ཏོག་འདི་ཚུ་ཏེ་བཙུགས་ནི་གི་འཆར་གཞི་ལས་རིམ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་བཟོ་སྟེ་གི་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་ཁམས་གསུམ་དབང་འདུས་ཆོས་ཀྱི་ཕོ་བྲང་དཔལ་འབྲུག་པ་རིན་པོ་ཆེའི་ཞབས་དྲུང་སྟོང་སྐུ་ལྷ་ཁང་ནང་ལུ་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་གཉིས་པ་དེ་རང་ཟླ་དང་པའི་ཚེས་4ལས་15 སྤྱི་ཟླ་3པའི་སྤྱི་ཚེས་3ལས་9 ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་གྲྭ་ཚང་གི་བླ་སློབ་ཞལ་གྲངས་200ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་གོང་གི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1777205ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོ་བཀོད་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་ སྤྱི་ཟླ་གཉིས་པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་གསུམ་པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམས་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་ལྔ་པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་ དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་ལུ་རྒྱལ་བ་བྱམས་པའི་སྨོན་ལམ་ཆེན་མོ་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་ཆད་མི་ཚུ་ལུ་ཚེ་རྟ་ཟུང་འབྲེལ་གྱི་དབང་གནང་ནུག། ལོ་ལྔ་འཆར་གཞི་13པའི་ནང་རྒྱ་གར་གཞུང་གིས་པྲོ་ཇེཀཊ་ཊའིཌ་ཨེ་སིས་ཊེནསི་ཟེར་ལས་འགུལ་འབྲེལ་བའི་གྲོགས་རམ་བརྒྱུད་དེ་ལས་འགུལ་ཁག་30རྒྱབ་སྐྱོར་འབད་ནི་ཨིན་མས། དུས་ཅི་གི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལས་རང་ལུགས་མདའ་རྩེད་ཚོང་ཁང་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་ལུ་རྒྱལ་བ་བྱམས་པའི་སྨོན་ལམ་ཆེན་མོ་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་ལྷགཔ་ཅིག་ལུ་ཚེ་རྟ་ཟུང་འབྲེལ་གྱི་དབང་གནང་ནུག། ཏེ་ནངས་པ་གྲོལ་ནི་ཨིན་མི་སྨོན་ལམ་ཆེན་པོ་འདི་ཡང་མཆོད་རྟེན་སྙིང་པོ་དགོན་རྩེ་གྲྭ་ཚང་ནང་སྦེ་གནང་དོ་ཡོདཔ་ཨིན་མས། སྨོན་ལམ་ཆེན་མོ་འདི་ཡང་རྒྱལ་བ་བྱམས་པ་ལུ་སྨོན་ལམ་བཏབ་ནི་དང་སྤྱིར་སེམས་ཅན་ཐམས་ཅད་ཀྱི་དོན་ལུ་གནངམ་ཨིན་མས། ཟླཝ་དང་པའི་ལོ་གསར་འདི་ཁྱབ་ཆེ་སུ་ཅིག་རྒྱལ་ཁབ་ཀྱི་ནུབ་དང་དབུས་ཕྱོགས་དེ་ལས་ཤར་ཕྱོགས་ཀྱི་མི་སེར་ཚུ་གིས་བརྩི་སྲུང་འབད་སྲོལ་ཡོདཔ་ཨིན། ཨིན་རུང་ད་རེས་ལོ་གསར་འདི་ལྷོ་མཚམས་ཀྱི་མི་སྡེ་ཚུ་ནང་ཡང་བརྩི་སྲུང་གི་ཉིནམ་ཅིག་སྦེ་དར་ཁྱབ་འགྱོ་དོ་ཡོདཔ་ཨིན་མས། ཏེ་ན་ཧིང་རྩི་རང་ལུ་ཡོད་པའི་ལྷོ་མཚམས་མི་སྡེ་ཚུ་གིས་ཟླཝ་དང་པའི་ལོ་གསར་འདི་གཅིག་ཁར་འཛོམས་བརྩི་སྲུང་འབདཝ་ད་འདི་ཁར་མི་ཧ་ལམ་ཅིག་ར་འཛོམས་ནུག། དེ་བཟུམ་སྦེ་དུས་ཅི་ཡང་ལྷོ་མཚམས་ཀྱི་མི་སྡེ་ཧ་ལམ་ཅིག་ར་གཅིག་ཁར་འཛོམས་ཏེ་སྦེ་ཟླཝ་དང་པའི་ལོ་གསར་འདི་སྤྲོ་ཉམས་ཀྱི་སྒོ་ལས་བརྩི་སྲུང་འབད་ནུག། ན་ཧིང་རྩི་རང་ལུ་ཟླཝ་དང་པའི་ལོ་གསར་བརྩི་སྲུང་འབད་ས་མི་700ལྷགཔ་ཅིག་འཛོམས་ཡོད་ས་ལས་དུས་ཅི་གི་གྱངས་ཁ་འདི་2500ལྷགཔ་ཅིག་ལུ་ཡར་སེང་སོང་ནུག། ཏེ་ལོ་གསར་བརྩི་སྲུང་གི་ལས་རིམ་འདི་ནང་རྩི་རང་ལུ་སྡོད་མི་རྐྱངམ་ཅིག་མེན་པར་ཉེ་འདབས་ཀྱི་རྫོང་ཁག་དར་དཀར་ན་དང་གསར་སྤང་ལས་ཡང་འོང་ཡོདཔ་མ་ཚད་ལ་ལུ་ཅིག་བསམ་རྩེ་དང་ཐིམ་ཕུག་དེ་ལས་བསམ་གྲུབ་ལྗོངས་མཁར་ལས་ཡང་འོང་ནུག། ལོ་གསར་འདི་མཚོ་གླིང་ཁ་རྒེད་འོག་གི་ལྷ་ཁང་ནང་སྦེ་བརྩི་སྲུང་འབད་ནུག། ཁོང་ཆ་ཁྱབ་ཀྱི་གྲས་ལས་རྒན་ཤོས་ར་རང་ཐང་གླིང་ལས་སྐྱེས་ལོ་98ལང་མི་སོམ་བྷ་དུར་རྟ་མང་ཨིན་མས། ཁོ་ར་ད་རེས་ཟླཝ་དང་པའི་ལོ་གསར་འགོ་དང་པ་བཟོཝ་ཨིནམ་ད་ཞབས་ཁྲའི་ལས་རིམ་ཚུ་བལྟ་སྟེ་སྤྲོ་བ་ཐོན་ཡི་ཟེར་བཤད་ཅི། ཨ་ལུ་ཚུ་གིས་ཞབས་ཁྲ་འཇའ་ཆི་ཆི་སྦེ་རྐྱབ་ས་མཐོངམ་མས། ཏེ་ཞབས་ཁྲའི་ལེའུ་ཚུ་སྤོཝ་རྐྱབ་དོ་བཟུམ་སྦེ་ཡོདཔ་ད་ང་ར་ཡང་དེ་ལུ་ཉམས་མྱོང་ཡོདཔ་ལས་ཁོང་གི་གྲལ་ཁར་འཛུལ་ཏེ་ཞབས་ཁྲ་རྐྱབ་དགོ་མནོ་ཡི། བརྩི་སྲུང་གི་སྐབས་སློབ་ཕྲུག་ཚུ་དང་གཞན་གྲལ་ཁར་གཏོགས་མི་ཚུ་གིས་ཐུགས་སྤྲོའི་ལས་རིམ་ཚུ་སྤྱན་འབུལ་ཞུ་ནུག། ཏེ་མི་སྡེ་ནང་གཅིག་མཐུན་གྱི་ཚོར་བ་འབྱུང་ནིའི་དོན་ལས་སྡེ་ཚན་གཅིག་གིས་མི་ཚུ་གི་དོན་ལུ་རང་ལུགས་འབྲུག་པའི་བཞེས་སྒོ་དང་ལྷོ་མཚམས་ཀྱི་སྤྲོ་ཟས་ཚུ་ཕྱོགས་སྒྲིག་བཀལ་ཡོདཔ་ཨིན་མས། བརྩི་སྲུང་དང་འབྲེལ་ཕོ་སྐྱེས་དང་ཨམ་སྲུ་གཉིས་ཆ་ར་གི་དོན་ལུ་ཁུ་རུ་གི་འགྲན་བསྡུར་ཅིག་ཡང་འགོ་འདྲེན་འཐབ་ནུག། ཏེ་ཁོང་ཆ་ཁྱབ་ཀྱིས་ཤུལ་ལས་ཡང་མི་སྡེ་ནང་གཅིག་མཐུན་གྱི་སྒོ་ལས་ཟླཝ་དང་པའི་ལོ་གསར་འདི་བརྩི་སྲུང་ཞུ་ནི་ཨིན་པའི་སྐོར་ལས་བཤད་ཅི། ད་རེས་ཀུ་ཊི་དྷ་ར་ནང་ལུ་ལོ་གསར་གྱི་ལྟདམོ་ནང་ལུ་སྤྲོ་བ་ཆེ་ཏོག་ཏོ་འདུག། ཏེ་ཤུལ་མམ་གྱི་ལོ་གསར་ནང་ཡང་ང་བཅའ་མར་གཏོགས་ནི་རེ་བ་ཡོད་ལགས། ང་གིས་ཟླཝ་དང་པའི་ལོ་གསར་ཟ་མི་འདི་ད་རེས་འགོ་དང་པ་ཨིན། ཏེ་ལོ་གསར་བརྩི་སྲུང་འབད་སའི་ས་གོ་འདི་ཡང་དགའ་ཏོག་ཏོ་ཡོདཔ་ད་ང་བཅས་ཡང་གནམ་མེད་ས་མེད་སྤྲོ་བ་བྱུང་དོ། ལོ་གསར་ལས་རིམ་གྱི་དོན་ལུ་ང་གིས་རྟ་མང་གི་རང་ལུགས་ཀྱི་གོ་ལ་གྱོན་ཏེ་འོང་ཡི། གླུ་སྟོན་གྱི་ལས་རིམ་ཚུ་ཡང་ཧེང་སྐལ་ར་སྤྲོ་བ་ཆེ་ཏོག་ཏོ་འདུག། ལས་རིམ་དེ་ནང་གྲལ་ཁར་གཏོགས་ཏེ་གནམ་མེད་ས་མེད་སེམས་དགའ་ཡི། एकदमै खुसी। སང་ཕོད་ཡང་ཟླཝ་དང་པའི་ལོ་གསར་བརྩི་སྲུང་འབད་ས་ལུ་གྲལ་ཁར་གཏོགས་ཚུགས་པའི་གི་རེ་བ་ཡོད། ཏེ་ང་ར་ཚེ་རིངམོ་སྦེ་སྡོད་དེ་ངེ་གི་ཨ་ལུ་ཚུ་གིས་ང་ནཱ་ལུ་འཁྱིད་འོང་དོ་བཟུམ་སྦེ་ཤུལ་ལས་ཡང་ལོ་གསར་ཟ་ནི་གི་རེ་བ་ཡོད། ལོ་གསར་བརྩི་སྲུང་ཞུ་ས་ལུ་རྩི་རང་གི་བླམ་གནས་བརྟན་གྱིས་ཡང་གྲལ་ཁར་གཏོགས་ཏེ་ལོ་གསར་འདི་དུས་སྟོན་ལས་ལྷག་སྟེ་ཁག་ཆེ་བའི་ཉིནམ་ཅིག་སྦེ་མནོ་བསམ་བཏང་དགོ་ཟེར་བཤད་ནུག། གཙོ་བོ་འདི་ད་ང་བཅས་ཀྱི་ད་འདས་པའི་གི་ལོ་མ་འོངས་པའི་གི་ལོ་ད་ཨ་ནི་ཚུ་གི་དོན་ལུ་ཏེ་ཕུལ་ཏེ་བཙུགས་ཅི་ཨིན་པས་ཟེར་ཞུ་ནི། ཏེ་དེ་སྦེ་འོང་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ད་ལྟོ་ཚུན་ཚོད་བར་ན་ལུ་ནི་ཧེ་ལས་ཏེ་དུས་ཅི་ཚུན་ཚོད་བར་ན་ལུ་ད་རྐྱེན་དང་བར་ཆད་ག་ནི་ཡང་མེད་པར་ཏེ་ང་བཅས་ར་གི་ལཱ་དང་བྱ་བ་ག་ཅི་ར་འབད་རུང་མཐར་ཕྱིན་ཏེ་གི་སྦེ་ལེགས་ཤོམ་སྦེ་བྱུང་ཡི་ཟེར་བའི་གི་ཏེ་དེ་གི་དོན་ལུ་ཏེ་ང་བཅས་ར་མི་སེར་གྱི་གནས་སྟངས་ག་ཉེ་འདབས་ཀྱི་མི་སེར་འདི་ཚུ་ག་ར་འདི་ནང་ལུ་འཛོམས། ཏེ་ད་འདི་ནང་ལུ་ཏེ་ད་དགའ་བའི་དགའ་སྤྲོ་ཏེ་ད་འབྱུང་ནི་གི་དོན་ལུ་དེ་སྦེ་འཛོམས་ཨིན་པས། རྩི་རང་ལུ་ལོ་གསར་བརྩི་སྲུང་གི་ལས་རིམ་འདི་འབྲུག་ཟླཝ་དང་པའི་ལོ་གསར་ཚོགས་པ་དང་མཚོ་གླིང་ཁ་རྒེད་འོག་བདག་སྐྱོང་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་དེ་སྦེ་འགོ་འདྲེན་འཐབ་དགོ་མི་འདི་ཡང་ལྷོ་ཕྱོགས་རྫོང་ཁག་ཚུ་ནང་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་ཉམས་མ་བཅུག་པར་བཞག་ནིའི་དོན་ལས་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ལོ་ལྔ་འཆར་གཞི་13པའི་ནང་རྒྱ་གར་གཞུང་གིས་པྲོ་ཇེཀཊ་ཊའིཊ་ཨེ་སིས་ཊེནསི་ཟེར་ལས་འགུལ་འབྲེལ་བའི་གྲོགས་རམ་བརྒྱུད་དེ་གཞི་རྟེན་མཁོ་ཆས་གོང་འཕེལ་དང་རྫོང་ཉམས་གསོ་དེ་ལས་ལམ་དང་ཟམ་རྐྱབ་ནི་དང་མི་སྟོབས་གོང་འཕེལ་ཚུ་བརྩིས་ཏེ་སྦེ་ལས་འགུལ་ཁག་30ལུ་རྒྱབ་སྐྱོར་འབད་ནི་ཨིན་མས། ཏེ་ལས་འགུལ་འདི་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་21ལྷགཔ་ཅིག་གནས་ནི་ཨིནམ་ད་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་གཉིས་དང་ས་ཡ་100ལྷགཔ་ཅིག་ཐོབ་ཡོདཔ་ཨིན་མས། འཆར་དངུལ་རྒྱ་ཆེ་ཤོས་ཅིག་ར་བཀྲ་ཤིས་ཆོས་རྫོང་གི་སྦོ་ལོགས་ཁར་ཡོད་པའི་གཞུང་གི་ཡིག་ཚང་ཚུ་ལེགས་བཅོས་འབད་ནིའི་དོན་ལུ་བགོ་བཀྲམ་འབད་ཡོདཔ་ད་དེ་ཡང་དངུལ་ཀྲམ་ཐེར་འབུམ་གསུམ་བཞག་ནུག། ཏེ་གཞུང་གི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་སོ་ནམ་དང་སྒོ་ནོར་ལྷན་ཁག་དེ་ལས་ཕྱི་འབྲེལ་དང་ཕྱིར་ཚོང་ལྷན་ཁག་དང་རྒྱལ་ཡོངས་གློ་བུར་ལག་ལེན་ལྟེ་བ་དེ་བཟུམ་སྦེ་བློན་ཆེན་ཡིག་ཚང་ཚུ་གསརཔ་རྐྱབ་ནིའི་འཆར་གཞི་ཡོདཔ་ཨིན་མས། དེ་ལས་ནུས་ཤུགས་ཀྱི་ལས་སྡེ་དང་གློག་མེའི་ལས་འགུལ་ཆུང་བ་དང་ཆེ་བ་ཚུ་གི་དོན་ལུ་དངུལ་ཀྲམ་ས་ཡ་500བགོ་བཀྲམ་འབད་དེ་ཡོདཔ་མ་ཚད་ཉིན་རེའི་གློག་མེ་དང་རླུང་ཤུགས་ཀྱི་གློག་མེ་གོང་འཕེལ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་གཅིག་བཞག་ནུག། ཏེ་ལས་འགུལ་འདི་ཚུ་གིས་རྒྱལ་ཁབ་ནང་ནུས་ཤུགས་ཚུ་ནང་འདྲེན་ལུ་བརྟེན་ནི་འདི་མར་ཕབ་འབད་ཚུགས་པའི་རེ་བ་ཨིན་མས། ཆུ་བཀྲམ་སྤེལ་གྱི་ལམ་ལུགས་ཡར་དྲག་གཏང་ནི་གི་དོན་ལས་གཞུང་གིས་ཐིམ་ཕུག་དང་སྦོ་ལོགས་ཁའི་ས་གནས་ཚུ་ནང་ཆུ་མ་ཆད་པར་བཀྲམ་ནིའི་ལས་འགུལ་གཅིག་གི་དོན་ལུ་དངུལ་ཀྲམ་ས་ཡ་550ལྷགཔ་ཅིག་བཞག་ཡོདཔ་ཨིན་མས། དེ་གུ་ཞིང་ཆུ་དང་ཆུའི་གཙོ་རིམ་ལས་འགུལ་ཚུ་གི་དོན་ལུ་དངུལ་ཀྲམ་ས་ཡ་821ལྷགཔ་ཅིག་བགོ་བཀྲམ་འབད་ནུག། ད་རུང་ལས་འགུལ་ཚུ་གི་གྲངས་སུ་འབྲུག་གི་སྲོལ་རྒྱུན་ཉམས་སྲུང་འབད་ནི་ལུ་ཡང་གཙོ་བོ་བཟུང་དོ་ཡོདཔ་ད་དེ་ཡང་གསར་སྤང་རྫོང་དང་གླིང་བཞི་རྫོང་དེ་ལས་གསང་ཆེན་ཆོས་འཁོར་དང་རིགས་གསུམ་དགོན་པ་ཚུ་ཉམས་སྲུང་གི་དོན་ལས་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་ཡོདཔ་ཨིན་མས། ཏེ་གླིང་བཞི་རྫོང་ཉམས་གསོའི་ལཱ་ཚུ་ལོ་ལྔའི་འཆར་གཞི་13པའི་རྩིས་ལོ་དང་པ་ནང་ར་མཇུག་བསྡུ་ནུག། དེ་ལས་མི་སྟོབས་གོང་འཕེལ་དང་རིག་རྩལ་ལས་རིམ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་100ལྷགཔ་ཅིག་ལག་ལེན་འཐབ་ནི་ཨིནམ་ད་འཕྲུལ་རིག་ཤེས་ཡོན་དང་སློབ་དཔོན་སློབ་སྦྱོང་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་700ལྷགཔ་ཅིག་བཞག་ཡོདཔ་ཨིན་མས། དེ་བཟུམ་སྦེ་འཁོར་ལམ་ལེགས་བཅོས་ཀྱི་དོན་ལས་དངུལ་ཀྲམ་ས་ཡ་700ལྷགཔ་ཅིག་བཞག་ཡོདཔ་ད་དེ་ནང་སེང་གོར་ལས་སྒྲ་མ་གླིང་ཚུན་དང་ཧཱ་དང་བསམ་རྩེ་གི་བར་ན་རྒྱལ་ཡོངས་གཞུང་ལམ་ཚུ་ལེགས་བཅོས་དང་རྒྱ་སྐྱེད་འབད་ནི་ཨིན་མས། གློག་རིག་ཡོངས་འབྲེལ་གྱི་ཞབས་ཏོག་གསུམ་པ་གཞི་བཙུགས་འབད་ནིའི་དོན་ལུ་དངུལ་ཀྲམ་ས་ཡ་115ལྷགཔ་ཅིག་བཞག་ནུག། དེ་བཟུམ་སྦེ་གཞི་རྟེན་མཁོ་ཆས་གོང་འཕེལ་དང་ལས་རིམ་བརྗེ་སོར་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་བཞི་གནས་པའི་ལས་འགུལ་སོ་སོ་ལེ་ཤ་ཅིག་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་འཛམ་གླིང་ནང་ཡོངས་གྲགས་ཅན་གྱི་ཞབས་ཁྲ་འཐེན་མི་ཨེཌ་ཤི་རན་གྱིས་འབྲུག་ལུ་གླུ་སྟོན་གྱི་ལས་རིམ་འགོ་འདྲེན་འཐབ་མི་དེ་ཐག་གཅོད་ཅན་ཅིག་སྦེ་ཐོན་ཡོདཔ་ད་ལས་རིམ་དེ་ལེགས་ཤོམ་སྦེ་འགོ་འདྲེན་འཐབ་ཚུགས་ནིའི་དོན་ལུ་དེ་ནང་ལུ་འབྲེལ་བ་ཡོད་མི་ལེ་ཤ་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་ཡོངས་འབྲེལ་ནང་སྦེ་ཤོག་འཛིན་གཏོགས་ནི་གི་རིམ་ལུགས་Tix.BT ཟེར་མི་དེ་ཨིན་མས། རིམ་ལུགས་དེ་མཐོ་རིམ་སློབ་གྲྭ་གི་སློབ་ཕྲུག་སྡེ་ཚན་ཅིག་གིས་བཟོ་ཡོདཔ་ད་དེ་གིས་མི་ཚུ་ལུ་ཡོངས་འབྲེལ་ནང་སྦེ་ཤོག་འཛིན་གཏོགས་ནི་གི་ཉམས་མྱོང་བྱིན་ཡོདཔ་མ་ཚད་ལས་རིམ་དེ་ཐག་གཅོད་ཅན་ཅིག་སྦེ་བཟོ་ནི་ལུ་ལྷན་ཐབས་འབད་ནུག། ཨེག་སིཊ་སི་ཊུ་ཌི་ཡོ་གི་སྡེ་ཚན་འགོ་ཁྲིདཔ་ངག་དབང་ཆོས་རྗེ་ར་ཡི་གིས་ཡོངས་འབྲེལ་ནང་སྦེ་ཤོག་འཛིན་གཏོགས་ནིའི་རིམ་ལུགས་དེ་བཟོ་ཚུགས་ཚུགས་པྲོ་གར་མིང་གི་ལཱ་རྣོ་རྣོཝ་ཅིག་འབད་བའི་ཁར་གདམ་འཐུ་མི་དཀའཝ་ཅིག་སྤྱདཔ་མེན་ཟེར་བཤད་ཅི། ཏེ་ཁོང་གི་ཁ་ཐུག་ལས་འགྲན་བསྡུར་ཁག་མ་འདྲཝ་ཚུ་ནང་གྲལ་ཁར་གཏོགས་གཏོགས་ས་སྡོད་ཡོདཔ་ལས་ན་ཧིང་ཁོང་ཆ་ཁྱབ་ཀྱིས་རྒྱལ་གཞུང་འཕྲུལ་རིག་ལས་སྡེའི་ཧེ་ཀ་ཐོན་ཟེར་མི་འགྲན་བསྡུར་ནང་གྲལ་ཁར་གཏོགས་ནུག། མ་གཞི་འགྲན་བསྡུར་འདི་ནང་ལས་ཁོང་གི་སྡེ་ཚན་འདི་རྒྱལ་ཁ་ཐོབ་མ་ཚུགསཔ་དེ་འབད་རུང་འགྲན་བསྡུར་འདི་ལས་བརྟེན་རྒྱལ་པོའི་མདའ་དཔོན་ཡིག་ཚང་དང་གཅིག་ཁར་འབྲེལ་བ་བཟོ་ཚུགས་ཅི་ཟེར་ཨིན་མས། ཕུན་ཚོགས་སར་གྱིས་ལའིཀ་ཊིམ་ཅིག་འཚོལ་ཟེར་སླབ་ནུག་པ། ཏེ་ཨ་ནི་ཊིམ་འཚོལཝ་ད་ལུ་ད་ཊིམ་སྡེ་ཚན་རྣམ་གཅིག་བཞག་སྦེ་ཏེ་ཨ་ནཱ་ལས་ང་བཅས་ཐོན་ནུག་པ། ཕུན་ཚོགས་རྒྱལ་བསྟན་སར་གྱིས། ཏེ་ཕར་Royal Office for Media གིས་ཡང་ཨེཔ་རུབ་ནི་ཁོང་གིས་བཏུབ་ཟེར་སླབ་སྦེ་ཏེ་ང་བཅས་Tix.BT པི་ལེཊ་ཕོམ་བཟོ་ཨ་ནི་བཟོ་ཐོབ་ཅི་ལགས། ལཱ་ཚུ་འགོ་བཙུགས་པའི་སྐབས་ཞབས་ཁྲ་འཐེན་མི་འདི་ག་འོང་ནི་ཨིན་ན་མ་ཤེས་རུང་ཁོང་ལུ་ཞབས་ཁྲ་འཐེན་མི་འདི་ཡོངས་གྲགས་ཅན་ཅིག་ར་ཨིན་ཟེར་བཤད་ནུག། ཏེ་སྡེ་ཚན་འདི་ལུ་རིམ་ལུགས་བཟོ་ནིའི་དོན་ལས་ཟླཝ་དྲུག་གི་དུས་ཚོད་ཡོད་ཟེར་སླབ་ལས་ཁོང་ཆ་ཁྱབ་ཀྱིས་ཡང་ཁོང་རའི་དུས་རྒྱུན་གྱི་སློབ་ཁང་ནང་འགྱོ་བའི་གུ་ཞག་དང་ཞོར་ལས་དུས་ཚོད་བཏོན་ཏེ་རིམ་ལུགས་འདི་བཟོ་ནུག། རིམ་ལུགས་འདི་བཟོ་ཚར་ཏེ་འབད་རུང་ཁོང་གི་ལཱ་འདི་མཇུག་མ་བསྡུ་ཨིན་མས། དེ་ཡང་རིམ་ལུགས་འདི་གཡོག་བཀོལ་ནི་འགོ་བཙུགས་པའི་སྒང་ལས་དེ་དང་བསྟུན་པའི་སྟབས་མ་བདེཝ་ཚུ་ཐོན་ཡི་ཟེར་བཤད་ཅི། མི་འདི་ཚུ་གཅིག་ཁར་ག་དེ་སྦེ་ལཱ་འབད་ནི་ཨིན་ན་ དེ་ལས་ཁོང་ལུ་ཨི་མེལ་ཚུ་རི་པ་ལའི་ཨ་ནི་རི་པ་ལའི་བྱིན་ནི་དེ་ལས་ཀོལ་ཚུ་འཐུ་ནི་ཏེ་ཨ་ནི་ཚུ་ག་ར་ང་བཅས་ར་གིས་འབདཝ་ཨིན། ཁོ་གིས་སླབ་མིའི་ནང་རིམ་ལུགས་འདི་བཟོ་བའི་སྐབས་ཨུ་ཚུགས་ཀྱི་འོག་ལུ་ལཱ་འབད་དགོཔ་མ་ཚད་བསླབ་སྟོན་ལེགས་ཤོམ་ཐོབ་ལས་རིག་པ་དང་ཡོན་ཏན་ལེ་ཤ་ཅིག་ར་ཐོབ་ཅི་ཟེར་ཨིན་མས། དེ་དང་གཅིག་ཁར་སྡེ་ཚན་གྱི་འཐུས་མི་ཅིག་ཨིན་མི་ནི་རཱཇ་བྷ་ཊ་རའི་གིས་tix.bt འདི་ལེགས་བཅོས་གཏང་དགོཔ་ཡོད་ཟེར་བཤད་ཅི། ཁོ་གིས་སླབ་མིའི་ནང་ད་རེས་ཏི་རུ་སྤྲོད་ལེན་གྱི་ཐད་ཁར་ཕྱི་རྒྱལ་ལུ་སྡོད་མི་ཚུ་གི་དོན་ལུ་སྟབས་མ་བདེཝ་ཡོད་ཟེར་ཨིན་མས། དེ་ཡང་རིམ་ལུགས་ནང་ནང་འཁོད་ཀྱི་དངུལ་ཁང་ཚུ་རྐྱངམ་ཅིག་འབྲེལ་བ་ཡོདཔ་ལས་ཁོ་གིས་བཤད་མིའི་ནང་དངུལ་ཁང་འདི་ཚུ་ནང་རྒྱལ་སྤྱིའི་དངུལ་སྤྲོད་ལེན་གྱི་ཐབས་ལམ་སི་ཊ་རའིཔ་དང་ཝེསི་ཊརན་ཡུ་ནི་ཡོན་བཟུམ་ཚུ་བཙུགས་པ་ཅིན་ལག་ལེན་འཐབ་འགོ་བདེ་བའི་ཁར་ཞབས་ཏོག་ཡང་འཇམ་ཏོང་ཏོ་སྦེ་ཐོབ་ཚུགས་ཟེར་ཨིན་མས། ཨེཌ་ཤི་རན་གྱིས་པར་ཅིག་པོསཊ་འབད་ཡི་ལགས། ཨིནསི་ཊ་གརམ་ནང་ཨིནསི་ཊ་གརམ་གྱི་པི་ལེཊ་ཕོམ་ནང་ལགས། ཨ་ནི་པར་འདི་ནང་ཝན་རི་པབ་ལིཀ་སླབ་མི་ཁོང་བཟུམ་སྦེ་ར་བེནཌ་ཅིག་ཡོདཔ་ལགས། ཏེ་ཁོང་གིས་ཡང་ཨ་ཙི་འོང་ཚུགས་ནི་མས་ཟེར་དེ་ལས་ཨེཌ་ཤི་རན་ལུ་བཀའ་དྲིན་བསམ་སྟེ་ལགས་བྷུ་ཊཱན་གྱི་དོན་ལུ་ལམ་ཕྱེ་བྱིན་ནི་གི་དོན་ལུ། ད་ལྟོ་tix.bt ནང་ཨོཔ་ཤཱན་རྣམ་ཅིག་མིན་འདུག་ལགས། ལའིཀ་ཏི་རུ་བྱིན་ནི་གི་ཏི་རུ་ལེན་ནི་གི་བོཐ་ཨ་ནི་ཕྱི་ཁ་གི་མི་དེ་ལས་ནང་གི་མི་གི་དོན་ལུ་ཡང་སོ་མ་འོངས་པའི་ཊའིམ་ནང་འབད་བ་ཅིན་འདི་མེ་བི་ཨ་ནི་བཟུམ་སིསི་ཊམ་ཚུ་ལེགས་ཤོམ་བཟོ་བ་ཅིན་ཟེར་ཨིན་ལགས། tix.bt འདི་ཁོང་གི་ལས་འགུལ་སྦོམ་ཤོས་དང་པ་ཨིནམ་ད་རིམ་ལུགས་བཟོ་མི་ཚུ་གིས་སླབ་མིའི་ནང་ཁོང་གི་ཁ་ཐུག་ལས་རིག་པ་དང་ཡོན་ཏན་ཡོད་ཚད་ཅིག་དེ་ནང་ལག་ལེན་འཐབ་སྟེ་ཤུལ་ལས་ལས་རིམ་ཚུ་འགོ་འདྲེན་འཐབ་པའི་སྐབས་རིམ་ལུགས་སྒྲིང་སྒྲིང་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རེས་ནངས་པ་འཛམ་གླིང་ནང་ལཱ་ག་ཅི་ར་འབད་རུང་ཨང་ཅན་གྱི་ཐོག་ལས་ཞབས་ཏོག་ཚུ་ཡོངས་འབྲེལ་ནང་སྦེ་བྱིན་དོ་ཡོདཔ་ལས་ལཱ་ཚུ་འཇམ་ཏོང་ཏོ་སྦེ་བཟོ་སྟེ་ཡོདཔ་ཨིན། ཨིན་རུང་ས་གི་གུ་དེ་ནང་ལས་མི་རྒན་རྒས་དང་འབྲི་ལྷག་མ་ཤེས་མི་ཚུ་ཡོད་ས་ལུ་གནས་སྟངས་འདི་ལཱ་ཁག་སྦེ་ར་ཡོདཔ་ཨིན་མས། ཏེ་མ་གཞི་ཞབས་ཏོག་ཚུ་ཡོངས་འབྲེལ་ནང་སྦེ་འཇམ་ཏོང་ཏོ་སྦེ་བྱིན་ཚུགས་ནི་ཨིན་རུང་ཕྱི་མ་ག་ཚོད་ལུ་འབད་བ་ཅིན་རྒེད་འོག་གི་འགོ་དཔོན་ཚུ་གཡུས་བཤལ་ཏེ་ཞབས་ཏོག་བྱིན་པར་འགྱོ་དགོཔ་ཨིན་མས། ཤུ་མར་རྒེད་འོག་གི་ཟླ་གོར་སྤྱི་འོག་འདི་རྒེད་འོག་ལྟེ་བ་ལས་ཀི་ལོ་མི་ཊར་60་དེ་ཅིག་གི་ས་ཁར་ཨིནམ་ད་འགོ་དཔོན་ཚུ་གིས་ས་གནས་དེ་ནང་ལུ་ཞབས་ཏོག་ཚུ་མི་སེར་ཚུ་དང་མི་ངོ་བོ་སྦེ་ཕྱེ་སྟེ་ར་བྱིན་དོ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་རྒེད་འོག་གི་འགོ་དཔོན་ཚུ་གིས་གཡུས་ཁའི་མི་ཚུ་ལུ་རྒྱུ་དངོས་ཀྱི་ཁྲལ་ཚུ་བཏབ་ནི་ནང་ཆ་རོགས་འབད་ནུག། ཏེ་ཡིག་ཆ་བསྡུ་ནི་ལས་འགོ་བཙུགས་ཏེ་གཞུང་གི་ལས་རིམ་ག་ཅི་གི་ཐད་ལས་འབད་རུང་འགོ་དཔོན་ཚུ་གིས་གཡུས་ཁའི་མི་ཚུ་ལུ་ཆ་རོགས་འབདཝ་འབད་ས་ཡོདཔ་ཨིན་མས། རྒཔོ་འདི་འཕྲལ་འཕྲལ་ར་ནཱ་ལུ་རྒྱུ་དངོས་ཀྱི་ཁྲལ་དང་ཉེན་བཅོལ་ཚུ་བསྡུ་བར་འོང་དགོ། ཏེ་རྫོང་ཁག་དང་རྒེད་འོག་ནང་ཕུལ་དགོ་མི་གནད་དོན་ཆུང་ཀུ་ཚུ་ཨིན་པ་ཅིན་ང་གིས་ཆ་རོགས་འབད་དོ། ང་བཅས་ལུ་སྣུམ་འཁོར་བདུན་མེད། ཏེ་སྣུམ་འཁོར་གླ་ཁར་ལེན་དགོ་པ་ཅིན་གླ་ཉུང་ཤོས་4000་དེ་ཅིག་སླབ་འོང་། འགོ་དཔོན་ཚུ་གིས་ཞབས་ཏོག་ཚུ་ནཱ་འོང་སྟེ་བྱིན་དོ་ཡོདཔ་ལས་བཀའ་དྲིན་ཆེ་བས། ཧེ་མ་རྒེད་འོག་ནང་འགྱོ་དེ་ལས་ལོག་འོང་པས་ཟེར་ཉིནམ་གཉིས་འགོརཝ་ཨིན། འགོ་དཔོན་ཚུ་ནཱ་འོང་སྟེ་ཞབས་ཏོག་བྱིནམ་ད་ལུ་ང་བཅས་ཡང་ནོར་འཚོ་ནི་དང་བྱེ་ཤ་རྐྱབ་ནིའི་དུས་ཚོད་ཐོབ་མ་ཚད་ཟད་འགྲོ་ཡང་བཏང་མི་དགོ་པས། རྒྱལ་ཁབ་ནང་ཨང་ཅན་གྱི་གཞི་བསྒྱུར་ཚུ་འབད་དོ་ཡོད་རུང་མི་སྡེའི་ཁ་ཐུག་ལས་ཐབས་ལམ་དེ་སྦེ་སྟོན་མི་དེ་ཡང་མི་ཁུངས་ག་ར་ཨིན་རུང་ག་ཏེ་ལུ་སྡོད་དེ་འབད་རུང་ཞབས་ཏོག་ཚུ་ཐོབ་ཚུགསཔ་སྦེ་བཟོ་དགོཔ་འདི་ཁག་ཆེ་ཟེར་བའི་དྲན་གསོ་བཟུམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཞུ་རྡོ་རྗེ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་དང་ཀྲོང་གསུམ་གྱི་གཞུང་ལམ་བར་ན་ཡོད་པའི་ས་གནས་བོས་ཀཊ་ཟེར་ས་ལུ་གནམ་བྱཱར་འཕྲལ་འཕྲལ་ར་ས་རུད་ཆད་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ཡང་ཚ་གྱང་ལངམ་ལང་སར་སྡོད་དོ་ཡོདཔ་ཨིན་མས། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་རེས་ས་གནས་འདི་ཁར་ས་རུད་བཀག་ནི་གི་ལཱ་ཚུ་འབད་དོ་ཡོདཔ་ལས་དུས་ཅི་གནམ་བྱཱར་ལས་སྟབས་མ་བདེཝ་དེ་ཅིག་ར་མི་ཐོན་འོང་ཟེར་རེ་བ་བསྐྱེདཔ་ཨིན་མས། ཏེ་ས་རུད་དང་ར་རོ་ཚུ་བུད་འོང་མི་དང་བུད་འོང་ནི་ལས་བཀག་ནི་གི་དོན་ལུ་ད་རེས་ལམ་གྱི་ལྟག་ལས་མར་ས་བཅད་པའི་བསྒང་ར་ཨིན་མས། ཏེ་བོས་ཀཊ་འདི་ཡང་དགེ་ལེགས་ཕུག་ལས་གཞལམ་སྒང་ཁ་ཐུག་ཀི་ལོ་མི་ཊར་15་དེ་ཅིག་གི་ས་ཁར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འགོ་དཔོན་ཚུ་གིས་སླབ་མིའི་ནང་ཚ་ཆུ་གི་ས་གོ་བརྒྱུད་དེ་འཕྲང་ལམ་འདི་བསལ་མ་ཚར་ཚུན་ཚོད་ལམ་རྙིངམ་འདི་ར་བཅོ་ཁ་རྐྱབ་སྟེ་ལག་ལེན་འཐབ་དགོ་པས་ཟེར་བཤད་ཅི། ཏེ་གཞུང་གིས་གནམ་བྱཱར་ས་གནས་དེ་ཁར་ལམ་བསུབ་མི་ཚུ་བསལ་ནི་གི་དོན་ལས་ཟླ་ངོ་གསུམ་གྱི་བར་ན་འགྲོ་སོང་དངུལ་ཀྲམ་ས་ཡ་གཉིས་གཉིས་དེ་རེ་བཏངམ་ཨིན་མས། ཏེ་ད་རེས་སྔོ་ལྗང་གནམ་གཤིས་མ་དངུལ་གྱིས་དངུལ་ཀྲམ་ས་ཡ་13་དེ་ཅིག་རྒྱབ་སྐྱོར་འབད་དེ་ས་རུད་བཀག་ནི་གི་ལཱ་འབད་དོ་ཡོདཔ་ལས་འགྲུལ་པ་ཚུ་ཡང་དུས་ཚོད་བཀག་ཞིནམ་ལས་རྒྱུན་འགྲུལ་འཐབ་བཅུགཔ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་ལམ་དེ་ཁ་ལས་རྒྱུན་འགྲུལ་འཐབ་མི་ཚུ་དང་ཁ་སླབ་ད་ལུ་ལ་ལུ་ཅིག་གིས་ལཱ་དེ་གིས་གནམ་བྱཱར་ས་རུད་མར་ཕབ་འབད་ཚུགས་ནི་ཨིནམ་ལས་ཕན་ཐོགས་པའི་རེ་བ་ཡོད་ཟེར་ཨིནམ་ད་ལ་ལུ་ཅིག་གིས་ལཱ་དེ་མཇུག་འཕྲོ་བརླག་བཏང་བའི་གཞི་ཅིག་ར་འོང་ཟེར་བཤད་ཅི། གནམ་དགུན་གྱི་སྐབས་མ་ཆད་པའི་སྐབས་ལུ་འབད་མི་དེ་གིས་ཏེ་ཤུགས་སྦེ་མ་ཆད། དེ་ལས་ཧ་ལམ་ཅིག་ཉིནམ་གཅིག་གཉིས་ཡང་ཅིན་ཧབ་ཏ་སྦེ་ཏེ་ཤུགས་སྦེ་མ་ཆད་ཚེ་ཚེ་ཕན་ཐོགས་མ་ཤེས། ཡུན་རིངམོ་སྦེ་ད་འདི་ད་ལྟོ་གནམ་དགུན་ཟེར་སྦེ་བྱ་ཟེར་མི་དགོ་པས་ཟེར་བ་ཅིན་འདི་མ་པ་ལས་མི་བདེན། ཏེ་བཙལ་དགོཔ་འདི་ཐོན་ར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། དང་པ་ད་གཞུང་གི་ཟད་འགྲོ་འཕྲོ་ལུ་འགྱོཝ་མ་ཚད་དེ་ལས་འགྲོ་འགྲུལ་པ་ལུ་དཀའ་ངལ་འདུག། ཏེ་འབད་ཚུགས་པ་ཅིན་ཨ་དར་སོ་ལུ་ཤཱནསི་ལགས། ཨ་ནི་ཨལ་ཊར་ནེ་ཊིབ་ད་འབད་ཏེ་སོ་སོ་ལས་སེལ་སྦེ་འབད་བ་ཅིན་ཨ་ནཱ་ལས་ཨ་རྟག་ར་ཟད་འགྲོ་རྐྱབ་མི་བ་འདི་སོ་སོ་ལུ་ས་ཅིག་རྐྱབ་མི་འདི་གིས་ཕན་མི་ཐོགས་ག་ཟེར་མནོཝ་མས་ལགས་ང་གིས་འདི། अब सधैँ अगाडिको भन्दा अलिकति कम्ती हुन्छ होला सर। ཧེ་མ་ལམ་བསུབ་མི་ཚུ་སེལ་ནི་གི་ལཱ་བཟུམ་སྦེ་མེན་པར་ད་རེས་ཀྱི་ལཱ་འདི་གིས་ས་རུད་བཀག་ཚུགས་ནི་བཟུམ་ཅིག་སྦེ་མཐོངམ་མས། अलिक राम्रो हुन्छ जस्तो लाग्यो सर। ད་རེས་ཚ་ཆུ་ཡོད་ས་ལས་འཇིགས་མེད་ཆོས་གླིང་ཚུན་ཚོད་བོགསི་ཀཊ་གི་འཕྲང་ལམ་སེལ་ནི་གི་དོན་ལས་རིན་བསྡུར་གྱི་ལཱ་ཚུ་འགོ་འདྲེན་འཐབ་པའི་བསྒང་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལས་རང་ལུགས་མདའ་རྩེད་ཚོང་ཁང་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་ལྕང་གླིང་མི་ཐང་ནང་ཉིནམ་གཉིས་ཀྱི་རིང་རྩེད་མི་གི་མཐའ་དཔྱད་འགྲན་བསྡུར་ནང་ལུ་རང་ལུགས་མདའ་རྩེད་ཚོང་ཁང་སྡེ་ཚན་གྱིས་སྐུགས་གཉིས་བཞི་ཆོད་དེ་སྦེ་དབང་ཕྱུག་དགེ་སློང་སྡེ་ཚན་འདི་ཕམ་བཏང་ནུག། རྒྱལ་ཁ་ཐོབ་མི་སྡེ་ཚན་ལུ་དངུལ་ཆ་གི་གསོལ་རས་དངུལ་ཀྲམ་1,095,000་དང་ཨང་གཉིས་པ་ཐོན་མི་ལུ་དངུལ་ཆ་གི་གསོལ་རས་1,069,000་བྱིན་ནུག། འགྲན་བསྡུར་ལས་རིམ་འདི་ནང་སྡེ་ཚན་18་ཀྱིས་དོ་འགྲན་འབད་ཡོདཔ་ད་འགྲན་བསྡུར་འདི་འབྲུག་རང་ལུགས་རྩེད་རིགས་ཚོགས་པ་གིས་འགོ་འདྲེན་འཐབ་ཡོདཔ་ཨིན་མས། ཏེ་འགྲན་བསྡུར་འདི་མཇུག་བསྡུ་བའི་ཤུལ་ལུ་ང་བཅས་རྒྱང་བསྒྲགས་ཀྱིས་མཐའ་དཔྱད་འགྲན་བསྡུར་ནང་ལྷོད་མི་སྡེ་ཚན་གཉིས་ཀྱི་འགོ་ཁྲིདཔ་ཚུ་ལས་བསམ་འཆར་བསྡུ་ལེན་འབད་ཡི། ཨང་དང་པ་ཡང་ཐོབ་ཡོདཔ་ད་ལུ་ཏེ་སེམས་གཏིང་ལས་ར་དགའ་ཡི་ཟེར་ཞུ་དོ་ལགས། ཨ་ནི་དོ་རུང་ཨ་ནཱ་ལས་ཕར་འབད་རུང་ཏེ་བཀོ་མ་བཞག་པ་ཅིན་དེ་ལས་དྲག་སྦེ་ང་བཅས་ཀྱི་རྒྱལ་ཁ་དོ་རུང་ཅིག་རྒྱལ་ཁ་ཐོབ་ནི་མེན་པ་ཅིན་བཅའ་མར་གཏོགས་འདི་ཁག་ཆེ་ཟེར། ཏེ་དོ་རུང་ཨ་ནཱ་ལས་ཕར་ང་གིས་དེ་ལས་དྲག་སྦེ་བཅའ་མར་གཏོགས་ནི་གི་རེ་བ་དང་རེ་ཆེ་སྦོམ་སྦེ་ར་ཡོད་ཟེར། ད་རེས་མི་དབང་རྒྱལ་སྲས་མཆོག་གི་མདའ་རྩེད་ཀྱི་ད་ལས་རིམ་ནང་ལུ་ང་བཅས་ཀྱི་དབང་ཕྱུག་དགེ་སློང་གི་མདའ་རྩེདཔ་ཚུ་གིས་ན་ཧིང་རྩེད་དོ་བཟུམ་སྦེ་དུས་ཅི་རྩེད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་མདའ་རྩེདཔ་དྲག་ཤོས་འདི་ཚུ་དྲག་ཤོས་ནང་གཟིགས་པའི་སྒང་ལས་དེ་ལས་ཁ་ཐོར་འགྱོ་ཞིནམ་ལས་དེ་ལས་ཚང་མ་ལོག་བཙུགས་པའི་སྒང་ལས་ང་བཅས་ཀྱི་ནང་ན་ལུ་ཨ་ཙི་ཅིག་གཅིག་གིས་གཅིག་འཇུ་མ་ཤེསཔ་འབད་ནི་འདི་གིས་ད་ལེགས་ཤོམ་སྦེ་རྩེད་མ་ཚུགས་ཟེར་ཞུ་ནི་ལགས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་ལུ་རྒྱལ་བ་བྱམས་པའི་སྨོན་ལམ་ཆེན་པོ་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་ལུ་ཚེ་རྟ་ཟུང་འབྲེལ་གྱི་དབང་གནང་ནུག། ལོ་ལྔ་འཆར་གཞི་13པའི་ནང་རྒྱ་གར་གཞུང་གིས་པྲོ་ཇེཀཊ་ཊའིཌ་ཨེ་སིས་ཊེནསི་ཟེར་ལས་འགུལ་འབྲེལ་བའི་གྲོགས་རམ་བརྒྱུད་དེ་ལས་འགུལ་ཁག་30ལུ་རྒྱབ་སྐྱོར་འབད་ནི་ཨིན་མས། དུས་ཅི་གི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལས་རང་ལུགས་མདའ་རྩེད་ཚོང་ཁང་ཟེར་མི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ད་རུང་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་4་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་ཆོས་འཆད་ཉན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་6དང་སྐར་མ་25ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་ཆུ་ཚོད་6དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་5་གཟའ་ལྷག་པ་ལུ་ཡང་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་གཉེན་རྐྱབ་ནི་དང་ཀླུ་མཆོད་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་4དང་སྐར་མ་1ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་རིམ་པ་བཞིན་དུ་སྦེ་ཕུལ་འོང་། བཀའ་དྲིན་ཆེ། འབྲུག་ཁམས་གསུམ་དབང་འདུས་ཆོས་ཀྱི་ཕོ་བྲང་དཔལ་འབྲུག་པ་རིན་པོ་ཆེའི་ཞབས་དྲུང་སྟོང་སྐུ་ལྷ་ཁང་ནང་ལུ་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་གཉིས་པ་དེ་རང་ཟླ་དང་པའི་ཚེས་4ལས་བཅུ་ཐམ་སྤྱི་ཟླ་3པའི་སྤྱི་ཚེས་3ལས་9 ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་གྲྭ་ཚང་གི་བླ་སློབ་ཞལ་གྲངས་200ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་གོང་གི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་པུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཀ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱས་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོ་བཀོད་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་བཙུགས་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་འཕྲིན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱས་ཀྱི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝོརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཧི་མ་ལ་ཡ་གངས་རི་ཚུ་གི་སྦུག་ལུ་ཆགས་ཏེ་ཡོད་པའི་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་དོ་མཉམ་པའི་གོང་འཕེལ་གྱི་ལྟ་བ་ལུ་གཙོ་བོ་བཏོན་པའི་ཁར་ཕྱག་ལཱ་ཚུ་ཡང་གཞན་གྱིས་དཔྱེ་བལྟ་ས་ཅིག་ཨིནམ་ལས་གོང་འཕེལ་གྱི་འགྲོས་དང་བསྟུན་མི་སེར་དང་སེམས་ཅན་ཚུ་བཀོལ་སྤྱོད་ཀྱི་ཚ་གྱང་ག་ནི་ཡང་མེད་པར་ཉམས་དགའ་ཏོག་ཏོ་སྦེ་འགྱོ་ཡོདཔ་ཨིན། ཨིན་རུང་རྒྱལ་ཁབ་ནང་རོ་ཁྱི་གི་གྱངས་ཁ་མང་སོངམ་ལས་བརྟེན་གསོ་བའི་གི་འཕྲོད་བསྟེན་དང་སོ་ནམ་དང་སྒོ་ནོར་གསོ་སྐྱོང་དེ་ལས་ལྟ་བཤལ་དང་འབྲེལ་བའི་དཀའ་ངལ་ཚུ་བྱུང་སྟེ་ཡོདཔ་ཨིན། དེ་ལས་རོ་ཁྱི་གིས་སོ་བཏབ་ནི་སྒོ་ནོར་སེམས་ཅན་དང་རི་དྭགས་སེམས་ཅན་ལུ་གནོདཔ་བཀལ་ནི། དེ་ལས་རོ་ཁྱི་ལས་བརྟེན་པའི་ནད་གཞི་འདྲ་མིན་སྣ་ཚོགས་དར་ཁྱབ་འགྱོ་ནི་དང་མི་ཚུ་ཡང་རོ་ཁྱི་ཚུ་ལུ་འདྲོག་འདྲོག་ས་ར་སྡོད་དགོ་པའི་གནས་སྟངས་ལུ་འགྱུར་ཡོད་མི་འདི་སྐབས་ཅིག་ལས་རྒྱལ་ཁབ་ནང་ལུ་རོ་ཁྱི་གི་གྱངས་ཁ་གནམ་མེད་ས་མེད་ཡར་སེང་འགྱོ་མི་ལུ་བརྟེན་ཨིན་པས། རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་མཆོད་གནས་འདི་རྩ་མེད་བཏང་ཚུགས་ཏེ་ཡོད་རུང་ལྷོ་ཕྱོགས་རྫོང་ཁག་དང་ཤར་ཕྱོགས་ཀྱི་ལུང་ཕྱོགས་ཚུ་ནང་ད་ལྟོ་བར་ན་ཡང་རྩ་མེད་བཏང་མ་ཚུགས་པར་ཡོད་མི་འདི་ཡང་ས་མཚམས་ཀྱི་ས་ཁོངས་ཚུ་ནང་ལས་ཕར་རོ་ཁྱི་ཚུ་ས་མཚམས་ཕར་ཚུར་འཇམ་ཏོག་ཏོ་སྦེ་འགྱོ་ཚུགས་མི་ལུ་བརྟེན་རོ་ཁྱི་གི་གྱངས་ཁ་ཡར་སེང་འགྱོཝ་མ་ཚད་མཆོད་གནས་ཡང་འཕྲལ་འཕྲལ་ར་ཐོན་དོ་ཡོདཔ་ཨིན། དེ་འབདཝ་ལས་བརྟེན་སྤྱི་ལོ་2006 ལས་2023གྱི་བར་ན་རོ་ཁྱི་ལས་བརྟེན་པའི་མཆོད་གནས་འདི་གིས་མི་20ལུ་ཤི་རྐྱེན་བྱུངམ་ལས་ཁོང་གི་བཟའ་ཚང་ཚུ་ལུ་སྡུག་བསྔལ་སྦོམ་སྦེ་བཀལ་ནུག། དེ་གིས་ཡང་མ་དོ་བར་རོ་ཁྱི་གི་གྱངས་ཁ་འདི་ལོ་ལྟར་བཞིན་དུ་ཡར་སེང་འགྱོཝ་ལས་བརྟེན་རོ་ཁྱི་ལ་ལུ་ཅིག་རི་ཁ་ལས་ཕར་སྤྱང་འཁྱམ་སྡོད་ནི་འགོ་བཙུགས་ཏེ་སྒོ་ནོར་སེམས་ཅན་རྐྱངམ་ཅིག་མེན་པར་རི་ཁའི་སེམས་ཅན་ཚུ་ལུ་ཡང་གནོདཔ་བཀལ་ནི་འགོ་བཙུགས་ནུག། དེ་བཟུམ་མའི་དཀའ་ངལ་ཚུ་སེལ་ནི་གི་དོན་ལུ་སྤྱང་ཁྱི་ཚུ་གཤག་བཅོས་འབད་ནི་དང་གཞན་ཡང་རོ་ཁྱི་གི་གྱངས་ཁ་བཀག་འཛིན་འབད་ནི་གི་དོན་ལུ་ཐབས་ལམ་རྣམ་པ་སྣ་ཚོགས་སྒྲིག་སྟེ་ཡོད་རུང་རོ་ཁྱི་གི་གྱངས་ཁ་ཡུན་བརྟན་སྦེ་མར་ཕབ་འབད་མ་ཚུགསཔ་ལས་མི་མང་གི་གསོ་བ་དང་ཉེན་སྲུང་གཞན་སེམས་ཅན་གྱི་བདེ་སྐྱིད་སྐྱེ་ལྡན་རིག་གནས་ཀྱི་སྲུང་སྐྱོབ་རྒྱལ་ཁབ་ཀྱི་མིང་གཏམ་དེ་མ་ཚད་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནོད་པ་འབྱུང་ནི་གི་ཉེན་ཁ་ཚུ་ཚ་གྱང་ཆེ་བའི་གནད་དོན་ཅིག་ལུ་འགྱུར་ཏེ་ཡོདཔ་ཨིན། སྤྱི་ལོ་2021དབྱིན་ཟླ་བདུན་པའི་གི་སྤྱི་ཚེས་30ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་སྒོ་ནོར་ལས་ཁུངས་དང་བདེ་སྲུངཔ་གི་ངོ་ཚབ་ཚུ་ལུ་གློག་རིག་གི་ཐོག་ལས་མཇལ་འཕྲད་གནང་བའི་གི་སྐབས་མི་དབང་མཆོག་གིས་རྒྱལ་ཁབ་ནང་ལུ་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་དང་དེའི་ཉེན་ཁ་ཡོད་ལུགས་ཀྱི་སྐོར་ལས་མཁྱེན་རྒྱ་ཆེ་བའི་གི་བཀའ་སློབ་གནང་མི་ནང་ལུ་བདེ་སྲུངཔ་གི་ཧོངས་ལས་མི་སྟོབས་ཀྱི་རྒྱབ་སྐྱོར་བྱིན་ནི་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་ཡང་ག་དེ་དྲག་དྲག་རྒྱབ་སྐྱོར་འབད་ཐོག་སྒོ་ནོར་ལས་ཁུངས་ཀྱིས་འགོ་ཁྲིད་འབད་དེ་རྒྱལ་ཁབ་ནང་གི་སྤྱང་ཁྱི་གི་གྱངས་ཁ་འདི་བྱམས་བརྩེ་གི་ཐོག་ལས་སྦེ་འཛིན་སྐྱོང་འབད་ཐབས་ལུ་འཆར་གཞི་ཡོངས་རྫོགས་ཅིག་བརྩམ་ནི་འགོ་བཙུགས་ཅི། དེ་འབདཝ་ལས་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་དང་འཁྲིལ་འབྲུག་རྒྱལ་ཁབ་ནང་མ་ཚད་འཛམ་གླིང་ནང་ར་འབད་མ་མྱོང་བའི་སྤྱང་ཁྱི་ག་ར་གཤག་བཅོས་འབད་ནི་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་འདི་མར་ཕབ་དང་འཛིན་སྐྱོང་འབད་ནི་དང་མཆོད་གནས་བཀག་ཐབས་ཀྱི་ལས་རིམ་འདི་འགོ་འདྲེན་འཐབ་ཅི། མི་དབང་མཆོག་གིས་ལས་རིམ་འགོ་འདྲེན་འཐབ་མི་གི་སྡེ་ཚན་ལུ་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་ལུ་སྦེ་མཇལ་འཕྲད་གནང་བའི་གི་ཤུལ་ལས་ལཱ་ཚུ་འགོ་བཙུགས་ཅི། ལས་འགུལ་འདི་དོན་མེད་ཅན་ཅིག་སྦེ་འགོ་འདྲེན་འཐབ་ཐབས་ལུ་སྲིད་བྱུས་ཚུ་ལེགས་ཤོམ་སྦེ་བརྩམས་ཏེ་ཐབས་བྱུས་ཚུ་སྤེལ་ནི་གི་དོན་ལུ་དང་གཞན་ཡང་ལས་རིམ་འདི་ནང་རྒྱབ་སྐྱོར་འབད་ནི་གི་དོན་ལུ་མངའ་བདག་རྒྱལ་པོའི་གི་ཡིག་ཚང་སོ་ནམ་དང་སྒོ་ནོར་ལྷན་ཁག་བདེ་སྲུངཔ་ཡིག་ཚང་ལས་འགོ་དཔོན་གཙོ་བོ་དག་པ་ཅིག་གིས་གྲོས་བསྟུན་གྱི་སྡེ་ཚན་ཅིག་ཡང་གཞི་བཙུགས་འབད་བའི་གི་ཁར་ལས་རིམ་འགོ་འདྲེན་འཐབ་ནི་དང་འཛིན་སྐྱོང་འབད་ནི་གི་དོན་ལུ་སྒོ་ནོར་ལས་ཁུངས་དང་བདེ་སྲུངཔ་ཡིག་ཚང་གི་འགོ་དཔོན་ཚུ་ཡོད་པའི་གི་ལས་བྱེདཔ་ཚོགས་ཆུང་ཅིག་ཡང་འགོ་བཙུགས་ནུག། དེའི་ཤུལ་ལས་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གྲོས་བསྟུན་གྱི་ཐོག་ལས་རིམ་ཐབས་བྱུས་ཀྱི་ཁ་གསལ་དངུལ་འབྲེལ་འཆར་གཞི་མི་སྟོབས་གྲ་སྒྲིག་འབད་ནི་དང་གཞན་ཡང་ལས་སྣ་ལེ་ཤ་ཅིག་ར་བརྩམས་ཞིནམ་ལས་བདེན་སྦྱོར་འབད་ཡི། དེ་འབདཝ་ལས་ལས་རིམ་འགོ་འདྲེན་འཐབ་དགོ་པའི་གི་དམིགས་ཡུལ་ཚུ་ཡང་སྤྱང་ཁྱི་ཚུ་ག་ར་གཤག་བཅོས་འབད་དེ་ ཕུགས་ལུ་རྒྱལ་ཁབ་ནང་ལུ་སྤྱང་ཁྱི་མེདཔ་བཟོ་ནི། གཅེས་པའི་གི་རོ་ཁྱི་ཚུ་ཨང་ཅན་གྱི་ངོས་འཛིན་དང་ཐོ་བཀོད་འབད་ཐོག་འགན་ཁུར་ཅན་གྱི་ཇོ་བདག་གི་ཁྱད་ཆོས་ཡོདཔ་ངེས་གཏན་བཟོ་ནི། རི་ཁ་ལས་ཕར་འཁྱམས་སྡོད་མི་སྤྱང་ཁྱི་གི་གྱངས་ཁ་འཛིན་སྐྱོང་འབད་ནི། རོ་ཁྱི་ཚུ་ལུ་སྨན་ཁབ་བཙུགས་ཏེ་ཁྱོ་ནད་བཀག་ཐབས་འབད་ནི་དང་རྒྱལ་སྤྱི་གི་གནས་ཚད་ལུ་སྤྱི་ལོ་2030ལས་ཁྱོ་ནད་རྩ་མེད་བཏང་སྟེ་གི་སྦེ་དེ་ལས་བརྟེན་པའི་མི་ལུ་ཤི་རྐྱེན་ཡང་རྩ་མེད་བཟོ་ནི་གི་དམིགས་ཡུལ་སྒྲུབ་ནི། སྔོན་ལས་ཡོད་པའི་འབྲུག་པའི་གི་རོ་ཁྱི་གི་རིགས་ཉམས་སྲུང་འབད་ནི། མི་དབང་མཆོག་གི་བཀའ་དང་འཁྲིལ་ལས་འགུལ་འདི་ག་དེ་དྲག་དྲག་ལེགས་ཤོམ་སྦེ་འགོ་འདྲེན་འཐབ་ནི་གི་དོན་ལུ་བྱམས་བརྩེ་དང་ལྡན་པའི་རོ་ཁྱི་བཟུང་ནི་གཤག་བཅོས་འབད་ནི་སྨན་ཁབ་བཙུགས་ནི་དེ་ལས་གཤག་བཅོས་འབད་བའི་གི་ཤུལ་ཞག་གྲངས་གཅིག་བདག་འཛིན་འཐབ་ནི་དང་ཁོང་རའི་གི་ས་ཁོངས་ནང་བཏང་མི་འདི་སེམས་ཅན་ཚུ་གི་བདེ་སྐྱིད་ཀྱི་དོན་ལུ་ཨིནམ་ལས་ཐབས་ལམ་འདི་གཞན་དང་མ་འདྲཝ་ཅིག་ཨིན། རོ་ཁྱི་ཚུ་ཡང་ལགཔ་དང་སེང་རས་དེ་ལས་དྲ་མིག་གི་ཁྱིམ་དང་འགོག་སྨན་གྱི་ཕུ་དང་རྐྱབ་སྟེ་བཟུང་བའི་གི་ཤུལ་གཤག་བཅོས་དང་ཁྱོ་ནད་སྔོན་འགོག་གི་སྨན་ཁབ་རྐྱབ་ཡོདཔ་ཨིན། དེའི་ཁར་རོ་ཁྱི་ཚུ་ལུ་ནད་གཞི་གཞན་ཡོདཔ་ངོས་འཛིན་བྱུང་པ་ཅིན་དེ་གི་དོན་ལུ་སྨན་བཅོས་ཚུ་ཡང་འབད་ཡི། ལས་རིམ་འདི་ནང་སྒོ་ནོར་དྲུང་འཚོ་དང་ལས་རོགསཔ་ཚུ་གིས་གཤག་བཅོས་དང་སྨན་བཅོས་འབད། བདེ་སྲུངཔ་ཚུ་གིས་རོ་ཁྱི་གྱངས་ཁ་རྐྱབ་བཟུང་དེ་ལས་གཤག་བཅོས་འབད་ཚར་བའི་གི་ཤུལ་ལུ་བདག་འཛིན་འཐབ་སྟེ་ལོག་ས་ཁོངས་ནང་བསྐྱལ་ནི་དང་འབྲེལ་ཡོད་ལས་སྡེ་དང་མི་སྡེ་ཚུ་གིས་ཡང་རྒྱབ་སྐྱོར་གང་དྲག་འབད་བའི་གི་ཐོག་ལས་ཧེ་མ་འགོ་འདྲེན་འཐབ་མི་གི་ལས་རིམ་ཚུ་བ་མ་འདྲཝ་ཅིག་སྦེ་འཐབ་ཚུགསཔ་ཅིག། ལས་རིམ་འདི་འགོ་བཙུགས་པའི་གི་སྐབས་ཀོ་བིཌ་ནད་ཡམས་ལས་བརྟེན་པའི་འགྲོ་འགྲུལ་བཀག་དམ་གྱི་སྒྲིག་གཞི་ཚུལ་མཐུན་ལག་ལེན་འཐབ་དགོཔ་ལས་ལས་རིམ་འདི་འགོ་འདྲེན་འཐབ་ནི་ལུ་གདོང་ལེན་བྱུང་ཡི། ཨིན་རུང་ལས་འགུལ་གྱི་འཆར་གཞི་ལུ་ཐོགས་ཆགས་མེད་པར་ཐབས་ཤེས་མ་འདྲཝ་བཏོན་ཏེ་ལས་སྣ་ཚུ་རྫོང་ཁག་20ག་ར་ནང་འགོ་འདྲེན་འཐབ་ཚུགས་ཅི། ལས་འགུལ་གྱི་དོན་ལུ་ལག་རྩལ་ཡོད་པའི་མི་སྟོབས་སྒྲུབ་ཐབས་ལུ་སྦྱོང་བརྡར་མ་འདྲཝ་ཚུ་སྒོ་ནོར་མཁས་མཆོག་ཚུ་གིས་བྱིན་ཡི། དེ་བཟུམ་མའི་སྦྱོང་བརྡར་ལས་རིམ་འདི་རྫོང་ཁག་ཚུ་གིས་རོ་ཁྱི་གི་གྱངས་ཁ་དང་ས་ཆའི་ཆགས་ཐངས་དང་འཁྲིལ་འགོ་འདྲེན་འཐབ་ཅི། ནད་ཡམས་ཀྱི་ལམ་ལུགས་དང་འཁྲིལ་སྦྱོང་བརྡར་ལས་རིམ་དག་པ་ཅིག་རང་སོའི་ས་ཁོངས་ནང་ལུ་ཕྱིའི་མི་དང་འབྲེལ་བ་མེད་པའི་གི་ཐོག་ལས་འགོ་འདྲེན་འཐབ་དགོཔ་བྱུང་ཡོད། ལས་འགུལ་འདིའི་ཐོག་ལས་སྤྱང་ཁྱི་ག་ར་དེ་སྦེ་ར་གཤག་བཅོས་འབད་བཞག་ནི་རྐྱངམ་ཅིག་མེན་པར་རོ་ཁྱི་ཚུ་གི་ཚེ་སྲོག་ཡང་བདག་འཛིན་འབད་དགོཔ་ལས་ལས་འགུལ་འདི་ག་དེ་དྲག་དྲག་ལེགས་ཤོམ་སྦེ་འགོ་འདྲེན་འཐབ་དགོ་མི་ཅིག་ཨིནམ་ལས་རོ་ཁྱི་ཚུ་ག་དེ་དྲག་དྲག་ལེགས་ཤོམ་སྦེ་གཤག་བཅོས་འབད་ཚུགས་ཐབས་ལུ་དམིགས་ཏེ་བདེ་སྲུངཔ་ཚུ་གིས་རོ་ཁྱི་ཚུ་ལུ་ཁབ་ཟས་ཚུ་བྱིན་ཏེ་བཟུང་ནི་ལས་འགོ་བཟུང་སེང་རས་བཀོ་སྟེ་བཟུང་ནི་དེ་ལས་གཤག་བཅོས་འབད་ཞིནམ་ལས་བདག་འཛིན་འབད་དེ་ལོག་སྟེ་ར་ཁོང་ར་སྡོད་ས་ལོག་བཏང་ནི་གི་སྐོར་སྦྱོང་བརྡར་ཚུ་བྱིན་ཡི། ལས་རིམ་འདི་འགོ་འདྲེན་འཐབ་སྟེ་འགྱོ་བའི་གི་སྐབས་རོ་ཁྱི་ཚུ་ཡང་མི་ཚུ་ལུ་འཚེརཝ་ལས་བཟུང་ནི་ལུ་གནམ་མེད་ས་མེད་ལཱ་ཁག་རྐྱབ་སྟེ་ཁོང་ཚུ་བཟུང་ནི་གི་ཐབས་ལམ་མ་འདྲཝ་སྟོན་དགོཔ་བྱུང་ཡི། ཧ་ལམ་གཅིག་ཁར་ལས་རོ་ཁྱི་ཚུ་གིས་བདེ་སྲུངཔ་དང་སྒོ་ནོར་ལས་གཡོགཔ་ཚུ་གི་སྒྲིག་གོ་དང་ཐ་ན་ཁོང་འགྲོ་འགྲུལ་འབད་མི་སྣུམ་འཁོར་གྱི་སྐད་ཚུ་ཡང་ངོ་ཤེས་མི་ལུ་བརྟེན་སྒྲིག་གོ་དང་སྣུམ་འཁོར་ཡང་སོར་ཏེ་ལཱ་འབད་ནི་གི་གནས་སྐབས་ཚུ་བཏོན་ཡི། རྒྱལ་ཁབ་ནང་གི་རོ་ཁྱི་གྱངས་ཁ་བདའ་ཚུད་ནི་ཐབས་ཇུས་བརྩམ་ནི་དེ་ལས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་སྤྱི་ལོ་2021སྤྱི་ཟླ་12པ་ལུ་ཉིན་གྲངས་གཉིས་ཀྱི་རིང་རྒྱལ་ཡོངས་ཀྱི་གནས་ཚད་ཁར་སྤྱང་ཁྱི་གི་གྲངས་ལོངམ་བརྟག་ཞིབ་ཅིག་ཡང་འགོ་འདྲེན་འཐབ་ཅི། བརྟག་ཞིབ་ལས་རིམ་འདིའི་སྐབས་རྒྱལ་ཁབ་ཀྱི་བྱང་ཁ་ཐུག་ཁཝ་རྐྱབ། དེ་བཟུམ་སྦེ་ར་རྒྱལ་ཁབ་ཀྱི་ས་གནས་གཞན་ཁ་ལས་ཕར་ཆརཔ་ཤུགས་སྦེ་རྐྱབ་སྟེ་ལཱ་ཁག་རྐྱབ་ཡོད་རུང་གྲངས་ལོངམ་བརྟག་ཞིབ་འབད་མི་ཚུ་གིས་ལས་རིམ་གྱི་དམིགས་དོན་འགྲུབ་ཚུགས་ཅི། དེ་སྒང་རྒྱལ་ཁབ་ནང་ལུ་སྤྱང་ཁྱི་གི་གྱངས་ཁ་72621་ཡོདཔ་སྦེ་ཤེས་ཡོདཔ་མ་ཚད་ སྤྱང་ཁྱི་44390 ཡང་གཤག་བཅོས་འབད་དགོ་པའི་ངོས་འཛིན་བྱུང་ཡི། དེའི་ཤུལ་ལས་ལས་རིམ་འདི་ལས་ཐོབ་མི་གི་གནས་ཚུལ་ཚུ་འཛིན་སྐྱོང་འབད་ནི་གི་དོན་ལུ་འགྲུལ་འཕྲིན་རིམ་ལུགས་དང་གནས་ཚུལ་འཛིན་སྐྱོང་གི་ལམ་ལུགས་ཚུ་བཟོ་ཡི། ད་རུང་གཅེས་པའི་གི་རོ་ཁྱི་ཚུ་འཇམ་ཏོག་ཏོ་སྦེ་ངོ་ཤེས་ནི་དང་འགྱོཝ་ད་བདའ་ཟུན་ནི་གི་དོན་ལུ་ཁྲ་ཤབ་བཙུགས་ཏེ་ཐོ་བཀོད་འབད་ཡི། ལས་འགུལ་འདི་གི་དོན་ལུ་འཕྲུལ་རིག་གི་ལམ་སྟོན་བྱིན་ནི་གནས་ཚུལ་འཛིན་སྐྱོང་གི་དཀའ་ངལ་སེལ་ནི་དང་འབྲེལ་ཡོད་ལས་སྡེ་ཚུ་ལུ་ལས་རིམ་གྱི་བརྡ་དོན་བརྗེ་སོར་འབད་ནི་གི་དོན་ལུ་ལས་རིམ་ཚད་འཛིན་ལྟེ་བ་ཅིག་ཡང་ཐིམ་ཕུག་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་གི་ལྟེ་བ་ནང་ལུ་གཞི་བཙུགས་འབད་ཡི། དེ་མ་ཚད་ལྟེ་བ་འདི་གིས་མི་མང་ལུ་བཅོས་ཁྲིད་དགོངས་ཡངས་ཨང་གྲངས་ཀྱི་ཐོག་ལས་བརྡ་དོན་ཚུ་སྤེལ་ནི་དང་རྩོད་རྙོག་ཚུ་སེལ་ནི་གི་གྲོགས་རམ་ཡང་འབད་ཡོདཔ་ཨིན། གཅེས་པའི་གི་རོ་ཁྱི་གི་ཇོ་བདག་ཚུ་གིས་རོ་ཁྱི་ཚུ་བདག་འཛིན་མ་འབད་བར་བཞག་མི་གི་ཉེན་ཁ་གི་སྐོར་ལས་དང་དེ་བཟུམ་སྦེ་ར་སྤྱང་ཁྱི་གི་གྱངས་ཁ་ཡར་སེང་འགྱོ་མི་དང་འབྲེལ་དཀའ་ངལ་ཚུ་གི་སྐོར་ལས་ལས་རིམ་འདི་གི་མཐར་འཁྱོལ་འབྱུང་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་མཉམ་འབྲེལ་འབད་དགོཔ་དང་རོ་ཁྱི་ལས་བརྟེན་ནད་གཞི་འདྲཝ་མ་འདྲཝ་ཐོན་ནི་གི་ཉེན་ཁ་ཡོད་མི་ཚུ་གི་སྐོར་ལས་བཀོད་ཁྱབ་བརྡ་སྤྲོད་ཚུ་རྒྱ་ཆེཝ་སྦེ་འབད་ཡི། དེ་མ་ཚད་ལས་རིམ་འདི་འགོ་འདྲེན་འཐབ་པའི་གི་སྐབས་རྒྱབ་སྐྱོར་ཚུ་ཡང་མ་བཏུབ་བཏུབ་སྦེ་ཐོབ་ཚུགས་ནི་གི་དོན་ལུ་ས་གནས་གཞུང་སེམས་ཅན་གྱི་ཕན་བདེ་གོང་འཕེལ་བཏང་མི་གི་ལས་ཚོགས་ཚུ་དང་གཞན་ཡང་མི་མང་དང་གཅིག་ཁར་གྲོས་བསྟུན་གྱི་ཞལ་འཛོམས་མང་རབས་ཅིག་འགོ་འདྲེན་འཐབ་ཅི། དེའི་གུ་ལས་རིམ་འདི་མཐར་འཁྱོལ་འབྱུང་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་གིས་བཀོད་མི་གི་བསམ་འཆར་ཚུ་ཡང་ལག་ལེན་འཐབ་ཅི། འཆར་གཞི་ལེགས་ཤོམ་སྦེ་བརྩམས་བློ་སེམས་གཅིག་མཐུན་གྱི་ཐོག་ལས་ག་ར་གིས་དམིགས་ཡུལ་གཅིག་གི་དོན་ལུ་རྒྱལ་ཁབ་ཀྱི་བྱུང་རབས་ནང་ཚུད་ཚུགས་པའི་གལ་ཆེན་གྱི་ལཱ་འབད་ནི་གི་དུང་ཁ་ཁར་ཕབ་ཅི། དེ་འབདཝ་ལས་བརྟེན་གཟའ་སྐར་ཕུན་སུམ་ཚོགས་པའི་གི་ཉིནམ་དང་འབྲེལ་སྤྱི་ལོ་2022སྤྱི་ཟླ་3པའི་གི་སྤྱི་ཚེས་29ལུ་ཐིམ་ཕུག་རྫོང་ཁག་གི་སྒོ་ནོར་འཕྲོད་བསྟེན་སྨན་ཁང་ནང་ལས་སྦེ་བློན་ཆེན་གྱིས་རྫོང་ཁག་20ནང་གི་ལས་འགུལ་སྡེ་ཚན་46དང་མཉམ་ལས་རིམ་འདི་ཡོངས་འབྲེལ་གྱི་ཐོག་ལས་ལེགས་སྨོན་དང་བཅས་པའི་སྒོ་འབྱེད་རྟེན་འབྲེལ་མཛད་གནང་ཡི། ལས་རིམ་འདི་ཡང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་དང་འཁྲིལ་རྒྱལ་ཁབ་ནང་ཧེ་མ་ལས་སེལ་མ་ཚུགས་མི་རོ་ཁྱི་གི་དཀའ་ངལ་སེལ་ནི་དང་འབྲེལ་འཕྲལ་ཕུགས་ཀྱི་དཀའ་ངལ་གཞན་ཚུ་གདོང་ལེན་འབད་ཚུགས་པའི་སྟོབས་ཤུགས་ལྡན་པའི་མ་འོངས་པ་ལུ་དམིགས་ཏེ་འགོ་བཙུགས་གནང་གནངམ་ཨིན། སྤྱང་ཁྱི་ཚུ་ལྷག་ལུས་མེད་པར་གཤག་བཅོས་འབད་ནི་གི་དོན་ལུ་ལས་རིམ་འདི་ཡང་རིམ་པ་གསུམ་སྦེ་འགོ་འདྲེན་འཐབ་ཅི། དེ་ཡང་རྒྱལ་ཁབ་ནང་ཡོད་པའི་རོ་ཁྱི་ག་ར་གཤག་བཅོས་འབད་ནི་གི་དོན་ལུ་ལས་རིམ་གྱི་རིམ་པ་དང་པའི་གི་སྐབས་ལུ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་གཤག་བཅོས་འབད་ཡི། དེ་ལས་རོ་ཁྱི་གཤག་བཅོས་མ་འབད་བར་ལུས་ཡོད་མི་ཚུ་གཤག་བཅོས་འབད་ཡི། དེ་བཟུམ་སྦེ་ར་ཧེ་མ་གཤག་བཅོས་ཀྱི་ལས་རིམ་གྱི་སྐབས་ལུ་བཟུང་མ་ཚུགས་མི་གི་སྤྱང་ཁྱི་ཡོད་ཚད་ཅིག་བཟུང་སྟེ་གཤག་བཅོས་འབད་ཡོདཔ་ཨིན། ལས་རིམ་འདི་གི་དོན་ལུ་དགོས་མཁོ་བའི་ཅ་ཆས་ཚུ་ཡང་ཐིམ་ཕུག་གསར་པའི་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་གི་ལྟེ་བ་ནང་ལས་རྒྱལ་ཁབ་ཀྱི་སྒོ་ནོར་སྨན་ཁང་ཚུ་ནང་སྡེ་ཚན་ཆུང་ཀུ་ཅིག་ཟུར་བཞག་ནང་སྡོད་དེ་བཀྲམ་སྤེལ་འབད་ཡི། རྒྱལ་ཁབ་ཀྱི་ས་གནས་མ་འདྲཝ་ཚུ་ནང་ནད་ཡམས་ཀོ་བིཌ་ཀྱི་ཉེན་ཁ་དང་རྒྱུན་འགྲུལ་འབད་ཆོགཔ་མ་ཆོགཔ་སྦེ་ཡོད་མི་ཚུ་ལུ་གནས་ཏེ་ལས་རིམ་འདི་འགོ་འདྲེན་འཐབ་ཅི། ལས་རིམ་གྱི་རིམ་པ་དང་པའི་གི་སྐབས་ལུ་སྤྱང་ཁྱི་མང་ཤོས་ར་གཤག་བཅོས་འབད་ཡོད་པའི་གི་ནང་ལས་མངམ་ར་ལགཔ་གིས་དང་སེང་རས་ལས་ལག་ལེན་འཐབ་ཐོག་བཟུང་ཡོདཔ་མ་ཚད་མི་སྡེ་གི་རྒྱབ་སྐྱོར་གྱི་ཐོག་ལུ་བཟུང་ཡི། རིམ་པ་གཉིས་པའི་གི་སྐབས་རིམ་པ་དང་པའི་གི་སྐབས་ལུ་གཤག་བཅོས་མ་འབད་བར་བཞག་མི་རོ་ཁྱི་གི་ཕྱུ་གུ་རྩིས་ཕྱུ་གུ་ཚང་ནི་ཡོད་མི་དང་ཕྱུ་གུ་ལུ་ཨོམ་བྱིན་མི་མོ་ཁྱི་དེ་ལས་བཟུང་མ་ཚུགས་པར་ལུས་མི་གི་རོ་ཁྱི་ཚུ་གཤག་བཅོས་འབད་ཡི། མཇུག་ར་གཤག་བཅོས་ཀྱི་ལས་རིམ་གསུམ་པའི་གི་སྐབས་ལུ་ཧེ་མའི་གཤག་བཅོས་ཀྱི་ལས་རིམ་ཐེངས་གཉིས་པའི་གི་སྐབས་བདའ་ཟུན་མ་ཚུགས་པར་ལུས་མི་གི་རོ་ཁྱི་ཚུ་ཐབས་ཤེས་མ་འདྲཝ་བརྩམས་ཐོག་ ལྷག་ལུས་ཅིག་ཡང་མེད་པར་བཟུང་ཞིནམ་ལས་གཤག་བཅོས་འབད་ཡི། སྤྱང་ཁྱི་ཕུད་རྡོག་ཅིག་ཡང་མ་ལུས་པར་གཤག་བཅོས་འབད་ནིའི་དམིགས་པ་འདི་འགྲུབ་ཚུགས་ནི་གི་དོན་ལུ་གཤག་བཅོས་ལས་རིམ་གསུམ་པའི་གི་སྐབས་ལུ་རོ་ཁྱི་ཚུ་དྲ་མིག་གི་ཁྱིམ་བཟོ་སྟེ་གི་སྦེ་བཟུང་ནི། འགོག་སྨན་བྱིན་ནི་དང་འགོག་སྨན་གྱི་ཕུད་རྡོག་རྐྱབ་སྟེ་བཟུང་ནི་གི་ཐབས་ལམ་ཚུ་ལག་ལེན་འཐབ་ཅི། དེ་འབདཝ་ལས་ལས་རིམ་འདི་མཇུག་བསྡུ་རནམ་ད་རྒྱལ་ཁབ་ནང་ལུ་སྤྱང་ཁྱི་ཡོད་ཚད་ཅིག་གཤག་བཅོས་འབད་ཚུགས་ཅི། དེ་བཟུམ་མའི་གལ་གནད་ཆེ་བའི་ལས་རིམ་འདི་མཐར་འཁྱོལ་ཅན་ཅིག་བྱུངམ་ལས་རྒྱལ་ཁབ་ནང་ལུ་སྤྱང་ཁྱི་དང་འབྲེལ་བའི་དཀའ་ངལ་ཚུ་སེལ་ཚུགས་ནི་གི་རེ་བ་བསྐྱེད་ཚུགས་ཅི། ཉེན་ཁ་དང་གདོང་ལེན་ཅན་ཡོད་པའི་གུ་བཟུང་ནི་ལུ་ལཱ་ཁག་ཡོད་མི་རོ་ཁྱི་ཚུ་ཡང་ག་ར་བཟུང་ཚུགས་ཏེ་གཤག་བཅོས་འབད་ཚུགསཔ་ལས་བརྟེན་མི་སྡེ་ནང་ལུ་ཞི་བདེ་འབྱུང་ཚུགས་མི་འདི་འབྲེལ་གཏོགས་ཡོད་མི་ཚུ་གིས་བརྩོན་ཤུགས་བསྐྱེད་དེ་ལས་འགུལ་འདི་ལུ་རྒྱབ་སྐྱོར་གནངམ་ལས་བརྟེན་ལས་རིམ་འདིའི་ཐོག་ཉེན་སྲུང་དང་ལྡན་མི་མི་སྡེ་བཟོ་ཐབས་ལུ་གོམ་པ་མདུན་དུ་སྤོ་ཚུགས་ཅི། ལས་རིམ་འདི་འགོ་འདྲེན་འཐབ་སྟེ་མཇུག་བསྡུ་ཁམས་ཅིག་ལས་རྫོང་ཁག་དང་ཁྲོམ་སྡེ་ཚུ་གིས་ལམ་ལུགས་དང་དབྱེ་ཞིབ་དེ་ལས་བདེན་སྦྱོར་འབད་ནི་གི་བྱ་རིམ་ཚུ་དང་འཁྲིལ་ཏེ་ཁོང་རའི་གི་ས་ཁོངས་ཚུ་ནང་སྤྱང་ཁྱི་ཚུ་བརྒྱ་ཆ་ལས་100་སྦེ་ར་གཤག་བཅོས་འབད་ཡོད་པའི་བརྟག་ཞིབ་སྡེ་ཚན་གྱིས་དབྱེ་ཞིབ་འབད་ཚར་བའི་གི་ཤུལ་ཁྱབ་བསྒྲགས་འབད་ནི་འགོ་བཙུགས་ཅི། རྒྱལ་ཁབ་ནང་སྤྱང་ཁྱི་གི་གྱངས་ཁ་ཡར་སེང་འགྱོ་མི་ལས་བརྟེན་སྤྱང་ཁྱི་ཚུ་དང་རི་ཁར་སྡོད་མི་རོ་ཁྱི་ཚུ་གིས་རི་དྭགས་སེམས་ཅན་དང་སྒོ་ནོར་སེམས་ཅན་ཚུ་ལུ་གནོདཔ་བཀལ་ནི། དེ་ལས་མི་སྡེ་ནང་ལུ་ཡང་སྟབས་མ་བདེཝ་འབྱུང་མི་ལུ་སྒོ་ནོར་ལས་ཁུངས་དང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་གཉིས་ཀྱི་ལས་བྱེདཔ་སྡེ་ཚན་གྱིས་རོ་ཁྱི་ཚུ་འཛིན་སྐྱོང་འབད་ནི་གི་དོན་ལུ་མི་མང་དང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་པའི་གི་ཤུལ་རོ་ཁྱི་འདི་ཚུ་གི་སྡོད་ཐངས་དང་གྱངས་ཁ་བདའ་ཟུན་ནི་གི་དོན་ལུ་པར་ཆས་ཚུ་ཡང་ལག་ལེན་འཐབ་སྟེ་རོ་ཁྱི་འདི་ཚུ་གི་གྱངས་ཁ་བཀག་འཛིན་འབད་ཡི། ཐིམ་ཕུག་དང་སྤ་རོ་གི་ཁྲོམ་ཁར་རོ་ཁྱི་མང་ཤོས་ཡོད་ས་ལུ་ཉེན་ཁ་མང་ཤོས་ཡོདཔ་ལས་རོ་ཁྱི་གསོ་ཁང་གཉིས་ཡང་རྐྱབ་ཅི། གསོ་ཁང་འདི་ཚུ་ནང་དེ་བཟུམ་མའི་གི་ཉེན་ཁ་ཅན་གྱི་རོ་ཁྱི་ཚུ་གཤག་བཅོས་འབད་ཚར་ཞིནམ་ལས་ཉེན་སྲུང་དང་ལྡན་པའི་བདག་འཛིན་འཐབ་ནི་ལུ་ཕན་ཐོགས་བྱུང་སྟེ་ཡོད་པའི་ཁར་མི་མང་ལུ་ཉེན་ཁ་ཡང་ལེ་ཤ་གིས་མར་ཕབ་སོང་ཡི། གསོ་ཁང་འདི་ཚུ་ཡུན་བརྟན་སྦེ་བཞག་ནི་གི་དོན་ལུ་སེམས་ཅན་ལུ་དགའ་མི་འབྲུག་མི་ཁས་བླངས་པ་སྡེ་ཚན་ཅིག་གིས་གསོ་ཁང་ཚུ་འཛིན་སྐྱོང་འཐབ་ནི་གི་འགན་ཁུར་འབག་ཡོདཔ་ཨིན། ལས་རིམ་འདི་གཙོ་བོ་ར་སྤྱང་ཁྱི་ཚུ་གཤག་བཅོས་འབད་བའི་གི་ཐོག་འབྲུག་རྒྱལ་ཁབ་ནང་ཡོད་པའི་སྤྱང་ཁྱི་གི་གྱངས་ཁ་མར་ཕབ་བཏང་ནི་ཨིན་རུང་ཚ་གྱང་ཅིག་འདི་ཧེ་མ་ཡོད་པའི་འབྲུག་པའི་རོ་ཁྱི་གི་རིགས་ཡལ་འགྱོ་ནི་ཉེན་ཁ་གཟིགསཔ་ལས་མི་དབང་རྒྱལ་པོའི་ཞལ་བཀོད་བཟང་པོའི་གི་འོག་ལུ་ཉམས་སྲུང་འབད་ནི་གི་དོན་ལུ་རོ་ཁྱི་ཉམས་སྲུང་ལྟེ་བ་ཅིག་འགོ་བཙུགས་ཏེ་རྒྱལ་ཁབ་ནང་འཁོད་ཀྱི་སྤྱང་ཁྱི་ཚུ་ས་གནས་ཐེམ་ཐེ་ཁ་ལས་བསྡུ་ལེན་འབད་དེ་ལྟེ་བ་དེ་ནང་ཉམས་གསོ་གི་ལཱ་ཚུ་ཡང་འབད་དོ་ཡོདཔ་མ་ཚད་ལྟེ་བ་དེ་གིས་མ་འོངས་པ་ལུ་ཡང་འབྲུག་པའི་རོ་ཁྱི་གི་རིགས་ངོ་མ་སྟོན་ཚུགས་པའི་ལྟེ་བ་ལུ་འགྱུར་བའི་དམིགས་འདུན་བསྐྱེདཔ་ཨིན། རྒྱལ་ཁབ་ནང་ལུ་སྤྱང་ཁྱི་གི་གཤག་བཅོས་ཀྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་བའི་ཚེ་གཅེས་པའི་གི་རོ་ཁྱི་བདག་འཛིན་འབད་ཐབས་ལུ་ཁྲིམས་ལུགས་སྒྲིང་སྒྲི་བཟོ་དགོཔ་ངོས་འཛིན་བྱུང་ཡི། དེ་ཡང་སྤྱང་ཁྱི་ཚུ་གཤག་བཅོས་འབད་བའི་གི་སྐབས་ལུ་གཅེས་པའི་གི་རོ་ཁྱི་ཚུ་གཤག་བཅོས་འབད་ན་མི་འབད་ན་ཁོང་རའི་ཇོ་བདག་ཚུ་གི་དང་འདོད་དང་བསྟུན་བཞགཔ་ལས་མ་འོངས་པ་ལུ་གཅེས་པའི་གི་རོ་ཁྱི་བདག་འཛིན་མ་འབད་བར་བཞག་པ་ཅིན་སྤྱང་ཁྱི་གི་གྱངས་ཁ་ལོག་ཡར་འཕར་འགྱོ་ནི་གི་ཉེན་ཁ་སྦོམ་ཡོདཔ་ལས་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་བཅའ་ཡིག་དང་སྒྲིག་གཞི་2017ཅན་མ་ཚུ་ཡང་བསྐྱར་ཞིབ་འབད་དེ་གཅེས་པའི་གི་རོ་ཁྱི་ཚུ་འཛིན་སྐྱོང་འབད་ནི་གི་ཐབས་ལམ་ཚུ་ཡང་བརྩམས་པའི་གི་ཤུལ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་ཐོག་ཁྲིམས་དེབ་ནང་ལུ་མཉམ་སྡེབ་འབད་དེ་སྤྱི་ལོ་2022 སྤྱི་ཟླ་10པའི་གི་སྤྱི་ཚེས་3ལུ་བཀོད་ཁྱབ་བཀའ་རྒྱ་དང་འཁྲིལ་ལག་ལེན་འཐབ་ནི་ཡང་འགོ་བཙུགས་ཅི། དེ་གིས་མ་ཚད་རོ་ཁྱི་འཚོལ་ནི་དང་དེའི་ཉེན་ཁ་ཚུ་བཀག་ཐབས་འབད་ནི་འདི་ལས་འགུལ་གྱི་ཆ་ཤས་གཙོ་བོ་ཅིག་ཨིནམ་ལས་ གཤག་བཅོས་ཀྱི་ལས་རིམ་གྱི་སྐབས་ལུ་རོ་ཁྱི་ག་ར་ཁྱུ་ནད་སྔོན་འགོག་གི་སྨན་ཁབ་བཙུགས་ཅི། དེ་གིས་ཡང་མ་དོ་བར་རོ་ཁྱི་ལུ་ཁྱུ་ནད་སྔོན་འགོག་གི་སྨན་ཁབ་འདི་གཙོ་རིམ་སྒྲིག་སྟེ་ཁྱུ་ནད་དུས་རྒྱུན་ཐོན་ཏེ་ཉེན་ཁ་སྦོམ་ཡོད་པའི་ས་ཁོངས་ལྷོ་ཕྱོགས་དང་ཤར་ཕྱོགས་རྫོང་ཁག་ཚུ་ནང་ལས་ཕར་སྤྱང་ཁྱི་70%ལས་མ་ཉུངམ་ལུ་སྨན་ཁབ་བཙུགས་ནི་གི་དམིགས་གཏད་དང་འཁྲིལ་སྨན་ཁབ་ཡང་རྐྱབ་ཅི། ལས་རིམ་འདི་ལུ་བརྟེན་ཏེ་རྒྱལ་ཁབ་ནང་གི་སྤྱང་ཁྱི་ག་ར་གཤག་བཅོས་འབད་ཡོད་པའི་ཁར་སྐྱེས་པའི་གི་རོ་ཁྱི་གི་ཇོ་བདག་ག་ར་ལུ་འགན་ཁུར་ཐེབས་ར་བཀལ་ཏེ་མ་འོངས་པ་ལུ་རོ་ཁྱི་ཉེན་ཁ་མེད་པའི་གི་རྒྱལ་ཁབ་ཅིག་ལུ་འགྱུར་དོ་ཡོདཔ་ཨིན། གཙོ་བོ་ར་རྒྱལ་ཁབ་ཀྱི་འཕྲལ་ཕུགས་གཉིས་ལུ་ཕན་ཐོགས་ཏེ་མ་འོངས་བུ་བརྒྱུད་ཚུ་ལུ་སེམས་ཤུགས་བྱིན་ནི་དང་དགའ་སྐྱིད་དང་ལྡན་པའི་བློ་སྤོབས་དང་བྱམས་བརྩེ་ལྡན་པའི་རྒྱལ་ཁབ་ཅིག་བཟོ་ནི་ལུ་དམིགས་གཏད་བསྐྱེདཔ་ཨིན། ལས་འགུལ་འདིའི་དོན་ལུ་མ་དངུལ་དངུལ་ཀྲམ་ས་ཡ་295དང་མི་སྟོབས་འབད་བ་ཅིན་བདེ་སྲུངཔ་8992། སྒོ་ནོར་ལས་བྱེདཔ་2734། དེ་ལས་ཁོང་ལུ་ཆ་རོགས་འབད་མི་ལས་བྱེདཔ་1098ཀྱིས་བཅའ་མར་གཏོགས་ཅི། དེ་བཟུམ་མའི་མཉམ་འབྲེལ་གྱི་ལཱ་གིས་ཕན་པ་སྦོམ་སྦེ་ར་བྱུང་ཡོདཔ་ད་རྒྱལ་ཁབ་ནང་འཁོད་ཀྱི་སྤྱང་ཁྱི་བརྒྱ་ཆ་ལས་100ར་གཤག་བཅོས་འབད་བའི་ཁར་90%ལྷགཔ་ཅིག་ལུ་ཁྱུ་ནད་སྔོན་འགོག་གི་སྨན་ཁབ་ཡང་བཙུགས་ཅི། འགན་འཁྲི་ཅན་གྱི་སེམས་ཅན་གྱི་བདག་དབང་ཡར་དྲག་གཏང་ཐབས་ལུ་སྐྱེས་པའི་གི་རོ་ཁྱི་32544ཐོ་བཀོད་འབད་དེ་ཁྲག་ཞགཔ་བཙུགས་ཅི། ལས་རིམ་འདི་མཇུག་བསྡུ་བའི་སྐབས་རྒྱལ་ཁབ་ཀྱི་བྱུང་རབས་ནང་ནམ་ཡང་གྲུབ་མ་ཚུགས་པའི་གྲུབ་འབྲས་སྦོམ་ཅིག་གྲུབ་ཚུགས་ཚུགསཔ་བཟུམ་ཚོར་བའི་གི་ཁར་ཨ་རྟག་དང་མ་འདྲ་བའི་གཅིག་སྒྲིལ་གྱི་ཚོར་བ་སྦོམ་ཅིག་ར་བྱུང་ཡི། དེ་ཡང་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་སྤྱང་ཁྱི་ག་ར་གཤག་བཅོས་འབད་ཚུགས་མི་རྒྱལ་ཁབ་འགོ་དང་པ་འབད་ནི་དེ་གིས་ཨིན། ལས་རིམ་འདི་ལས་དེ་བཟུམ་མའི་རེ་བ་ལས་ལྷག་པའི་གྲུབ་འབྲས་ཐོན་མི་དང་དེ་ནང་ལུ་ཟད་འགྲོ་མ་ཧེ་རྫོགསཔ་ཅིག་བཏང་ཡོད་མི་འདི་བར་སྟོང་མ་འགྱོ་བར་བཞག་ནི་གི་དོན་ལུ་ཐབས་བྱུས་ལེགས་ཤོམ་ཅིག་དགོཔ་ལས་ལས་རིམ་འདི་གི་བདག་དབང་དང་འགན་ཁུར་ཚུ་རྫོང་ཁག་དང་ཁྲོམ་སྡེ་ཚུ་ནང་ཡོད་པའི་ས་གནས་གཞུང་ལུ་རྩིས་སྤྲོད་ཅི། དེ་ལས་ས་གནས་གཞུང་གིས་འབད་རུང་རོ་ཁྱི་གི་གྱངས་ཁ་འཛིན་སྐྱོང་འབད་ནི་དང་དམ་འཛིན་སྦེ་བཞག་ནི་གི་དོན་ལུ་ག་དེ་དྲག་དྲག་ཕྱག་ཞུ་ནི་ཟེར་ཁས་བླངས་ཡང་འབད་ཡི། དེ་བཟུམ་མའི་རྒྱལ་རབས་ཅན་གྱི་གྲུབ་འབྲས་བྱུང་མི་འདི་བརྩི་སྲུང་འབད་ནི་གི་དོན་ལུ་ལས་འགུལ་མཇུག་བསྡུ་བའི་གི་ལས་རིམ་འདི་སྤྱི་ལོ་2023སྤྱི་ཟླ་10པའི་གི་སྤྱི་ཚེས་27ལུ་ཐིམ་ཕུག་ལུ་སྦེ་བརྩི་སྲུང་འབད་ཡི། ལས་རིམ་འདི་ནང་བློན་ཆེན་གྱིས་དབུ་བཞུགས་མཛད་དེ་ལྷན་ཁག་དང་ལས་ཁུངས་ཁག་གི་འགོ་དཔོན་ཚུ་གིས་ཡང་བཅའ་མར་གཏོགས་ཡོདཔ་ཨིན། ལས་རིམ་འདིའི་སྐབས་ལས་འགུལ་ལུ་རྒྱབ་སྐྱོར་གང་དྲག་འབད་མི་ལུ་རྫོང་ཁག་དང་ཁྲོམ་སྡེ་བདག་སྐྱོང་ཚུ་ལུ་ངོས་འཛིན་གྱི་ལག་ཁྱེར་ཚུ་ཡང་བྱིན། དེ་མ་ཚད་ལས་རིམ་འདི་ཡུན་བརྟན་སྦེ་བཞག་ནི་གི་དོན་ལུ་སྒོ་ནོར་ལས་ཁུངས་ཀྱི་མདོ་ཆེན་དང་རྫོང་ཁག་དང་ཁྲོམ་སྡེ་ཚུ་གི་བར་ན་ཁས་ལེན་གྱི་ཆིངས་ཡིག་གུ་མཚན་རྟགས་ཡང་བཀོད་ཅི། དེ་གིས་ཡང་མ་དོ་བར་འབྲེལ་ཡོད་ལས་སྡེ་ཚུ་གིས་ལེགས་ཤོམ་སྦེ་མཉམ་འབྲེལ་འབད་ཡོད་མི་ལུ་གཟེངས་བསྟོད་ཀྱི་ལག་ཁྱེར་ཚུ་ཡང་བྱིན། མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་བཞིན་དུ་འབྲུག་རྒྱལ་ཁབ་འདི་ཉེན་སྲུང་ཅན་དང་དགའ་སྐྱིད་ལྡན་པའི་བཟོ་ནི་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་སྲིད་བྱུས་བརྩམ་མི་གཞུང་གི་ལས་སྡེ་སྒེར་གྱི་ལས་སྡེ་ས་གནས་གཞུང་དང་མི་སྡེ་ག་ར་གིས་ལས་རིམ་འདི་མཐར་འཁྱོལ་ཅན་སྦེ་འགྱོ་ནི་གི་དོན་ལུ་བློ་སེམས་གཅིག་མཐུན་གྱི་ཐོག་ལས་རྒྱབ་སྐྱོར་འབད་ཡོདཔ་ཨིན། ལས་འགུལ་འདིའི་དམིགས་དོན་སྒྲུབ་ཐབས་ལུ་དགོས་མཁོ་དང་འོས་འབབ་དང་བསྟུན་ལས་སྣ་མ་འདྲཝ་འགོ་འདྲེན་འཐབ་ཅི། ལས་སྣ་འདི་ཚུ་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པའི་ཁར་དེ་བཟུམ་མའི་གི་ལས་སྣ་ཆ་ཤས་རེ་རེ་གི་མཐའ་མཇུག་ལུ་རེ་བ་ལས་ལྷག་པའི་གྲུབ་འབྲས་ཐོན་ནི་ལུ་ཕན་ཐོགས་རྒྱ་ཆེཝ་སྦེ་བྱུང་ཡི། འབྲུག་རྒྱལ་ཁབ་འདི་འཛམ་གླིང་ནང་རོ་ཁྱི་བརྒྱ་ཆ་ལས་100གཤག་བཅོས་འབད་ཚུགས་མི་རྒྱལ་ཁབ་འགོ་དང་པ་ཨིནམ་ད་དེ་ལས་བརྟེན་རོ་ཁྱི་དང་རོ་ཁྱི་ལས་བརྟེན་མི་ལུ་འབུ་བའི་གི་ཁྱུ་ནད་རྩ་མེད་བཏང་ཚུགས་པའི་རྒྱལ་ཁབ་ཅིག་ལུ་འགྱུར་ནི་གི་དམིགས་དོན་ལུ་གོམ་པ་གལ་ཅན་ཅིག་སྤོ་ཚུགས་ཅི། ཨིན་རུང་ རྒྱལ་རབས་ནང་ཚུད་པའི་མཐར་འཁྱོལ་ཅན་གྱི་ལས་འགུལ་འདི་ཡུན་བརྟན་སྦེ་བཞག་ཐབས་ལུ་ད་ལས་ཕར་འབད་རུང་འབྲེལ་ཡོད་ལས་སྡེ་དང་མི་སེར་ག་ར་གི་ཧོངས་ལས་སེམས་མ་ཡེངས་པར་འཕྲོ་མཐུད་དེ་ར་མཉམ་འབྲེལ་གྱི་སྒོ་ལས་ཁས་བླངས་འབད་དོ་བཟུམ་འགན་འབག་དགོཔ་འདི་གནམ་མེད་ས་མེད་གལ་ཆེ་ཤོས་ཅིག་ཨིན། C4CD པླཱས་ཀྱི་ཞབས་ཏོག་འདི་གསོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་སྨོ། དཔེ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེད་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་ལུ། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དྲགས་འགྱོ་ནི་ལགས། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལས་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་ཡར་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བལྟ། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་ཐོག་ནང་ཟེར་ཡར་རྒྱས་ཡར་སོ་ཡི་ལགས། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པླཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་དེ་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ཡང་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་གཉིས་དང་ཕྱེད་ཀ་ལུ་ལགས། གཅིག། དེ་ལས་གཅིག་འདི་ཟླཝ་གསུམ་དང་ཕྱེད་ཀ། ཏེ་གཅིག་འདི་ཟླཝ་བཞི་དང་ཕྱེད་ཀ། གཅིག་འདི་ཟླཝ་དྲུག་ལུ། ཏེ་གཅིག་ཟླཝ་དགུ་ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་2ལུ། ཏེ་ལོ་3ལུ་ལོ་4ལུ་སྦེ་འབད་དོ་ལགས། ད་དེ་BCDSTC ནང་ལས་ག་ཅི་དར་སོངམ་སྨོ་ཟེར་བ་ཅིན་ལགས། ཟླཝ་6གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོགས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཡི་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རིས་སྐབས་ནཱ་ཁབ་རྐྱབ་པར་འོང་། རིས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་1གི་འོག་འཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་1བཞི་བཞི་ལས་ཚུར་འདི་ཟླཝ་3ཚུ་གི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་C4CD པླཱས་གི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་2-3ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དར་སོངམ་མས་ཟེར་ཞུ་དོ་ལགས། ཨེ་སི་ཌི་ཇི་སྦེ་མགུ་ཏོ་ཨ་ཙི་ཐུག་སོ་བས་ལགས་ཐུག་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་དང་ལགཔ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་དང་ལགཔ་སྦེ་རྡོ་སི་རྡོ་སྐྱེས་སུ་ཟེར་སྡོད་པས་ལགས། अरूको लागि उमेरको अनुसारमा राम्रो जान्दछ, हैन? अब यसै राम्रो जान्दछ भन्ने चाहिँ किनभने तपाईँले खेल्दछ नि घरमा, हैन? अहिले भन्दैछ नि, तपाईँसँग नानीसँग खेलेर बोल्दछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལོ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལོ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལོ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལོ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo and a very warm welcome. I am Misha Gyaltsen with the latest news updates from the BBS. First, the headlines. Dorji Lopen of the Central Monastic Body administers Tseta Zungrel blessings in Punakha. Indian government to support 30 various projectile assistance projects. And Team Ranglo Datse Dzongkhag wins this year's Me Wang Gyalsey Traditional Archery Tournament. Now the details. The Dorji Lopen of the Central Monastic Body administered Tseta Zungrel blessings to thousands of devotees at the Gyalwa Jamgon Moenlam Chenmo in Punakha today. The prayer ceremony, which is being conducted at the Choten Nyingpo Gyalzin Tratsa, will end tomorrow. The ceremony, where the future Buddha Maitreya is worshipped, is being performed for the well-being of all sentient beings. ཟླཝ་དང་པའི་ལོ་གསར or the Lunar New Year is traditionally celebrated by communities in the west, central and even eastern parts of the country. The festival is, however, gaining popularity among the Lhosam communities in the south. The Lhosam community in Tsirang first celebrated the ཟླཝ་དང་པའི་ལོ་གསར with a major gathering last year. This year, an overwhelming number of people gathered on Friday to mark the occasion with great enthusiasm. From around 700 people last year, this year's celebration saw over 2,500 people. The attendees not only included people from Tsirang, but also from neighboring districts like Dagana and Sarpang, as well as from Samtse, Thimphu and Samdrup Jongkhar. The celebration took place at the Tsolingkha Gewog Lhakhang in Tsirang. Among the thousands of attendees was 98-year-old Som Bahadur Tamang from Rangthaling Gewog, making him the oldest participant to welcome the Wood Female Snake Year. Experiencing the Losar for the first time, he says he enjoyed the festivities, especially the dances and songs. I saw children dancing so well. I also felt like joining them because the dance steps are very similar to shaman procedure, which I am used to it. Various cultural and entertainment programs, including performances by school students, kept the audience captivated, while also promoting the country's rich cultural heritage. Additionally, a dedicated team prepared authentic Bhutanese and Lhosam dishes, fostering a spirit of communal feasting and togetherness. Adding to the festivities, a Khuru or dart tournament was organized for both men and women. Many expressed their joy and a strong sense of unity and shared prayers to continue the tradition for the coming years. I felt very fascinated by the programs here. The students, the children were dancing very magnificently, and I was proud for them. And I would like to join next year too, and I would definitely participate next year. लोसार मान्नु आएको चाहिँ first time. This is my first time celebrating ཟླཝ་དང་པའི་ལོ་གསར. The Losar celebration venue is beautiful and we are creating memories. I dressed myself in traditional Tamang attire for the occasion. The cultural programs made the day even more enjoyable. I am very happy to be part of it. धेरै रहेछ र एकदमै खुसी। I am hopeful that I will be here again next year. I pray for my long life so I can celebrate Losar in the coming years, just as my children brought me here today. The Tsirang Lam Nete, who also took part in the festivities, emphasized that Losar should be more than just a celebration and entertainment. གཙོ་བོ་འདི་ད་ང་བཅས་ཀྱི་ད་འདས་པའི་གི་ལོ་མ་འོངས་པའི་གི་ལོ་ད་ཨ་ནི་ཚུ་གི་དོན་ལུ། During Losar, we should express gratitude for the past years, its blessings, achievements, and fortunes. At the same time, we should pray for continued prosperity for the year ahead. The celebration brings happiness and goodwill among people and communities. The Druk ཟླཝ་དང་པའི་ལོ་གསར་ཚོགས་པ, a community group based in Tsirang, in collaboration with the Tsolingkha Gewog administration, organized the event. It is aimed at preserving and promoting the country's culture and traditions in the southern districts. The initiative not only highlights Bhutan's rich cultural traditions but also reflects the country's vibrant communal spirit, reinforcing a shared sense of identity and belonging. For Pema Tshewang in Tsirang, Deki Lhazom for BBS News. In the 13th Five-Year Plan, the Indian government will support 30 various projects, including infrastructure development, dzong conservation, improvement of roads and bridges, and human resource development through the projectized assistance projects. The implementation of these projects will cost over 21 billion ngultrum. So far, more than 2.1 billion ngultrum has already been disbursed. The highest budget has been allocated for the construction and revamping of government offices near the Tashichho Dzong with 3 billion ngultrum. The government plans to construct new offices for the Education and Skills Development Ministry, the Agriculture and Livestock Ministry, the Foreign Affairs and External Trade Ministry, the National Emergency Operations Center, and the Prime Minister's Office. In the energy sector, 500 million ngultrum has been allocated for mini and macro hydropower projects, alongside 1 billion ngultrum for solar and wind power development. These projects are expected to help reduce the country's reliance on imports. To improve water supply, the government has set aside more than 550 million ngultrum for a 24/7 water supply project for Thimphu and surrounding areas. Additionally, more than 820 million ngultrum has been allocated for irrigation and water flagship projects to ensure water security. Preserving Bhutan's cultural heritage is also a focus, with more than a billion ngultrum set aside for the conservation of Sarbang Dzong, Lingzhi Dzong, Sangchu Chhoekhor, and Rigsum Goenpa. The conservation work of Lingzhi Dzong was already completed in the first financial year of the 13th Five-Year Plan. Over 2.1 billion ngultrum will be used for human resource development and skilling programs, while more than 1.7 billion ngultrum is allocated for technical education and teacher training. More than 700 million ngultrum has been allocated for road improvement, including the improvement or widening of Sengor Dramaling Road and the Haa-Samtse Secondary National Highway. Other projects include the construction of a 65-bed mother and child hospital in Mongar worth more than 700 million ngultrum. More than 115 million ngultrum has been allocated for the establishment of a third internet gateway. Similarly, there are several other projects for infrastructure development and exchange programs amounting to 4 billion ngultrum. With camera person Pemba Wangchuk, Deki Lhazom for BBS News. Towards the end of January this year, Bhutan witnessed an extraordinary event. It hosted its largest ever international concert by world-famous singer Ed Sheeran. Behind the success of this major event also lies several unknown stories of triumph, one of which is Tix.bt, an online ticketing platform. In this story, we look at how a group of college students developed the ticketing platform on the Bhutan app and, in its own right, contributed to the success of the event. Ngawang Choje Rai, the team leader of Exit Studio, recollects how a chain of programming competitions or hackathons led them to building the online ticketing platform. While constantly challenging themselves in different competitions, they found themselves in last year's GovTech hackathon, which had a huge cash prize and promising projects. Although they did not win the competition, he says their participation in the event is what connected them to the Royal Office for Media. Mr. Phuntsho Gyeltshen, who was in the hackathon as a participant, he, like, recommended us to be part of the team, and then even ROM accepted us. And then we are very glad for their trust in us, like, undergraduate students, and then we don't even have any, like, much industry experience. So, and then we built the system for about 6 months. In the beginning, the team had no idea who the performing artist would be, but they were told it was going to be someone very popular. The team was told it had 6 months to develop the platform, and so they started juggling their work with their classes to develop a robust platform. Even after the platform was ready, he said their work was not done. Deploying the platform came with its own set of challenges. Then we were the development team, then we became the customer and support team, then we became the, like, the one who was mediating between foreigners and everything in between. So it was a totally new experience, so we are very glad for it. He emphasized how working under immense pressure and proper mentorship taught them more than any college course ever could. Furthermore, Ngawang said that suddenly Tix.bt was not just a platform, it was a gateway to a moment that would forever be etched in Bhutan's story. Meanwhile, Niraj Bhattarai, another team member, reflected on improvements that can be made to Tix.bt. He said that the current payment gateway has limitations, especially for international users. It involves only local banks, which restricts accessibility, and integrating international payment gateways such as Stripe or Western Union would ease usability and accessibility. As we saw, like, the event ending, we saw, like, Instagram remarks by OneRepublic that he thanked Ed Sheeran for opening the gates to Bhutan and hinting a future event that could be held in Bhutan. And he could be using our platform since it is the first one built for, like, international and the national tickets. But it could be better since, like, the payment systems, there are limited options. If we have, like, more payment options and a better, like, load handling systems, then it would be better for, like, hosting international events as well as the local events here. Though Tix.bt was the first major project, the young developers believe it is just the beginning. The team hopes to apply everything they have learned to redefine how Bhutan connects with events. Devika Pradhan for BBS News. In a world that is increasingly moving towards digitalization, many services are now offered online, making life easier. However, for some remote villages, it remains a challenge, particularly in areas where the population is primarily elderly or uneducated. In Pemagatshel, Gewog officials have to travel to distant villages to provide services which otherwise can be easily done online. In the remote Chiwog of Dagor under Shumar Gewog, which is nearly 60 kilometers from the Gewog center, officials continue to provide services in a traditional face-to-face manner by meeting all the villagers. Recently, Gewog officials have been helping villagers pay their property taxes. Whether it is collecting documents and assisting with government programs, officials ensure that villagers receive the help they need. The Gup used to visit regularly to collect property tax and insurance payments. For some minor cases that need to be submitted to the district or Gewog, I assist them as well. We do not have a vehicle. If we were to hire one, it would cost at least 3,500 ngultrum. So we are very grateful that the service is provided here. We would have to spend 2 days traveling to the Gewog and back. When they visit here, we can also take the time to tend to our cattle and collect fodder. We can save on travel expenses. As the nation advances in its digital transformation, this community-driven approach serves as a reminder that accessibility and inclusivity are vital in ensuring that all citizens benefit, no matter where they live. For Thinley Dorji in Pemagatshel, this is Samten Dolkar, BBS News. Recurring landslides at Boxcut along the Gelephu-Trongsa highway have been a major cause of concern for commuters, especially during monsoon. But driving along the highway this year may not be as troublesome, as the Department of Surface Transport has started mitigation works along the area. It is terracing the slope above the highway to reduce landslides and prevent debris from obstructing the road. Boxcut is located about 15 kilometers from Gelephu towards Zhemgang along the Gelephu-Trongsa highway. Officials said until the new bypass via the Tsachu area is completed, the old route has to be maintained. The government spends about 2 million ngultrum every 3 months during the monsoon for road clearance at Boxcut. The current maintenance is being carried out at a cost of 13 million ngultrum with support from the Green Climate Fund. Due to the maintenance works, vehicles can pass only during allotted time. BBS talked with some commuters who said it is a good initiative as it will help reduce landslides during monsoon, while some said it will be a waste of resources. གནམ་དགུན་གྱི་སྐབས་མ་ཆད་པའི་སྐབས་ལུ་འབད་མི་འདི་གིས་ཏེ་ཤུགས་སྦེ་མ་ཆད། དེ་ལས་ཧ་ལམ་ཅིག་ཉིནམ་གཅིག་གཉིས་ཡང་ཅིན་ཧབ་ཏ་སྦེ། This effort will help prevent landslides for a short duration during monsoon, but clearing works will be needed in the summer. It is a waste of government's resources and commuters are also facing difficulty. I think it will be beneficial if a new one is constructed instead of spending on this road. ཨ་ནཱ་ལས་ཨ་རྟག་ར་ཟད་འགྲོ་རྐྱབ་མི་བ་འདི་སོ་སོ་ལུ་ས་ཅིག་རྐྱབ་མི་འདི་གིས་ཕན་མི་ཐོགས་ག་ཟེར་མནོཝ་མས་ལགས་ང་གིས་འདི། अब सधैँ अगाडिको भन्दा अलिकति कम्ती हुन्छ होला सर, यस्तो लाग्यो मलाई। Unlike previous instances, this clearance work might prove to be beneficial and could significantly mitigate the landslides. यस्तो लाग्यो। सधैँको जस्तो हुँदैन होला यो सालमा। Meanwhile, the tender works for the construction of box cut bypass from Tsachu to Jigmecholing along Gelephu-Trongsa highway are ongoing. For Karma Wangdi in Gelephu, Tshering Zam, BBS News. Team Ranglu Datse Tsongkha are the champions of this year's Miwang Gyalsey Traditional Archery Tournament. They beat Team Wangchu Gelong in the finals, which lasted two days, ending today. It was played at the Changlimithang Archery Range in Thimphu. The winning team was awarded a cash prize of 195,000 ngultrum, while the runners-up team won 169,000 ngultrum. 18 teams took part in the annual competition organized by the Bhutan Indigenous Games and Sports Association. After the match, BBS talked to the two team captains who shared their perspectives. ཨང་དང་པ་ཡང་ཐོབ་ཡོདཔ་ད་ལུ་ཏེ་སེམས་གཏིང་ལས་ར་དགའ་ཡི་ཟེར་ཞུ་དོ་ལགས། I am very happy and proud that we secured first place. Participation is more important than winning. In the future, we hope to take part in more of such tournaments and perform even better. ད་རུང་ཨ་ནཱ་ལས་ཕར་ང་གིས་དེ་ལས་དྲག་སྦེ་བཅའ་མར་གཏོགས་ནི་གི་རེ་བ་དང་རེ་ཆེ་སྦོམ་སྦེ་ར་ཡོད་ཟེར། ད་རེས་མི་དབང་རྒྱལ་སྲས་མཆོག་གི་མདའ་རྩེད་ཀྱི། This year, our team could not perform well like last year. Many of our previous members had to leave, and recruiting new players was challenging. It took time to understand each other's strengths and weaknesses, which affected our performance. ནང་ན་ལུ་ཨ་ཙི་ཅིག་གཅིག་གིས་གཅིག་རྒྱུས་མ་ཤེསཔ་འབད་ནི་དེ་གིས་ད་ལེགས་ཤོམ་སྦེ་རྩེ་མ་ཚུགས་ཟེར་ཞུ་ནི་ལགས། A recap of the headlines. Dorji Lopen of the Central Monastic Body administers Tseta Zungrel blessings in Punakha. Indian government to support 30 various projectile assistance projects. And Team Ranglu Datse Tsongkha wins this year's Miwang Gyalsey Traditional Archery Tournament. In the weather forecast from the NCHM, the next three days will be partly to mostly cloudy with light rainfall in a few places towards the evening and night hours. Gusty wind is likely over the country during the same period. Well, that's all from the BBS newsroom. You can catch all our news stories on our website and our social media platforms. Thank you for joining us. Take care. Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the DCDD sign-in button, enter your details, select Home, and fill in other details along with your child's CID number. Make sure you complete the update before February 28, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying DCDD support and learning Dzongkha. Also, we have big news for all DCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week: His Majesty the King spends birthday with Gyaltshups at Wangdema and Pemathang Gyaltshung Academies. UN report says women underrepresented in leadership roles in the country. And Aye the Song sweeps Bhutan National Film Awards with eight wins. His Majesty the King visited the Gyaltshung Academies in Wangdema, Gyalpozhing and Pemathang in Samdrup Jongkhar to spend time with Gyaltshups training at these academies on 21st of February. This is the second cohort of the first batch of Gyaltshups who began their training across the four academies in December last year. The first cohort completed their training in December and participated in the National Day Parade 2024, making history as the first Gyaltshups to do so. The training for the second cohort began simultaneously at the four Gyaltshung academies in Khotokha, Wangdema, Pemathang and Jamtsoling on 16th December 2024. Kupkim for BBS News. Coinciding with His Majesty the King's 45th birthday, the government launched Bhutan's 21st Century Economic Roadmap, a 10X national economic vision in Thimphu. The Minister for Industry, Commerce and Employment said the roadmap lays the foundation for a resilient, inclusive and sustainable economy, aligning with Bhutan's values and aspirations. Bhutan's 21st Century Economic Roadmap, a 10X national economic vision, will serve as a guiding framework for Bhutan's economic policies, programs, and investments. The vision charts out Bhutan's ambitions, priority sectors for investments, and the enablers that will accelerate the delivery of the economic vision. According to a news release from the Prime Minister's office, the 10X vision is in line with His Majesty's address on the 112th National Day, where His Majesty called for a clear economic roadmap that empowers every individual and institution to play a role in achieving national self-reliance, proactively adapt to a fast-changing world, and foster prosperity. Some of the ambitions of the roadmap include increasing the country's gross domestic product by 10 times and increasing private sector's contribution to GDP to at least 60% by 2050, and establishing Bhutan as a leader in key sectors of sustainability, agriculture, digital, and tourism, among others. The vision emphasizes the continued importance of Bhutan's three main industries, hydropower, agriculture, and tourism, ensuring their sustained contribution of up to 35% to GDP. The 10X vision also focuses on investing in promising new industries to diversify the country's economy. And these new industries, such as digital economy, international education services hubs, and mineral and mining processing, among others, are expected to contribute up to 50% to GDP by 2050. དཔལ་འབྱོར་གྱི་ལཱ་ཚུ་སྟབས་བདེ་ཏོག་ཏོ་སྦེ། To accelerate economic growth and ensure its success, policies and systems will be made more supportive of the private sector, providing opportunities for development. It will also focus on enhancing human resources skills, improving infrastructure and airports, increasing energy access, and strengthening financial ecosystems. Additionally, this will promote a culture of innovation within the community. མི་སྡེ་ནང་ལུ་ཐབས་ཤེས་གནས་སྐབས་གསརཔ་བཏོན་ནི་ལུ་སྤྲོ་བ་དང་དང་འདོད་བསྐྱེད་ནི་གི་ལམ་སྲོལ་ལུ་ཏེ་ད་ཤུགས་ཚུད་བཅུག་ནི་འདི་ཨིན་ཟེར་ཞུ་ནི་ལགས། To achieve the vision, the government has committed 85 billion ngultrum to support entrepreneurship and startups in the country. རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ། For a country's economic to grow regardless of its location in the world, it is essential to support and guide entrepreneurship and startups. Therefore, the government is allocating 85 billion ngultrum, equivalent to 100 million US dollars, to promote entrepreneurship and startups. Entrepreneurship and startup གི་དོན་ལུ། A vision delivery unit will be set up under the Office of Cabinet Affairs and Strategic Coordination to collaborate with implementing agencies and the private sector to start implementation of the vision. The minister urged all Bhutanese to make a collective effort to transform Bhutan's economy and contribute to shaping a prosperous future for the country. With camera person Tenzin Jamtsho, this is Kinzang Lhaden, BBS News. On the same day, the Department of Tourism launched the Bhutan Integrated Tourism Master Plan 2025-2034, marking a significant step in shaping the future of the tourism industry. The plan outlines a 10-year roadmap designed to position the country as a global leader in regenerative and high-value tourism. The event also celebrated the 45th birthday of His Majesty the King. According to the Department of Tourism, the Bhutan Integrated Tourism Master Plan is built on four key pillars to make tourism more inclusive, balanced, and sustainable. The pillars include fostering collaboration through public-private people partnerships, promoting regenerative tourism, addressing regional tourism imbalances, and positioning Bhutan as a year-round destination. Key initiatives include sustainable infrastructure, digital transformation, and skills development to create jobs, especially for youth. The current master plan is 10 years, the previous ones are 5 years or so. But more importantly, the current master plan is of bringing the partners together, you know, more strongly strengthening the partnership and collaboration, but also more importantly, prioritizing the alignment of our master plan with the national, today, the 21st Economic Roadmap was launched. We have aligned very well with that document, and of course the 13th Five-Year Plan, 10X economy, you know, having GDP of 5 billion USD by 2034. The director of the Department of Tourism said the master plan is a long-term strategy to make Bhutan's tourism industry robust by protecting the environment and supporting local communities. The master plan was developed with support from the United Nations Development Programme and the Global Environment Facility. For Kinley Pida, Phup Khyem, BBS News. Although Bhutan's overall corruption perceptions index improved significantly last year, the report highlights that there is not much improvement in tackling corruption in the public sector. This means Bhutan's anti-corruption efforts have not yielded noticeable progress, as unethical practices among legislators, misuse of power by executives, and corruption within the public sector still remain prevalent. Bhutan's Corruption Perceptions Index is based on the data from four sources: the World Bank's Country Policy and Institutional Assessment, the Bertelsmann Transformation Index, the Global Insight Country Risk Ratings, and the Varieties of Democracy Index. Although the first three reported a positive assessment, Bhutan lagged in terms of the Varieties of Democracy Index. The index measured corruption through six key indicators: executive bribery and corrupt exchanges, executive embezzlement and theft, public sector corrupt exchanges, public sector theft, judicial corruption decisions, and legislative corrupt activities. The public sector and executive corruption indices measured bribery, kickbacks, and embezzlement by executives and public officials for personal or family gain. Judicial corruption assessed undocumented payments influencing legal decisions, while legislative corruption tracked lawmakers' financial misconduct. The report revealed that while the 2023 scores remained unchanged from 2022, public sector corrupt exchanges continued to score low at 0.77 out of 4, indicating persistent corruption in the public sector. This is further supported by the Anti-Corruption Commission's annual report 2023 to 2024, which found that 88 out of 138 individuals implicated in corruption cases were from the public sector in the financial year 2023 to 2024. According to the report, the consistently low score for judicial corruption decision highlights the growing vulnerability of judicial services to corruption. Additionally, the Executive Corruption Index and the Legislative Corruption Indicator showed better scores. However, the report notes that the fluctuation in the scores over the years highlights the need to strengthen existing anti-corruption mechanisms. Overall, Bhutan's Corruption Perceptions Index score jumped from 68 in 2023 to 72 last year. This improvement places Bhutan as the 18th cleanest country in the world. Tashi Dekar, BBS News. While the country has gender-neutral policies, barriers to women leadership persist due to weak enforcement of the laws and limited awareness of gender equality. This was highlighted in a report by the United Nations Department of Economic and Social Affairs, which reflects on women's presence and leadership in public institutions in Bhutan, Laos, Mauritius, and Senegal. The report found that women were underrepresented in leadership roles in all these countries. The report stated that in Bhutan, policies are mostly gender neutral except for parental leave and flexible work. It recommends the need for extending paternity leave and flexible working arrangements for fathers. To enhance work-life balance, there is a need for workplace childcare facilities and work from home arrangements. Moreover, the recruitment policies and rules lack explicit provisions for gender-responsive actions or targets for women representation. Women are underrepresented in decision-making bodies such as the Human Resources Committee and Selection Committee. Furthermore, the report highlights that the leading agencies such as the National Commission for Women and Children faced constrained resources, limited technical capacity, and a lack of functional autonomy, hindering progress. Additionally, workplace harassment remains a significant concern, with inadequate reporting mechanisms and tolerance preventing women from stepping forward. Deep-rooted societal norms continue to reinforce the perception that leadership roles are better suited for men, discouraging women from seeking promotions. The report emphasizes the need for greater awareness and advocacy efforts, along with better coordination among gender equality mechanisms at both national and subnational level. With camera person Dorji Tshering, Deki Lhazom for BBS News. The number of vehicle accidents in Bhutan has been on the rise. Last year, the police recorded nearly 1,120 vehicle accidents. This is 55 more than the 2023 figure. According to the police, human errors such as speeding, drunk driving, and poor vehicle maintenance, among others, remain one of the leading causes of vehicle accidents in Bhutan. While vehicle accidents saw an accelerated growth from 780 in 2022 to 1,062 in 2023, the figure slowed down to nearly 1,120 last year. Thimphu recorded the highest number of accidents with more than 200 in 2023, which increased to 300 last year. This was followed by Phuentsholing and Punakha. As per the data, single vehicle accidents remained the most common type of accident over the past two years. In 2023, 580 such cases were reported, which dropped to 534 last year. Meanwhile, two vehicle collisions were the second most frequent, rising from just over 300 cases in 2023 to nearly 400 last year. Vehicle-pedestrian collision and hit-and-run cases ranked as the third and fourth most frequent types of accidents over the past two years. Meanwhile, the data also shows a decrease in fatalities and injuries from accidents. In 2023, around 105 fatalities were reported, which dropped to just over 90 last year. Similarly, the number of injuries declined from 1,063 to just over 630 during the same period. For Sangay Chezom and Tashi Dekar, Karma Samten Wangda, BBS News. Despite being unauthorized, several weight loss products are still being sold in the country. The use of social media platforms for marketing these products is making it challenging for the Bhutan Food and Drug Authority to monitor. Although there is no official record, the authority has seized weight loss products and imposed fines on a few individuals selling such products. The authority has not issued any license to sell weight loss products, considering the long-term health risks. Consuming unauthorized health supplements, especially those being sold as weight loss products, could be doing your body more harm than good. Tenzin Wancho, the head of Nutrition and Diet Services at the National Referral Hospital, says there is an increasing trend of people using supplements without the advice of registered dietitians and healthcare professionals. There is an increasing number of Bhutanese turning to supplements recommended by influencers, especially among young adults and urban dwellers. However, many of these products are imported and their quality varies. Some supplements may contain harmful additives, unverified ingredients, or incorrect dosages, potentially leading to side effects like digestive issues, liver toxicity, or hormonal imbalances. Weight loss products such as Bashi Quick Slimming Capsule and Vitacino Black in capsule forms and Radi Coffee Plus Detoxer, marketed as a caffeine products, are available in the country through unauthorized dealers. Jimmy Gyeltshen, the Chief Regulatory Officer with the BFDA's Medical Product Division, says these products are banned by the US Food and Drug Authority as well as by other drug regulatory authorities worldwide, as the products contain sibutramine, a substance known to cause increased blood pressure and heart rate, leading to heart-related complications. The authority encountered few samples of such products in the market, which they seized and fined the dealers towards the end of last year. We did not receive any complaints on the weight loss specific, but we did encounter few health supplements in the market, specifically containing a sibutramine compound, which is actually banned ingredient, which was banned by US FDA and other FDA as well. According to the BFDA, individuals dealing in health supplements and weight loss products should obtain authorization and register the products with the authority as per the provision under the Medicines Act of the Kingdom of Bhutan 2003 and the Bhutan Medicines Rules and Regulation 2019. We do have quite a number of health supplements which are listed with the authority, but however, in regard to the weight loss health supplements, we do not have any licensed, you know, firm with us. We do not have any authorized dealer right now in the country. He added that unlicensed dealers will have to pay penalties as per the Section 29A of the Act, according to which any individual involved in the sale of unauthorized health supplements shall be punishable with the seizure of the goods and a fine equivalent to the total value of the goods. According to the authority, although they regularly monitor health supplements and investigate, tracking online sales is a challenge. It's a challenging platform where social media has been used as in one of the marketing platform, and this is one of the challenge where we are unable to reach. The authority also has a reporting system for the public, but it is not being used, likely because people are unaware of it or of the potential side effects of weight loss products. We are not sure of what may be the reason behind of a complaint, but however, the assumption is that could be consumers may not be much aware of complaint system or maybe the impact of the health supplements. Even globally, there is a growing trend among consumers resorting to dietary supplements being promoted for weight loss, with drug regulators worldwide facing difficulties in testing and identifying such products, which may have potentially hidden harmful ingredients. It is only wiser as consumers to exercise caution before buying or consuming such products. For Pema Gyalmo, this is Singye Dema for BBS News. With 8 out of 21 categories won, the film I, the Song swept the 24th Bhutan National Film Awards last week. The movie was also nominated in 11 categories. At the event, the government also announced plans to support the Bhutanese film industry. The movie I, the Song won in seven categories: Best Film, Best Director, Best Screenplay, Best Actor Male and Female, Best Visual Editor, Best Production Designer, and Best Original Score. The movie's lead male actor Jigme Wangyal Tsering won the Best Actor Male award, while Tandin Bidha, who played the lead female role, bagged the Best Actor Female award. Directed by Dechen Roder, the movie follows a woman who searches for her look-alike to prove her innocence in a viral video scandal. Her journey from Thimphu to Gelephu leads her to uncover deeper truths about herself and the reality surrounding the events in the movie. The movie, a drama, is about exploitation, music, identity, love, and a culture balanced precariously on the threshold of a reckless digital age. We're very happy and excited tonight with the recognition that the film has received, I, the Song. And I think this is just a big boost and encouragement for us to keep making more films, keep striving to make the best films that we can make, and to continue trying to find authentic stories, authentic voices, and that it will shine through. And so we're very grateful for this recognition. I think the most important thing for us as producers is that we need to support more independent cinema in Bhutan, and part of what we do at SAMU is just that. So we've realized, you know, that there are so many good filmmakers in Bhutan who do not get the right kind of support to make independent cinema in Bhutan. And at SAMU, every year we've been trying to support filmmakers, especially independent filmmakers, to make their films, and I, the Song was one of them. From the 17 movies made last year, nine movies submitted for the Bhutan National Film Awards consideration. The event is fully supported by the government through the Economic Stimulus Program. So for the best film, there's a cash prize of 350,000, and for the best director, there's a cash prize of 100,000, and for best actor, male and female also, there's a cash prize of 100,000. So similarly, the other categories has also cash prizes, which in a way motivates the performers to do well. Ja་ཟ་ལྷ་མོ, The Cursed Valley, won the Best Film Promoting Culture and Language. It also won three other categories. Horror comedy Shinde bagged three awards and family musical drama Am Penjo won two categories, including the Best Actor Male by Tshering Dorji. This is the first time that two actors have won the Best Actor Male award in Bhutan. Industry, Commerce and Employment Minister Namgyal Dorji, who was the chief guest at the event, announced that the government would provide funding support to filmmakers during the pre-production phase based on the quality of their proposals. This initiative, according to the minister, aims to enhance Bhutanese film production, enabling the industry to compete internationally while showcasing Bhutan's unique culture and traditions. Additionally, the minister said the government will soon unveil more plans to further strengthen the Bhutanese film industry. For Namgay Wangdi, this is Sonam Pem for BBS News. That is all we have for this week. Thank you for joining us. Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the TCDD sign-in button, enter your details, select home, and fill in other details along with your child's CID number. Make sure you complete the update before February 28th, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying TCDD support and learning Dzongkha. Also, we have big news for all TCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Attention Educare Skill App users, we have an important update for you. To continue receiving TCTT support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the TCTT sign-in button, enter your details, select Home, and fill in other details along with your child's CID number. Make sure you complete the update before February 28, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying DCDD support and learning Dzongkha. Also, we have big news for all DCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and a very warm welcome. I am Misha Gyaltsen with the latest news updates from the BBS. First, the headlines. Dorji Lopen of the Central Monastic Body administers Tseta Zungrel blessings in Punakha. Indian government to support 30 various projectile assistance projects. And Team Ranglo Datse Dzongkhag wins this year's Mewang Gyalsey Traditional Archery Tournament. Now the details. The Dorji Lopen of the Central Monastic Body administered Tseta Zungrel blessings to thousands of devotees at the Gyalwa Jamgon Moenlam Chenmo in Punakha today. The prayer ceremony, which is being conducted at the Choeten Nyingpo Gyalzin Tratsa, will end tomorrow. The ceremony, where the future Buddha Maitreya is worshipped, is being performed for the well-being of all sentient beings. ཟླཝ་དང་པའི་ལོ་གསར་or the Lunar New Year is traditionally celebrated by communities in the west, central and even eastern parts of the country. The festival is, however, gaining popularity among the Lhosam communities in the south. The Lhosam community in Tsirang first celebrated the ཟླཝ་དང་པའི་ལོ་གསར with a major gathering last year. This year, an overwhelming number of people gathered on Friday to mark the occasion with great enthusiasm. From around 700 people last year, this year's celebration saw over 2,500 people. The attendees not only included people from Tsirang, but also from neighboring districts like Dagana and Sarpang, as well as from Samtse, Thimphu and Samdrup Jongkhar. The celebration took place at the Tsolingkha Gewog Lhakhang in Tsirang. Among the thousands of attendees was 98-year-old Som Bahadur Tamang from Rangthaling Gewog, making him the oldest participant to welcome the Wood Female Snake Year. Experiencing the Losar for the first time, he says he enjoyed the festivities, especially the dances and songs. I saw children dancing so well. I also felt like joining them because the dance steps are very similar to shaman procedure, which I am used to it. Various cultural and entertainment programs, including performances by school students, kept the audience captivated, while also promoting the country's rich cultural heritage. Additionally, a dedicated team prepared authentic Bhutanese and Lhosam dishes, fostering a spirit of communal feasting and togetherness. Adding to the festivities, a Khuru or dart tournament was organized for both men and women. Many expressed their joy and a strong sense of unity and shared prayers to continue the tradition for the coming years. I felt very fascinated by the programs here. The students, the children were dancing very magnificently, and I was proud for them. And I would like to join next year too, and I would definitely participate next year. लोसार मान्नु आएको चाहिँ first time. This is my first time celebrating ཟླཝ་དང་པའི་ལོ་གསར. The Losar celebration venue is beautiful and we are creating memories. I dressed myself in traditional Tamang attire for the occasion. The cultural programs made the day even more enjoyable. I am very happy to be part of it. धेरै रहेछ र एकदमै खुसी। I am hopeful that I will be here again next year. I pray for my long life so I can celebrate Losar in the coming years, just as my children brought me here today. The Tsirang Lam Nete, who also took part in the festivities, emphasized that Losar should be more than just a celebration and entertainment. གཙོ་བོ་འདི་ད་ང་བཅས་ཀྱི་ད་འདས་པའི་གི་ལོ་མ་འོངས་པའི་གི་ལོ་ཡང་ནི་སུ་གི་དོན་ལུ། During Losar, we should express gratitude for the past years, its blessings, achievements, and fortunes. At the same time, we should pray for continued prosperity for the year ahead. The celebration brings happiness and goodwill among people and communities. The Druk ཟླཝ་དང་པའི་ལོ་གསར་ཚོགས་པ, a community group based in Tsirang, in collaboration with the Tsolingkha Gewog administration, organized the event. It is aimed at preserving and promoting the country's culture and traditions in the southern districts. The initiative not only highlights Bhutan's rich cultural traditions but also reflects the country's vibrant communal spirit, reinforcing a shared sense of identity and belonging. For Pema Tshewang in Tsirang, Deki Lhazom for BBS News. In the 13th Five-Year Plan, the Indian government will support 30 various projects, including infrastructure development, dzong conservation, improvement of roads and bridges, and human resource development through the projectized assistance projects. The implementation of these projects will cost over 21 billion ngultrum. So far, more than 2.1 billion ngultrum has already been disbursed. The highest budget has been allocated for the construction and revamping of government offices near the Tashichho Dzong with 3 billion ngultrum. The government plans to construct new offices for the Education and Skills Development Ministry, the Agriculture and Livestock Ministry, the Foreign Affairs and External Trade Ministry, the National Emergency Operations Center, and the Prime Minister's Office. In the energy sector, 500 million ngultrum has been allocated for mini and macro hydropower projects, alongside 1 billion ngultrum for solar and wind power development. These projects are expected to help reduce the country's reliance on imports. To improve water supply, the government has set aside more than 550 million ngultrum for a 24/7 water supply project for Thimphu and surrounding areas. Additionally, more than 820 million ngultrum has been allocated for irrigation and water flagship projects to ensure water security. Preserving Bhutan's cultural heritage is also a focus, with more than a billion ngultrum set aside for the conservation of Sarbang Dzong, Lingzhi Dzong, Sangchu Chhoekhor, and Rigsum Goenpa. The conservation work of Lingzhi Dzong was already completed in the first financial year of the 13th Five-Year Plan. Over 2.1 billion ngultrum will be used for human resource development and skilling programs, while more than 1.7 billion ngultrum is allocated for technical education and teacher training. More than 700 million ngultrum has been allocated for road improvement, including the improvement or widening of Sengor Dramaling Road and the Haa Samtse Secondary National Highway. Other projects include the construction of a 65-bed mother and child hospital in Mongar worth more than 700 million ngultrum. More than 115 million ngultrum has been allocated for the establishment of a third internet gateway. Similarly, there are several other projects for infrastructure development and exchange programs amounting to 4 billion ngultrum. With camera person Pemba Wangchuk, Deki Lhazom for BBS News. Towards the end of January this year, Bhutan witnessed an extraordinary event. It hosted its largest ever international concert by world-famous singer Ed Sheeran. Behind the success of this major event also lies several unknown stories of triumph, one of which is Tix.bt, an online ticketing platform. In this story, we look at how a group of college students developed the ticketing platform on the Bhutan app and, in its own right, contributed to the success of the event. Ngawang Choje Rai, the team leader of Exit Studio, recollects how a chain of programming competitions or hackathons led them to building the online ticketing platform. While constantly challenging themselves in different competitions, they found themselves in last year's GovTech hackathon, which had a huge cash prize and promising projects. Although they did not win the competition, he says their participation in the event is what connected them to the Royal Office for Media. Mr. Phuntsho Gyeltshen, who was in the hackathon as a participant, he, like, recommended us to be part of the team, and then even ROM accepted us. And then we are very glad for their trust in us, like, undergraduate students, and then we don't even have any, like, much industry experience. So, and then we built the system for about 6 months. In the beginning, the team had no idea who the performing artist would be, but they were told it was going to be someone very popular. The team was told it had 6 months to develop the platform, and so they started juggling their work with their classes to develop a robust platform. Even after the platform was ready, he said their work was not done. Deploying the platform came with its own set of challenges. And then we were the development team, then we became the customer and support team, then we became the, like, the one who was mediating between foreigners and everything in between. So it was a totally new experience, so we are very glad for it. He emphasized how working under immense pressure and proper mentorship taught them more than any college course ever could. Furthermore, Ngawang said that suddenly Tix.bt was not just a platform, it was a gateway to a moment that would forever be etched in Bhutan's story. Meanwhile, Niraj Bhattarai, another team member, reflected on improvements that can be made to Tix.bt. He said that the current payment gateway has limitations, especially for international users. It involves only local banks, which restricts accessibility, and integrating international payment gateways such as Stripe or Western Union would ease usability and accessibility. As we saw, like, the event ending, we saw, like, Instagram remarks by OneRepublic that he thanked Ed Sheeran for opening the gates to Bhutan and hinting a future event that could be held in Bhutan. And he could be using our platform since it is the first one built for, like, international and the national tickets. But it could be better since, like, the payment systems, there are limited options. If we have, like, more payment options and a better, like, load handling systems, then it would be better for, like, hosting international events as well as the local events here. Though Tix.bt was the first major project, the young developers believe it is just the beginning. The team hopes to apply everything they have learned to redefine how Bhutan connects with events. Devika Pradhan for BBS News. In a world that is increasingly moving towards digitalization, many services are now offered online, making life easier. However, for some remote villages, it remains a challenge, particularly in areas where the population is primarily elderly or uneducated. In Pemagatshel, Gewog officials have to travel to distant villages to provide services which otherwise can be easily done online. In the remote Chiwog of Dagor under Shumar Gewog, which is nearly 60 kilometers from the Gewog center, officials continue to provide services in a traditional face-to-face manner by meeting all the villagers. Recently, Gewog officials have been helping villagers pay their property taxes. Whether it is collecting documents and assisting with government programs, officials ensure that villagers receive the help they need. The Gup used to visit regularly to collect property tax and insurance payments. For some minor cases that need to be submitted to the district or Gewog, I assist them as well. We do not have a vehicle. If we were to hire one, it would cost at least 3,500 ngultrum. So we are very grateful that the service is provided here. We would have to spend 2 days traveling to the Gewog and back. When they visit here, we can also take the time to tend to our cattle and collect fodder. We can save on travel expenses. As the nation advances in its digital transformation, this community-driven approach serves as a reminder that accessibility and inclusivity are vital in ensuring that all citizens benefit, no matter where they live. For Thinley Dorji in Pemagatshel, this is Samten Dolkar, BBS News. Recurring landslides at Boxcut along the Gelephu-Trongsa highway have been a major cause of concern for commuters, especially during monsoon. But driving along the highway this year may not be as troublesome, as the Department of Surface Transport has started mitigation works along the area. It is terracing the slope above the highway to reduce landslides and prevent debris from obstructing the road. Boxcut is located about 15 kilometers from Gelephu towards Zhemgang along the Gelephu-Trongsa highway. Officials said until the new bypass via the Tsachu area is completed, the old route has to be maintained. The government spends about 2 million ngultrum every 3 months during the monsoon for road clearance at Boxcut. The current maintenance is being carried out at a cost of 13 million ngultrum with support from the Green Climate Fund. Due to the maintenance works, vehicles can pass only during allotted time. BBS talked with some commuters who said it is a good initiative as it will help reduce landslides during monsoon, while some said it will be a waste of resources. གནམ་དགུན་གྱི་སྐབས་མ་ཆད་པའི་སྐབས་ལུ་འབད་མི་འདི་གིས་ཏེ་ཤུགས་སྦེ་མ་ཆད། དེ་ལས་ཧ་ལམ་ཅིག་ཉིནམ་གཅིག་གཉིས་ཡང་ཅིན་ཧབ་ཏ་སྦེ། This effort will help prevent landslides for a short duration during monsoon, but clearing works will be needed in the summer. It is a waste of government's resources and commuters are also facing difficulty. I think it will be beneficial if a new one is constructed instead of spending on this road. ཨ་ནཱ་ལས་ཨ་རྟག་ར་ཟད་འགྲོ་རྐྱབ་མི་བ་འདི་སོ་སོ་ལུ་ས་ཅིག་རྐྱབ་མི་འདི་གིས་ཕན་མི་ཐོགས་ག་ཟེར་མནོཝ་མས་ལགས་ང་གིས་འདི། अब सधैँ अगाडिको भन्दा अलिकति कम्ती हुन्छ होला सर, यस्तो लाग्यो मलाई। Unlike previous instances, this clearance work might prove to be beneficial and could significantly mitigate the landslides. यस्तो लाग्यो। सधैँको जस्तो हुँदैन होला यो सालमा। Meanwhile, the tender works for the construction of box cut bypass from Tsachu to Jigmecholing along Gelephu-Trongsa highway are ongoing. For Karma Wangdi in Gelephu, Tshering Zam, BBS News. Team Ranglu Datse Dzongkha are the champions of this year's Miwang Gyalsey Traditional Archery Tournament. They beat Team Wangchu Gelong in the finals, which lasted 2 days, ending today. It was played at the Changlimithang Archery Range in Thimphu. The winning team was awarded a cash prize of 195,000 ngultrum, while the runners-up team won 169,000 ngultrum. 18 teams took part in the annual competition organized by the Bhutan Indigenous Games and Sports Association. After the match, BBS talked to the two team captains who shared their perspectives. ཨང་དང་པ་ཐོབ་ཡོདཔ་ད་ལུ་ཏེ་སེམས་གཏིང་ལས་ར་དགའ་ཡི་ཟེར་ཞུ་དོ་ལགས། I am very happy and proud that we secured first place. Participation is more important than winning. In the future, we hope to take part in more of such tournaments and perform even better. ད་རུང་ཨ་ནཱ་ལས་ཕར་ང་གིས་དེ་ལས་དྲག་སྦེ་བཅའ་མར་གཏོགས་ནི་གི་རེ་བ་དང་རེ་ཆེ་སྦོམ་སྦེ་ར་ཡོད་ཟེར། ད་རེས་མི་དབང་རྒྱལ་སྲས་མཆོག་གི་མདའ་རྩེད་ཀྱི། This year, our team could not perform well like last year. Many of our previous members had to leave, and recruiting new players was challenging. It took time to understand each other's strengths and weaknesses, which affected our performance. ནང་ན་ལུ་ཨ་ཙི་ཅིག་གཅིག་གིས་གཅིག་རྒྱུས་མ་ཤེསཔ་འབད་ནི་དེ་གིས་ད་ལེགས་ཤོམ་སྦེ་རྩེད་མ་ཚུགས་ཟེར་ཞུ་ནི་ལགས། A recap of the headlines. Dorji Lopen of the Central Monastic Body administers Tseta Zungrel blessings in Punakha. Indian government to support 30 various projectile assistance projects. And Team Ranglo Datse Dzongkha wins this year's Miwang Gyalsey Traditional Archery Tournament. In the weather forecast from the NCHM, the next 3 days will be partly to mostly cloudy with light rainfall in a few places towards the evening and night hours. Gusty wind is likely over the country during the same period. Well, that's all from the BBS newsroom. You can catch all our news stories on our website and our social media platforms. Thank you for joining us. Take care. Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the TCDD sign-in button, enter your details, select Home, and fill in other details along with your child's CID number. Make sure you complete the update before February 28, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying DCDD support and learning Dzongkha. Also, we have big news for all DCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week: His Majesty the King spends birthday with Gyaltsubs at Wangdema and Pemathang Gyalsung Academies. UN report says women underrepresented in leadership roles in the country. And Aye the Song sweeps Bhutan National Film Awards with eight wins. His Majesty the King visited the Gyalsung Academies in Wangdema, Gyalpozhing and Pemathang in Samdrup Jongkhar to spend time with Gyaltsubs training at these academies on 21st of February. This is the second cohort of the first batch of Gyaltsubs who began their training across the four academies in December last year. The first cohort completed their training in December and participated in the National Day Parade 2024, making history as the first Gyaltsubs to do so. The training for the second cohort began simultaneously at the four Gyalsung academies in Khotokha, Wangdema, Pemathang and Jamtsoling on 16th December 2024. Pupgem for BBS News. Coinciding with His Majesty the King's 45th birthday, the government launched Bhutan's 21st Century Economic Roadmap, a 10X national economic vision in Thimphu. The Minister for Industry, Commerce and Employment said the roadmap lays the foundation for a resilient, inclusive and sustainable economy, aligning with Bhutan's values and aspirations. Bhutan's 21st Century Economic Roadmap, a 10X national economic vision, will serve as a guiding framework for Bhutan's economic policies, programs, and investments. The vision charts out Bhutan's ambitions, priority sectors for investments, and the enablers that will accelerate the delivery of the economic vision. According to a news release from the Prime Minister's office, the 10X vision is in line with His Majesty's address on the 112th National Day, where His Majesty called for a clear economic roadmap that empowers every individual and institution to play a role in achieving national self-reliance, proactively adapt to a fast-changing world, and foster prosperity. Some of the ambitions of the roadmap include increasing the country's gross domestic product by 10 times and increasing private sector's contribution to GDP to at least 60% by 2050, and establishing Bhutan as a leader in key sectors of sustainability, agriculture, digital, and tourism, among others. The vision emphasizes the continued importance of Bhutan's three main industries, hydropower, agriculture, and tourism, ensuring their sustained contribution of up to 35% to GDP. The 10X vision also focuses on investing in promising new industries to diversify the country's economy. And these new industries, such as digital economy, international education services hubs, and mineral and mining processing, among others, are expected to contribute up to 50% to GDP by 2050. དཔལ་འབྱོར་གྱི་ལཱ་ཚུ་སྟབས་བདེ་ཏོག་ཏོ་སྦེ། To accelerate economic growth and ensure its success, policies and systems will be made more supportive of the private sector, providing opportunities for development. It will also focus on enhancing human resources skills, improving infrastructure and airports, increasing energy access, and strengthening financial ecosystems. Additionally, this will promote a culture of innovation within the community. མི་སྡེ་ནང་ལུ་ཐབས་ཤེས་གནས་སྐབས་གསརཔ་བཏོན་ནི་ལུ་སྤྲོ་བ་དང་དང་འདོད་བསྐྱེད་ནི་གི་ལམ་སྲོལ་ལུ་ཏེ་ད་ཤུགས་ཚུད་བཅུག་ནི་འདི་ཨིན་ཟེར་ཞུ་ནི་ལགས། To achieve the vision, the government has committed 85 billion ngultrum to support entrepreneurship and startups in the country. རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ། For a country's economic to grow regardless of its location in the world, it is essential to support and guide entrepreneurship and startups. Therefore, the government is allocating 85 billion ngultrum, equivalent to 100 million US dollars, to promote entrepreneurship and startups. Entrepreneurship and startup གི་དོན་ལུ། A vision delivery unit will be set up under the Office of Cabinet Affairs and Strategic Coordination to collaborate with implementing agencies and the private sector to start implementation of the vision. The minister urged all Bhutanese to make a collective effort to transform Bhutan's economy and contribute to shaping a prosperous future for the country. With camera person Tenzin Jamtsho, this is Kinzang Lhaden, BBS News. On the same day, the Department of Tourism launched the Bhutan Integrated Tourism Master Plan 2025-2034, marking a significant step in shaping the future of the tourism industry. The plan outlines a 10-year roadmap designed to position the country as a global leader in regenerative and high-value tourism. The event also celebrated the 45th birthday of His Majesty the King. According to the Department of Tourism, the Bhutan Integrated Tourism Master Plan is built on four key pillars to make tourism more inclusive, balanced and sustainable. The pillars include fostering collaboration through public-private people partnerships, promoting regenerative tourism, addressing regional tourism imbalances, and positioning Bhutan as a year-round destination. Key initiatives include sustainable infrastructure, digital transformation, and skills development to create jobs, especially for youth. The current master plan is 10 years, the previous ones are 5 years or so. But more importantly, the current master plan is of bringing the partners together, you know, more strongly strengthening the partnership and collaboration, but also more importantly, prioritizing the alignment of our master plan with the national, today, the 21st Economic Roadmap was launched. We have aligned very well with that document, and of course the 13th Five-Year Plan, 10X economy, you know, having GDP of 5 billion USD by 2034. The director of the Department of Tourism said the master plan is a long-term strategy to make Bhutan's tourism industry robust by protecting the environment and supporting local communities. The master plan was developed with support from the United Nations Development Programme and the Global Environment Facility. For Kinley Pida, Phup Khyim, BBS News. Although Bhutan's overall corruption perceptions index improved significantly last year, the report highlights that there is not much improvement in tackling corruption in the public sector. This means Bhutan's anti-corruption efforts have not yielded noticeable progress, as unethical practices among legislators, misuse of power by executives, and corruption within the public sector still remain prevalent. Bhutan's Corruption Perceptions Index is based on the data from four sources: the World Bank's Country Policy and Institutional Assessment, the Bertelsmann Transformation Index, the Global Insight Country Risk Ratings, and the Varieties of Democracy Index. Although the first three reported a positive assessment, Bhutan lagged in terms of the Varieties of Democracy Index. The index measured corruption through six key indicators: executive bribery and corrupt exchanges, executive embezzlement and theft, public sector corrupt exchanges, public sector theft, judicial corruption decisions, and legislative corrupt activities. The public sector and executive corruption indices measured bribery, kickbacks, and embezzlement by executives and public officials for personal or family gain. Judicial corruption assessed undocumented payments influencing legal decisions, while legislative corruption tracked lawmakers' financial misconduct. The report revealed that while the 2023 scores remained unchanged from 2022, public sector corrupt exchanges continued to score low at 0.77 out of 4, indicating persistent corruption in the public sector. This is further supported by the Anti-Corruption Commission's annual report 2023 to 2024, which found that 88 out of 138 individuals implicated in corruption cases were from the public sector in the financial year 2023 to 2024. According to the report, the consistently low score for judicial corruption decision highlights the growing vulnerability of judicial services to corruption. Additionally, the Executive Corruption Index and the Legislative Corruption Indicator showed better scores. However, the report notes that the fluctuation in the scores over the years highlights the need to strengthen existing anti-corruption mechanisms. Overall, Bhutan's Corruption Perceptions Index score jumped from 68 in 2023 to 72 last year. This improvement places Bhutan as the 18th cleanest country in the world. Tashi Dekar, BBS News. While the country has gender-neutral policies, barriers to women leadership persist due to weak enforcement of the laws and limited awareness of gender equality. This was highlighted in a report by the United Nations Department of Economic and Social Affairs, which reflects on women's presence and leadership in public institutions in Bhutan, Laos, Mauritius, and Senegal. The report found that women were underrepresented in leadership roles in all these countries. The report stated that in Bhutan, policies are mostly gender neutral except for parental leave and flexible work. It recommends the need for extending paternity leave and flexible working arrangements for fathers. To enhance work-life balance, there is the need for workplace childcare facilities and work-from-home arrangements. Moreover, the recruitment policies and rules lack explicit provisions for gender-responsive actions or targets for women representation. Women are underrepresented in decision-making bodies such as the Human Resources Committee and Selection Committee. Furthermore, the report highlights that the leading agencies such as the National Commission for Women and Children faced constrained resources, limited technical capacity, and a lack of functional autonomy, hindering progress. Additionally, workplace harassment remains a significant concern, with inadequate reporting mechanisms and tolerance preventing women from stepping forward. Deep-rooted societal norms continue to reinforce the perception that leadership roles are better suited for men, discouraging women from seeking promotions. The report emphasizes the need for greater awareness and advocacy efforts, along with better coordination among gender equality mechanisms at both national and subnational level. With camera person Dorji Tshering, Deki Lhazom for BBS News. The number of vehicle accidents in Bhutan has been on the rise. Last year, the police recorded nearly 1,120 vehicle accidents. This is 55 more than the 2023 figure. According to the police, human errors such as speeding, drunk driving, and poor vehicle maintenance, among others, remain one of the leading causes of vehicle accidents in Bhutan. While vehicle accidents saw an accelerated growth from 780 in 2022 to 1,062 in 2023, the figure slowed down to nearly 1,120 last year. Thimphu recorded the highest number of accidents with more than 200 in 2023, which increased to 300 last year. This was followed by Phuentsholing and Punakha. As per the data, single vehicle accidents remained the most common type of accident over the past two years. In 2023, 580 such cases were reported, which dropped to 534 last year. Meanwhile, two vehicle collisions were the second most frequent, rising from just over 300 cases in 2023 to nearly 400 last year. Vehicle-pedestrian collision and hit-and-run cases ranked as the third and fourth most frequent types of accidents over the past two years. Meanwhile, the data also shows a decrease in fatalities and injuries from accidents. In 2023, around 105 fatalities were reported, which dropped to just over 90 last year. Similarly, the number of injuries declined from 1,063 to just over 630 during the same period. For Sangay Chezom and Tashi Dekar, Karma Samten Wangda, BBS News. Despite being unauthorized, several weight loss products are still being sold in the country. The use of social media platforms for marketing these products is making it challenging for the Bhutan Food and Drug Authority to monitor. Although there is no official record, the authority has seized weight loss products and imposed fines on a few individuals selling such products. The authority has not issued any license to sell weight loss products, considering the long-term health risks. Consuming unauthorized health supplements, especially those being sold as weight loss products, could be doing your body more harm than good. Tenzin Wancho, the head of Nutrition and Diet Services at the National Referral Hospital, says there is an increasing trend of people using supplements without the advice of registered dietitians and healthcare professionals. There is an increasing number of Bhutanese turning to supplements recommended by influencers, especially among young adults and urban dwellers. However, many of these products are imported and their quality varies. Some supplements may contain harmful additives, unverified ingredients, or incorrect dosages, potentially leading to side effects like digestive issues, liver toxicity, or hormonal imbalances. Weight loss products such as Bashi Quick Slimming Capsule and Vitacino Black in capsule forms and Radi Coffee Plus Detoxer, marketed as a caffeine products, are available in the country through unauthorized dealers. Jimmy Gyeltshen, the Chief Regulatory Officer with the BFDA's Medical Product Division, says these products are banned by the US Food and Drug Authority as well as by other drug regulatory authorities worldwide, as the products contain sibutramine, a substance known to cause increased blood pressure and heart rate, leading to heart-related complications. The authority encountered few samples of such products in the market, which they seized and fined the dealers towards the end of last year. We did not receive any complaints on the weight loss specific, but we did encounter few health supplements in the market, specifically containing a sibutramine compound, which is actually banned ingredient in US, which was banned by US FDA and other FDA as well. According to the BFDA, individuals dealing in health supplements and weight loss products should obtain authorization and register the products with the authority as per the provision under the Medicines Act of the Kingdom of Bhutan 2003 and the Bhutan Medicines Rules and Regulation 2019. We do have quite a number of health supplements which are listed with the authority, but however, in regard to the weight loss health supplements, we do not have any licensed, you know, firm with us. We do not have any authorized dealer right now in the country. He added that unlicensed dealers will have to pay penalties as per the Section 29A of the Act, according to which any individual involved in the sale of unauthorized health supplements shall be punishable with the seizure of the goods and a fine equivalent to the total value of the goods. According to the authority, although they regularly monitor health supplements and investigate, tracking online sales is a challenge. It's a challenging platform where social media has been used as in one of the marketing platform, and this is one of the challenge where we are unable to reach. The authority also has a reporting system for the public, but it is not being used, likely because people are unaware of it or of the potential side effects of weight loss products. We are not sure of what may be the reason behind of a complaint, but however, the assumption is that could be consumers may not be much aware of complaint system or maybe the impact of the health supplements. Even globally, there is a growing trend among consumers resorting to dietary supplements being promoted for weight loss, with drug regulators worldwide facing difficulties in testing and identifying such products which may have potentially hidden harmful ingredients. It is only wiser as consumers to exercise caution before buying or consuming such products. For Pema Gyalmo, this is Singye Dema for BBS News. With 8 out of 21 categories won, the film I, the Song swept the 24th Bhutan National Film Awards last week. The movie was also nominated in 11 categories. At the event, the government also announced plans to support the Bhutanese film industry. The movie I, the Song won in seven categories: Best Film, Best Director, Best Screenplay, Best Actor Male and Female, Best Visual Editor, Best Production Designer, and Best Original Score. The movie's lead male actor Jigme Wangyal Tsering won the Best Actor Male award, while Tandin Bidha, who played the lead female role, bagged the Best Actor Female award. Directed by Dechen Roder, the movie follows a woman who searches for her look-alike to prove her innocence in a viral video scandal. Her journey from Thimphu to Gelephu leads her to uncover deeper truths about herself and the reality surrounding the events in the movie. The movie, a drama, is about exploitation, music, identity, love, and a culture balanced precariously on the threshold of a reckless digital age. We're very happy and excited tonight with the recognition that the film has received, Aye the Song. And I think this is just a big boost and encouragement for us to keep making more films, keep striving to make the best films that we can make, and to continue trying to find authentic stories, authentic voices, and that it will shine through. And so we're very grateful for this recognition. I think the most important thing for us as producers is that we need to support more independent cinema in Bhutan, and part of what we do at SAMU is just that. So we've realized, you know, that there are so many good filmmakers in Bhutan who do not get the right kind of support to make independent cinema in Bhutan. And at SAMU, every year we've been trying to support filmmakers, especially independent filmmakers, to make their films. And Aye the Song was one of them. From the 17 movies made last year, nine movies submitted for the Bhutan National Film Awards consideration. The event is fully supported by the government through the Economic Stimulus Program. So for the best film, there's a cash prize of 350,000, and for the best director, there's a cash prize of 100,000, and for best actor, male and female also, there's a cash prize of 100,000. So similarly, the other categories has also cash prizes, which in a way motivates the performers to do well. Jazal Lhamo, The Cursed Valley, won the Best Film Promoting Culture and Language. It also won three other categories. Horror comedy Shinde bagged three awards and family musical drama Am Penjo won two categories, including the Best Actor Male by Tshering Dorji. This is the first time that two actors have won the Best Actor Male award in Bhutan. Industry, Commerce and Employment Minister Namgyal Dorji, who was the chief guest at the event, announced that the government would provide funding support to filmmakers during the pre-production phase based on the quality of their proposals. This initiative, according to the minister, aims to enhance Bhutanese film production, enabling the industry to compete internationally while showcasing Bhutan's unique culture and traditions. Additionally, the minister said the government will soon unveil more plans to further strengthen the Bhutanese film industry. For Namgay Wangdi, this is Sonam Pem for BBS News. That is all we have for this week. Thank you for joining us. Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the TCDD sign-in button, enter your details, select home, and fill in other details along with your child's CID number. Make sure you complete the update before February 28th, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying TCDD support and learning Dzongkha. Also, we have big news for all TCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the TCDD sign-in button, enter your details, select Home, and fill in other details along with your child's CID number. Make sure you complete the update before February 28, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying TCDD support and learning Dzongkha. Also, we have big news for all TCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu, within 18th of March 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02 322 600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. བ་ཅིན་སྐད་ཡིག་ག་ཅི་འབད་རུང་མི་རིགས་རང་རང་སོ་སོའི་ལུང་པའི་གོམས་གཤིས་ཚུ་དང་ཕམ་དང་བླ་སློབ་གྲོགས་ཀྱི་སློབ་སྟོན་འབྲེལ་བ་ཚུ་ལས་སླབ་ཐངས་བཅའ་ཐངས་མང་རུང་སླབ་ཐངས་བཅའ་ཐངས་མང་རུང་མཐར་ཐུག་ཕུགས་སུ་གཏུགས་ན་ལམ་ལུགས་དངོས་དང་མཐུན་པའི་གཞི་རྩ་ཅིག་གུ་གནས་དགོ། དེ་མིན་རྫོང་ཁའི་བརྗོད་སྒྲ་ངོ་མ་རྫུན་མ་ག་ར་རེ་རེ་ཁུངས་རེ་བཀལ་ཏེ་མ་འདྲཝ་ལེ་ཤ་ཐོན་དོ། རྫོང་སློབ་ཁྱོད་ཀྱིས་ཤེས་ན་རྫོང་ཁའི་བརྗོད་སྒྲ་ངོ་མ་ཐུག་ས་ག་ལུ་ཐུག་ནི་ཁ་གསལ་རྐྱབ་སྟེ་གསུང་ད་དེ་སྦེ། མ་པ་ཨིན་པས། ཁྱོད་སླབ་དོ་བཟུམ་སྦེ་ཁོ་རེ་ད་རེས་ནངས་པ་ཏེ་ད་མི་ག་ར་ལུ་རྒྱུད་ལུ་ཤེས་རིག་ཡོན་ཏན་ཅིག་ཡོད་པས་ཟེར་སྒང་ལས་མཁས་པ་མང་སུ་ཅིག་ཐོན། ཏེ་ཁོང་མཁས་པ་མངམ་ད་ར་ང་བཅས་ར་སླབ་ནི་ཡོད་པོ་བཟོ་མང་མགོ་ཧུམ་མི་ཚུགས་ཟེར་དོ་བཟུམ་སྦེ་ང་བཅས་རྫོང་ཁ་གི་བརྗོད་སྒྲ་འདི་ལུ་མཐོ་ཅིག་མ་པ་ཅིག་ཨ་ནི་ལས་བརྟེན་ཏེ་རྐྱབ་དོ་བཟུམ་སྦེ་ཚོར་ཡི། ཏེ་ཨིན་རུང་ད་གཞི་ངོ་མ་ག་ལུ་བཞག་ན་འདི་ང་ཁྱོད་ལན་སྦེ་བཏང་གེ་སྨ་རེ། གཙང་ཆུ་གཡས་དང་གཡོན་ལས་རོང་ཆུ་ལྡུམ་རོམ་མང་རུང་རྐང་མགོ་ངོ་མ་ཐུག་ས་གངས་ཀྱི་ར་བ་ཐུག་དགོ། དེ་མེན་རྫ་ཆུ་འདམ་ཆུ་ཆུ་ཕྲན་ཨིནམ་གཏོགས་ཚུ། ཐེག་པ་ཆེན་པོའི་ཚུལ་ལས་གྲུབ་མཐའ་དབྱེ་ཁག་མང་རུང་ཆོས་ཀྱི་ངོ་མ་བྱུང་ས་སྟོན་པའི་གསུང་ལས་བྱུང་དགོ། དེ་མེན་ཡེ་ཤེས་ཧིན་དུ་ཕྱི་པ་ཨིནམ་གཏོགས་ཚུ། རྫོང་ཁ་ངོ་མའི་བར་ལས་སླབ་ཐངས་ཟུར་ཆ་མང་